སྦེ་རྒྱལ་ཁ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འཛམ་གླིང་དངུལ་ཁང་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་རང་བཞིན་གྱི་རྐྱེན་ངན་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་རུང་འདི་གི་དོན་ལས་རྐྱེན་ངན་གྱི་གྲ་སྒྲིག་འདི་ཚུ་ཚུད་དེ་མིན་ནུག་ཟེར་ཨིན་མས། ཏེ་དུས་ཅི་ར་འབྲུག་ལུ་ནགས་ཚལ་མེ་རྐྱེན་དང་ས་ཡོམ་གྱི་སྙན་ཞུ་ཁག་ལྔ་དེ་ཅིག་བྱུང་ཡོདཔ་ལས་རྒྱལ་ཁབ་ནང་ལུ་རང་བཞིན་རྐྱེན་ངན་གྱི་ཉེན་ཁ་ཡོདཔ་ཨིན་མས། འབྲུག་ལས་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་ཏེ་ད་རེས་སི་ཀིམ་ལུ་All India Chief Minister Gold Cup ཟེར་མི་གི་རྐང་རྩེད་འགྲན་བསྡུར་ཐེངས་10་པའི་གི་ནང་ལུ་གྲལ་ཁར་གཏོགས་པར་སོང་ནུག། ཏེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་གཟའ་པ་སངས་ཀྱི་ཚེ་ཀོ་ཊར་ཕའི་ནཱལ་འདི་བལ་པོ་ལས་ཇ་པཱན་ཨི་ལེ་བེན་དང་གཅིག་ཁར་ལུ་རྩེད་ནི་ཨིན་མས། ཏེ་ཀོ་ཊར་ཕའི་ནཱལ་ནང་ལུ་འབྲུག་ལས་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་གཅིག་ཁར་ལུ་བལ་པོ་ལས་ཅརཆ་བོའིསི་ཡུ་ནའི་ཊེཌ་དེ་བཟུམ་སྦེ་རྒྱ་གར་ལས་སུ་དི་པ་ཨེཕ་སི་དེ་ལས་གཞན་མི་རྒྱལ་སྤྱི་གི་རྐང་རྩེད་སྡེ་ཚན་འདི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་རྩེད་འགྲན་འདི་ཧེ་མ་གི་གཟའ་པ་སངས་ལས་འགོ་བཙུགས་ཏེ་སྦེ་སྤྱི་ཟླ་འདི་གི་སྤྱི་ཚེས་21་ཚུན་རྩེད་འགྲན་འབད་ནི་གི་ལས་རིམ་འདུག། ཏེ་ལོ་ལྟར་གྱི་རྐང་རྩེད་འགྲན་བསྡུར་འདི་ལོ་ལྔ་ནད་ཡམས་ལུ་བརྟེན་ཏེ་སྦེ་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་ལུ་དུས་ཅི་ལས་ལོག་སྟེ་ར་འགོ་འདྲེན་འཐབ་ཡོདཔ་ཨིན་པས། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་ཕུ་ལ་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་རྒྱལ་ཁབ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་རྒྱང་བསྒྲགས་ཞུ་གེ། ནངས་པ་རང་ཟླ་11་པའི་ཚེས་16་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟའ་རབ་གནས་འབད་ནི་དང་སྡོད་ནི་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ས་གཞི་ཕྱི་ཁར་བཙོང་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11་པའི་གི་ཚེས་17་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་བའི་གི་ཁར་གྲུབ་སྦྱོར་ཡང་ཕོགཔ་ལས་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་དགེ་སློང་ནང་འཛུལ་ནི་ཆོས་ཉན་ནི་དང་བཤད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་དེ་བཟུམ་སྦེ་ལོ་ནག་དང་ཟླ་ནག་གི་བཟློག་ཐབས་ལུ་བརྩོན་དགོཔ་འདི་གལ་ཆེ་དྲགས་ཅིག་ཨིན་པས། ཨིན་རུང་ཏེ་ས་གཞི་ཕྱི་ཁར་བཙོང་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་འདི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མའི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བའི་ལུ་འགྲུལ་སྐྱོད་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནིའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་མཁོ་མངགས་མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱོད་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881240ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421 དང་7771601 7གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་དེ་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་དེ་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་དེ་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོམ་དང་ལས་སྡེ་ཚུ་གིས་དུས་སྟོན་ལས་རིམ་དེ་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་1768946དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོརཌ་ཀྱིས་བཟོ་ཚུགས། བྷུ་ཊཱན་བོརཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལས་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་འཁོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881240གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་77716 1777གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་178435དང་17638946དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་ངན་ལྷད་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་སྦེ་གདམ་ཁ་རྐྱབ་ད་རེས་ངན་ལྷད་དང་འབྲེལ་བའི་གི་གོ་བརྡ་ཅིག་སྤེལ་དགོ་མི་དེ་དམིགས་དོན་གཙོ་བོ་འདི་ར་ངན་ལྷད་སྔོན་འགོག་དང་བཀག་ཐབས་ལུ་ལྷན་ཐབས་ཅིག་བྱུང་པ་ཅིན་མནོ་སྟེ་གི་སྦེ་ལས་རིམ་འདི་གོ་རིམ་སྒྲིག་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་རེས་གྲོས་བསྡུར་ནང་ཨིནམ་འདྲཝ་ཅིག་འབད་བ་ཅིན་ལྷན་ཚོགས་ཀྱི་ནང་ལས་སྐུ་མགྲོན་གསུམ་ནཱ་བཞུགས་ཏེ་གི་སྦེ་ཡོད་ལགས། ད་ང་རའི་གི་གཡོན་ཁ་ཐུག་ལུ་བཞུགས་མི་འདི་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ལྷན་འཛིན་རྒྱ་མཚོ། དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བྱོན་གནང་མི་ལུ་བྱོན་པ་ལེགས་སོ་ལགས། དེ་བཟུམ་སྦེ་ནཱ་དང་གཅིག་ཁར་བྱོན་གནང་མི་ཞིབ་དཔྱད་ལས་བྱེད་མདོ་ཆེན་སྐལ་ལྡན་རྒྱ་མཚོ་བྱོན་པ་ལེགས་སོ་ལགས། དེ་བཟུམ་སྦེ་ར་འཆར་གཞི་དང་སྲིད་བྱུས་ཀྱི་འགོ་འཛིན་རིན་ཆེན་རྣམ་རྒྱལ། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ང་ནཱ་ལྷན་འཛིན་ལས་སྦེ་འགོ་བཙུགས་གེ་ཟེར། ད་ང་བཅས་རའི་གི་རྒྱལ་ཁབ་ནང་ཁྲིམས་དང་འབྲེལ་བའི་གི་ཞབས་ཏོག་གནང་མི་གི་གཙུག་སྡེ་ལེ་ཤ་ཡོད་ནི་འདི་གིས་ད་མི་སྡེ་ནང་ལུ་ཧ་མ་གོཝ་ཅིག་ག་ཅི་ཐོནམ་མས་ཟེར་བ་ཅིན་གཙུག་སྡེ་ག་གིས་ཕྱག་འགན་ག་ཅི་བཞེས་དོ་ག། གཙུག་སྡེ་ག་གིས་མི་མང་ཞབས་ཏོག་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་ག་ཅི་གནངམ་ཨིན་ན་མགུ་འཐོམ་ལུས་མི་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་དང་པ་ར་ངན་ལྷད་ཟེར་མི་འདི་ག་དེམ་ཅིག་ལུ་ཧ་གོཝ་ཨིན་ན་ཅིག་དང་ལྷན་ཚོགས་ཀྱི་ཕྱག་འགན་གཙོ་བོ་ཅིག་ག་ཅི་ཨིན་ན་ཅིག་སྐོར་ལས་སྤྱིར་བཏང་ཅིག་སྦེ་འགོ་བཙུགས་གནང་གེ་ཟེར། སྐུ་གཟུགས་བཟང་པོ་ཕུན་ཚོགས། ད་རེས་རྒྱང་བསྒྲགས་དང་ཕུན་ཚོགས་ཁྱོད་རའི་ཁ་ཐུག་ལས་ལས་རིམ་དེ་སྦེ་བཟོ་གནང་མི་འདི་ལུ་ང་བཅས་ལྷན་ཚོགས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འཕྲལ་ཁམས་ཅིག་ཁར་ལུ་ ང་བཅས་ར་གི་ལོ་ལྟར་སྙན་ཞུ་ཡང་ཚོགས་སྡེ་དང་དེ་ལས་ཚོགས་འདུ་གཉིས་ཆ་ར་ནང་ལུ་གསུང་གྲོས་མ་བཏུབ་བཏུབ་སྦེ་འགྱོ་ཡི་ལགས། ཨ་ནི་གསུང་གྲོས་ཀྱི་གོ་བ་བརྡ་སྤྲོད་ལུ་གནམ་མེད་ས་མེད་ཕན་པ་འོང་ཟེར་མནོཝ་མས་ལགས། ངེའི་ཁ་ཐུག་ལས། ད་རུང་འདི་གིས་མ་དོ་བར་ད་རིས་ལས་རིམ་ཨ་ནེ་སྦེ་བཟོ་གནང་མི་གི་ཡང་ཕན་རླབས་འདི་གནམ་མེད་ས་མེད་རྒྱ་ཆེཝ་སྦེ་ར་འོང་ནི་བཟུམ་སྦེ་ར་མཐོངམ་མས། དང་པ་ཟེརཝ་ད་གོ་བ་བརྡ་སྤྲོད་ཧེང་སྐལ། དེ་ལས་གསུང་གྲོས་སྤྱི་ཚོགས་ནང་བྱུང་སྟེ་འབད་རུང་འདྲ་གཞན་ཕྱི་ཁ་ལས་ཕར་འབད་རུང་ར་མ་གོ་གི་གཏམ་ལེ་ཤ་འོང་མས། དོགས་པ་སེལ་དགོཔ་ལེ་ཤ་འོང་མས། ཨ་ནི་ཚུ་ཡང་ད་རིས་དོགས་པ་ང་བཅས་ཁ་ཐུག་ལས་ག་དེ་དྲག་དྲག་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ད་ཕུན་ཚོགས་ཁྱོད་ར་གི་དྲི་བ་འདི་གཅིག་མས། དེ་འབདཝ་ད་ལུ་ངེའི་ཁ་ཐུག་ལས་ལན་འདི་གཉིས་སྦེ་ཞུ་དགོ་པས་ཟེར་ཞུ་ནི། དང་པ་ར་ང་བཅས་ར་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགན་ཁུར་འདི་ཨིན་མས། གཉིས་པ་ཟེརཝ་ད་ལུ་ངན་ལྷད་ཀྱི་འགོ་འདྲེན་བཟུམ་ཅིག་སྦེ་ཨིན་མས། དང་པ་འགན་ཁུར་བཟུམ་ཅིག་སྦེ་ཞུ་བ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ལུ་འགན་ཁུར་གཙོ་རིམ་གསུམ་ཡོད་ཟེར་ཞུ་ནི། དང་པ་འབད་བ་ཅིན་སྔོན་འགོག་འབད་ནི་གི་ལགས། ད་གཞུང་གི་ཡིག་ཚང་ག་ཅི་ནང་འབད་དེ་འབད་རུང་འདྲ་ལྷན་ཁག་ཚོགས་སྡེ་འདི་ཚུ་ནང་ལུ་ངན་ལྷད་ཀྱི་ཉེན་ཁ་ག་ཏེ་ཡོདཔ་ཨིན་ན་འདི་ཚུ་བལྟ་ནི་གི་ཅིག། ད་ཉེན་ཁ་ཡོད་ས་ནང་ལུ་ང་བཅས་རའི་ཁ་ཐུག་ལས་ཨིང་སྐད་ནང་ཞུ་བ་ཅིན་ corruption vulnerabilities studies ཟེར། ཨ་ནི་དབྱེ་ཞིབ་འབད། དེ་ལས་དབྱེ་ཞིབ་འབད་ཚར་བའི་ཤུལ་མ་ལུ་ང་བཅས་ར་གིས་གྲོས་འདེབས་བཟུམ་ཅིག་སྦེ་ཡང་ལམ་ལུགས་བསྐྱར་ཞིབ་འབད་དགོ་པས། ཡང་ལམ་ལུགས་བཟོ་དགོ་པས། ཡང་བཅའ་ཁྲིམས་འབད་རུང་བཞེངས་དགོཔ་ཡོད་པ་ཅིན་ང་བཅས་ཁ་ཐུག་ལས་གྲོས་འདེབས་དེ་སྦེ་ཕུལ་དོ་ཟེར་ཞུ་ནི། ད་འདས་པའི་གི་ལོ་ནང་ལུ་ང་བཅས་རའི་གི་ལྷན་ཚོགས་ཁ་ཐུག་ལས་སྔོན་འགོག་གི་ལས་རིམ་བསྐྱར་ཞིབ་དབྱེ་ཞིབ་ལེ་ཤ་ཅིག་ནང་ར་འབད་ཡི་ལགས། ང་བཅས་ཀྱི་བཟོ་སྐྲུན་ལས་སྡེ་ནང་འབད་ཡི། དེ་ལས་ས་གཏེར་རྡོ་གཏེར་ནང་ལུ་ནགས་ཚལ་ཡིག་ཚང་གི་ད་རུང་ལྷན་ཁག་དག་པ་ཅིག་ནང་ར་དེ་སྦེ་འབད་ཡི། ཨ་ནི་གི་ང་བཅས་ཀྱི་གྲོས་འདེབས་ལས་བརྟེན་ཏེ་གིས་སྦེ་ལ་ལུ་ནང་འདི་ལས་འོང་འབབ་བསྡུ་ནི་གི་ནང་ལུ་ཡང་གནམ་མེད་ས་མེད་ཕན་རླབས་ཆེ་སྟེ་སྦེ་ར་ཡོད་ཟེར་ཞུ་ནི། ད་དང་པམ་འདི་སྔོན་འགོག་ལགས། ད་གཉིས་པམ་ཟེརཝ་ད་ལུ་གོ་བ་བརྡ་སྤྲོད་ཀྱི་ཨིན་མས་ལགས། ད་གོ་བ་བརྡ་སྤྲོད་གཙོ་བོ་ར་ང་བཅས་ཀྱི་མི་མང་ག་འབད་དེ་འབད་རུང་འདྲ་ཆེ་ཆུང་ག་འབད་དེ་འབད་རུང་ངན་ལྷད་ཀྱི་སྐོར་ལས་གོ་བ་བརྡ་སྤྲོད། ངན་ལྷད་ག་ཅི་ཨིན་ན་ག་ཅི་བཟུམ་ཅིག་ལུ་ངན་ལྷད་སླབ་ནི་ངན་ལྷད་སྦེ་གོ་བ་ལེན་ནི་ཨིན་ན་འདི་གོ་བ་བརྡ་སྤྲོད། འདི་གིས་མ་དོ་ངན་ལྷད་བཟུམ་ཅིག་བྱུང་པ་ཅིན་འདི་གི་བྱེམ་འདི་ག་ནི་བཟུམ་ཅིག་ལུ་སླབ་ཨིན་ན། ཨ་ནི་ཚུ་མི་སེར་ཚུ་ལུ་དེ་སྦེ་གོ་བ་བརྡ་སྤྲོད་འབད་དོ། འདི་གི་ནང་དོན་ཉིད་ལས་ང་བཅས་ཀྱིས་གྲངས་ཅན་གོང་འཕེལ་ག་དེ་སྦེ་བཏང་ནི་ཨིན་ན། ད་ལྟོ་ང་བཅས་ཀྱི་ཤེས་རིག་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་སི་ཀུལ་ནང་ལས་ཕར་འདི་གི་སྦེ་ཨིན་ཊི་གི་རེ་ཊེཌ་ཀ་ལབ་ལོ་ཟེར་མི་འདི་ཚུ་སི་ཀུལ་ལེ་ཤ་ཅིག་ནང་ཡོདཔ་ཅིག་ཁལ་གཅིག་གཉིས་གསུམ་དེ་ཅིག་ནང་ལུ་ཨིན་ཊི་གི་རེ་ཊེཌ་ཀ་ལབ་ཟེར། དེ་ནང་ལུ་གྲངས་ཅན་གྱི་འགོ་འདྲེན་འདི་ག་དེ་སྦེ་ཨིན་ན། ཨ་ལུ་ཚུ་ལུ་གོ་བ་བརྡ་སྤྲོད་ག་དེ་སྦེ་སྟོན་ནི་ཨིན་ན། སློབ་དཔོན་འདི་ཚུ་ལུ་སྦྱོང་བརྡར་སྤྲོད། སློབ་དཔོན་གྱིས་ད་རུང་སློབ་ཕྲུག་ཚུ་ལུ་སྦྱོང་བརྡར་བྱིན་སྦེ་དེ་སྦེ་ཡོད་ཟེར་ཞུ་ནི། དེ་ལས་འདི་གི་སློབ་ཕྲུག་རྐྱངམ་ཅིག་གིས་མ་དོ་བར་ད་ལྟོ་ད་རུང་ང་བཅས་ཀྱི་ཨིན་སི་ཊི་ཊུ་ཤཱནསི་ཊི་ཝེཊ་ཨིན་སི་ཊི་ཊུ་ཤཱནསི་ཟེར་སླབ་ནི་འདུག་པ་ལགས། ད་ཟམ་རང་ལོ་དེ་ལས་བུམ་ཐང་དགེ་ལེགས་ཕུག་ཚུ་ནང་ལུ་ཨ་ནི་གི་སློབ་ཕྲུག་ཚུ་དང་གཅིག་ཁར་དེ་ལས་ནགས་ཚལ་ལས་ཁུངས་ཀྱི་ལས་བྱེདཔ་ཚུ་དང་གཅིག་ཁར་ང་བཅས་ཀྱིས་ལེ་ཤ་ཅིག་ར་དེ་སྦེ་སྔོན་འགོག་གི་ལས་རིམ་འགོ་བརྩམས་ཏེ་ཡོད། དེ་ལས་གསུམ་པམ་ཟེརཝ་ད་ལུ་འདི་ད་ཉོགས་བཤད་འབད་དེ་འབད་རུང་འདྲ་སྙན་ཞུ་འབད་དེ་འབད་རུང་འདྲ་རྩིས་ཞིབ་ཨ་ཙི་ལུ་ཞིབ་དཔྱད་འབད་དགོ་པའི་གི་ཞིབ་དཔྱད། ད་འགན་ཁུར་གསུམ་འདི་ཨ་ནི་གསུམ་ཨིན་ལགས། སྔོན་འགོག་དེ་ལས་གོ་བ་བརྡ་སྤྲོད་དེ་ལས་ཞིབ་དཔྱད་འབད་ནི་གི་གསུམ་ལགས། ད་ངན་ལྷད་ཀྱི་འགོ་འདྲེན་ཟེར་ནཱ་གིས་གསུངས་ཏེ་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ངན་ལྷད་ཀྱི་ངེས་ཚིག་ཌེ་ཕི་ནི་ཤཱན་འདི་མེད་ལགས། ད་རྒྱལ་སྤྱི་གི་ནང་འབད་བ་ཅིན་རྒྱལ་སྤྱི་འཛམ་གླིང་གི་དངུལ་ཁང་ཊཱནསི་པེ་རེན་སི་ཨིན་ཊར་ནེ་ཤ་ནཱལ་བཟུམ་ཅིག་གིས་འབད་བ་ཅིན་ངན་ལྷད་འདི་དབང་ཚད་ལོག་སྤྱོད་རང་གི་ཁེ་ཕན་གྱི་དོན་ལུ་ དབང་ཚད་ལོག་སྤྱོད་ཟེར་འབད་མི་འདི་ལུ་ངན་ལྷད་ཟེར་མས་པ། ད་ང་བཅས་འབྲུག་རྒྱལ་ཁབ་ནང་བཟུམ་འབད་བ་ཅིན་ང་བཅས་ཀྱི་ངན་ལྷད་འདི་ང་བཅས་ར་གི་བཅའ་ཁྲིམས་ནང་ལུ་བཀོད་དེ་ཡོད་མི་འདི་ཚུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་འདི་ཚུ་ལུ་ངན་ལྷད་ཟེར། ད་བསྡོམས་ཀྱིས་ང་བཅས་ར་བཅའ་ཁྲིམས་ནང་འབད་བ་ཅིན་35ཡོད་ལགས། 35། ད་ཨ་ནི་35གི་ཨ་ཙི་ཅིག་བཅུད་བསྡོམས་སྦེ་ཞུ་བ་ཅིན་13ནང་ལུ་སྦེ་ཞུ་ཚུགས་ལགས། དང་པ་འབད་བ་ཅིན་ནང་གསུག་མས། ད་སྤྱི་གཡོགཔ་འདི་ལུ་ནང་གསུག་རྐྱབ། དེ་ལས་ཁེ་ཕན་ལེན། དཔེ་སྦེ་ཞུ་བ་ཅིན་ཁག་འབག་སྤྲད་ནི། ལགས། ཡང་གཡོག་ཐོབ་ནི་གི་དོན་ལུ་ནང་གསུག་ཨ་ནི་ཧམ་པ་13ཡོད་ལགས། ཨ་ནཱ་ལུ་ད་ག་ར་འགྲེལ་བཤད་རྐྱབ་པ་ཅིན་དུས་ཚོད་ཀྱིས་མི་ལང་ནི་མས། ད་ལྟོ། ལགས། དེ་ལས་གཅིགཔ་འདི་ལྐོག་ཟ། གཞུང་གི་མ་དངུལ་ལྐོག་ཟ། གཞུང་གི་རྒྱུ་དངོས་རྡོག་ཐེ་ལྐོག་ཟ། ཚུ་ནང་ལས་ཧམ་པ་བཞི་ཡོད་ལགས། ཨ་ནཱ་ལུ་ཧམ་པ་བཞི། དེ་ལས་གཅིག་འདི་ད་དབང་ཚད་ལོག་སྤྱོད་ཀྱི་མས་པ། དབང་ཚད་ལོག་སྤྱོད་ཀྱི་ནང་ལུ་ཧམ་པ་གཉིས། ཨ་ནི་འདི་ང་ཧེ་མ་གཞན་མི་འདི་ཚུ་ནཱ་ཞུ་ཚར་ཞིནམ་ལས་ཨ་ཙི་ཅིག་ལེགས་ཤོམ་སྦེ་འགྲེལ་བཤད་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ། ལགས། ག་ཅི་སྨོ་ཟེར་བ་ཅིན་མི་སེར་ཚུ་གིས་དབང་ཚད་ལོག་སྤྱོད་འདི་ང་བཅས་ཀྱི་བཅའ་ཁྲིམས་ནང་ག་ཡོད་མི་འདི་མེན་པར་འབད་ཞིན་ན་གོ་བ་འདི་ད་ལོག་སྦེ། ལགས་སོ། དེ་ལས་ག་ར་འདི་ངན་ལྷད་སྦེ་བཙུགསཔ་མས། ཨ་ནི་ཤུལ་མ་ལུ་དེམ་འབད་གེ་ལགས། དེ་ལས་གཅིག་འདི་རྒྱུ་མཚན་མ་ཤེས་པའི་གི་རྒྱུ་དངོས་རང་ལུ་ཡོད། རྡོག་ཐེ་ཡོད། ལགས། Possession of unexplained wealth ཟེར་མི་འདི་ཚུ་ངན་ལྷད་ཀྱི་གྲངས་སུ་ཚུད་པས། གཅིག་འདི་མི་མང་གི་རྒྱུ་དངོས་དང་དེ་ལས་འོང་འབབ་འདི་ཚུ་ཉེན་སྐྱོབ་མ་འབད་བར་བཞག་མི་འདི་ཚུ་ལུ་སླབ་ཨིན། དེ་ལས་ཐོབ་རྫས་རྫུན་མ། ཐོབ་རྫས་རྫུན་མ། ཐོབ་ཐང་མེད་པ་ལུ་རྫུན་མ་བཟོ་མི་འདི་ལུ་ཐོབ་རྫས་རྫུན་མ། དེ་ལས་ཁེ་ཕན་ལྟག་སྤྲོད་དང་པ་གསལ་སྟོན་མི་འབད་མ་འབད་མི་ལུ་ད་དེ་ལས་གསལ་སྟོན་འབད་རུང་ར་འཛིན་སྐྱོང་ལེགས་ཤོམ་སྦེ་མ་འཐབ་པར་ཡོད་པ་ཅིན། ལགས། འདི་ལུ་ངན་ལྷད་ཟེར། དེ་ལས་སྦ་གསང་འབད་ནི་གི་དོན་དམིགས་ཏེ་གིས་སྦེ་ལ་ལུ་གིས་གསལ་སྟོན་ག་ཅི་ར་འབད་རུང་མི་འབད་བར། ལགས། ཨ་ནི་ལུ་ངན་ལྷད་ཟེར། དེ་ལས་གཅིག་འདི་དངུལ་འཛོལ་མས། མ་ནི་ལོན་ཌ་རིང་ཟེར། ལགས། ཨ་ནཱ་ལུ་ཧམ་པ་གསུམ་དེ་ཅིག་ཡོད། དེ་ལས་གཅིག་འདི་ངན་ལྷད་ཀྱི་ཁེ་འབབ་ཀོ་རབ་ཤཱན་པོརོ་སིཌ་འདི། ལགས། སྦ་གསང་འབད་བཞག་མི་འདི་ལུ་ཨ་ནི་ངན་ལྷད། དེ་ལས་གཅིག་འདི་ངན་ལྷད་ནང་ངན་ལྷད་འབད་ས་མཐོང་མི་དཔང་པོ་དང་འདི་ཚུ་ལུ་འདི་ལུ་གནོད་འགེལ་འབདཝ་མས་པ། འདི་ཨིང་ལིཤ་ནང་འབད་བ་ཅིན་ཊེམ་པ་རིང་། ལགས། དཀྲོག་ཕར་དཀྲོག་ཚུར་དཀྲོག་ཨིནམ་འདི་མེནམ་བཟོ་མི་འདི་ལུ་ཨིན་ལགས། དེ་ལས་གཅིག་འདི་ངན་ལྷད་འབད་མི་དང་གཅིག་ཁར་བཅའ་མར་གཏོགས་མི་འདི་ལུ་participation in offence ཨ་ནི། ད་དབང་ཚད་ལོག་སྤྱོད་ཀྱི་སྐོར་ལས་ད། དབང་ཚད་ལོག་སྤྱོད་ཀྱི་ལྟ་མ་ང་གོ་སྐབས་ལོགས་སུ་སྦེ་ར་ཕུལ་དགོ་ནི་མས་ལགས། ལགས་སོ། ང་ལགས་སོ། ནཱ་དྲི་བ་གི་དྲི་བ་འདི་ནི་སྦེ་ར་ང་འཆར་གཞི་ནང་ངེ་གི། ལགས་སོ། ནཱ་ལགས་སོ། ཟིན་བྲིས་ག་ཅི་ལོ་ལགས་རིམ་པ་ནང་ཚུད་དེ་གི་སྦེ་ཡོད་ཟེར། ད་ལྟོ་གི་ནཱ་དུས་ཚོད་ཀྱི་ཁེ་ཕན་ལྟཝ་ད་ནཱ་སྤྱིར་བཏང་གི་དྲི་བ་ཅིག་ནཱ་མདོ་ཆེན་ལུ་ཡང་ཞུ་དགོ་ནི་མས་ཟེར། ཅིག་མ་པ་ངན་ལྷད་བཀག་སྡོམ་ལྷན་ཚོགས་བཙུགས་ཏེ་གི་སྦེ་ལོ་ངོ་མ་ཧེང་བཟུམ་ཅིག་ཡར་སོ་ཡི། ངན་ལྷད་དང་འབྲེལ་བའི་གི་ལོ་རྒྱུས་སླབ་སླབ་ས་ཨིན། ཨིན་རུང་ཡང་ངན་ལྷད་འདུག་ཟེར་མི་ག་ར་གིས་སླབ་པའི་སྙན་ཞུ་འབད་ནི་ནང་དུམ་གྲ་རེ་ཐབས་ཆག་མེན་ག་ཟེར། ཉོགས་བཤད་ག་དེ་སྦེ་བཀོད་པའི་ནང་མ་ཤེས་པར་ལ་ལུ་དེ་སྦེ་ར་ལུས་སྦེ་སྦེ་ངན་ལྷད་འདི་དུས་ཚོད་ཁར་ལུ་གདོང་ལེན་འབད་མ་ཚུགས་པའི་གི་ཉེན་ཁ་རེ་ཐོན་མི་འབད། ཨ་ནི་འབདཝ་ད་ཉོགས་བཤད་བཀོད་ཐངས་ཀྱི་རིམ་པ་ཅིག་བཅུད་བསྡུ་ཚུགས་ཅིག་འབད་གནང་གེ། ལགས། བཀའ་དྲིན་ཆེ་ལགས་སློབ་དཔོན་ཚུ། ཏེ་ད་དེ་དང་བསྟུན་སྦེ་ང་རའི་ཁ་ཐུག་ལས་ཏེ་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ད་ཉོགས་བཤད་བཀོད་ཐངས་ཀྱི་རིམ་པ་ཏེ་ང་བཅས་ངན་ལྷད་བཀག་སྡོམ་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་མ་གཞི་ང་བཅས་བཅའ་ཁྲིམས་ཀྱི་ཁ་ཐུག་ལས་ཏེ་ཨིན་ཅི་མིན་ཅི་ང་བཅས་མི་ངོ་རྐྱང་ཏེ་ང་བཅས་ཀྱི་ས་ནང་བཅར་ཏེ་གི་སྦེ་ཏེ་ད་ཉོགས་བཤད་ཚུ་བཀོད་དགོཔ་ཟེར་མེད་ལགས། དེ་ལས་དེ་དང་བསྟུན་སྦེ་ཉོགས་བཤད་ཚུ་ཏེ་ད་ང་བཅས་ཡིག་ཚང་གི་ཁ་ཐུག་ལས་ཏེ་རོགས་མི་ངོ་རྐྱང་རོགས་ཁོང་ར་གི་བདག་དབང་དང་འཁྲིལ་ཏེ་གི་སྦེ་ཏེ་ཁོང་ར་གི་ངོ་སྟོན་ཏེ་གི་སྦེ་ཏེ་ང་བཅས་ཨིང་སྐད་ནང་ཞུ་བ་ཅིན་ནོན་ཀོམ་པི་ལེནསི་ཟེར་སླབ་མས། ཏེ་ད་དེ་སྦེ་རོགས་ཁོང་ར་གིས་ཕུལ་ནི་ཨིན་ཟེར་རུང་ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད། ཏེ་དེ་དང་ཆ་འདྲཝ་སྦེ་ཏེ་རོགས་གལ་སྲིད་ག་དེམ་ཅིག་འབད་རུང་མི་ངོམ་ཅིག་གིས་ཏེ་རོགས་ཏེ་ད་ང་ད་སྦ་གསང་གི་ཁ་ཐུག་ལས་ཏེ་ད་ཨན་ནོན་ཀོམ་པི་ལེནསི་ཟེར་སླབ་མས། ཨེ་ནོ་ནི་མཱས་ཀོམ་པི་ལེནསི་ཟེར་སླབ་མས། ཏེ་གལ་སྲིད་ག་དེམ་ཅིག་འབད་རུང་ཁོང་ར་གི་ངོ་འདི་ཏེ་སྟོན་ནི་ལུ་ཏེ་ཡང་ཟ་བ་ཟ་བཀོད་དེ་གི་སྦེ་འདྲཝ་ཅིག་སྦེ་ཐོན་ཚུགསཔ་འདྲཝ་ཅིག་འབད་རུང་ར་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་བཅའ་ཁྲིམས་དང་འཁྲིལ་ཏེ་གི་སྦེ་ར་ཏེ་ཉོགས་བཤད་ཚུ་ལེན་མི་ཟེར་ཞུ་ནི་ལགས། ད་ཉོགས་བཤད་བཀོད་ཐངས་ཀྱི་རིམ་པ་གི་ཐད་ཁར་འདི་ལུ་གསལ་ཏེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་མ་གཞི་ང་བཅས་ ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་རུང་ཁོང་ར་ངོ་རྐྱང་ཏེ་རུང་ཡར་ངོ་སྦེ་ང་བཅས་ས་ནང་བཅར་ཏེ་གིས་སྦེ་ཏེ་ཉོགས་བཤད་བཀོད་ནི་འདི་གིས་གཅིག་ཏེ་ཝོག་ཨིན་ཀམ་པི་ལེནཊ་ཟེར་ཞུ་ཡི་ལགས་ཨིང་སྐད་ནང་འབད་བ་ཅིན། ཏེ་དེ་དང་ཆ་འདྲཝ་སྦེ་དེ་ལས་ང་བཅས་ཡོངས་འབྲེལ་གྱི་ཐོག་ལས་ཏེ་རུང་ཝེབ་མེལ་ཁོང་ར་གི་ཨི་མེལ་གྱི་ཁ་ཐུག་ལས་སྦེ་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་གོ་སྐབས་སྦེ་ཕུལ་ཏེ་གིས་ཡོད་ཟེར་ཞུ་ནི་ཨིན་ལགས། དེ་ལས་གསུམ་པ་གི་ཐད་ཁར་འབདཝ་ད་ལུ་ཏེ་ང་བཅས་བརྒྱུད་འཕྲིན་གྱི་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཁོང་ར་ངོ་སྦེ་ཏེ་ཡར་བཅར་མ་ཚུགསཔ་འདྲཝ་ཅིག་སྦེ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་ཁ་ཐུག་ལས་ཏེ་ང་བཅས་རུང་ཡར་ང་བཅས་ལུ་བརྒྱུད་འཕྲིན་ཅིག་ཕུལ་ཏེ་གིས་སྦེ་ཏེ་ད་ཉོགས་བཤད་བཀོད་ནི་གི་གོ་སྐབས་སྦེ་ཏེ་དེ་སྦེ་ཕུལ་ཏེ་གིས་ཡོད་ཟེར་ཞུ་ནི་ཨིན་ལགས། ཏེ་དེ་གིས་མ་དོ་བར་ཏེ་གནམ་ལོ་2021ཏེ་ག་ལས་གོ་རུང་ཀོ་བིཌ་ཀྱི་ཏེ་སྟབས་མ་བདེཝ་ཐོན་མི་གི་ནམ་དུས་ལུ་ཡང་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ད་རེས་ནངས་པ་ཡོངས་གྲགས་ལུ་ཏེ་ད་མི་རྗེ་ག་ལ་མི་སྡེ་བརྡ་བརྒྱུད་ཏེ་ད་བརྒྱུད་ལམ་ཨེཔ་ཟེར་ཏེ་ང་བཅས་ཁ་ཐུག་ལས་ཏེ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨེཔ་ཅིག་ཡང་ཏེ་ད་བཟོ་གནང་སྟེ་གིས་སྦེ་ཏེ་དེ་ནང་ལུ་ད་ཡོངས་གྲགས་ལུ་ཏེ་ང་བཅས་ནང་ལུ་མི་སེར་མང་ཤོས་ཅིག་གིས་ཏེ་ད་ཝི་ཅེཊ་ཟེར་སླབ་མས་ལགས། ད་ཨ་ནི་འདི་ནང་ལུ་ཏེ་ད་ཨ་ཙི་ཙི་མང་ཤོས་ཅིག་ཏེ་ད་ཨ་ནི་ལག་ལེན་འཐབ་ཡོདཔ་ཏེ་ང་བཅས་ཀྱིས་ཧ་གོ་སྟེ་གིས་སྦེ་ཏེ་ཝི་ཅེཊ་གི་ཁ་ཐུག་ལས་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་ས་གོ་བཟོ་སྟེ་གིས་ཡོད། ཏེ་དེ་གིས་མ་དོ་བར་དེ་ལས་ཝཊས་ཨེཔ་སོགས་ཏེ་ག་ལས་ར་གོ་རུང་ཏེ་ང་བཅས་བརྒྱུད་ལམ་ཨེཔ་ཟེར་མི་འདི་ཏེ་ད་མི་སྡེ་བརྡ་བརྒྱུད་ཀྱི་ཏེ་ད་ཨེཔ་ཀྱི་ཐུ་རུ་ཏེ་ང་བཅས་ཉོགས་བཤད་བཀོད་ནི་གི་ཏེ་ད་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་གོ་སྐབས་དེ་སྦེ་ཕུལ་ཏེ་གིས་ཡོད་ཟེར་ཞུ་ནི་ཨིན་ལགས། ད་ཉོགས་བཤད་ཚུ་ང་བཅས་ལྷན་ཚོགས་ལུ་ཚར་གཅིག་བཙུགས་ཚར་ཞིནམ་ལས་ཏེ་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་ང་བཅས་ཀྱི་ཁ་ཐུག་ལས་ཏེ་ད་རུང་ཐོ་བཀོད་ཀྱི་ཏེ་སྔ་ཕྱི་རིམ་གྱིས་སྦེ་གི་ཏེ་སྲིད་བྱུས་དང་འཁྲིལ་ཏེ་གིས་སྦེ་ཏེ་དང་པམ་ཏེ་ཉོགས་བཤད་དབྱེ་ཞིབ་ཀྱི་ཚོགས་ཆུང་ཟེར་སླབ་སྦེ་ང་བཅས་ར་ཡར་ལུ་ཀོ་མི་ཊི་ཏེ་ཚོགས་ཆུང་ཅིག་གི་ལས་སྦེ་བརྒྱུད་དེ་གིས་སྦེ་ཏེ་ད་ཉོགས་བཤད་འདི་ཚུ་ལུ་ཏེ་ང་བཅས་ཀྱིས་ལྟ་རྟོག་འབད་ཡི། ཏེ་དེ་གིས་མ་དོ་བར་ཏེ་རུང་ཡར་ལྷན་ཚོགས་ཁོང་ར་གསུམ་གྱིས་སྦེ་ཏེ་རུང་ང་བཅས་ཡར་ལུ་ད་ཏེ་ཉོགས་བཤད་མ་ཐོན་མ་ཤེས་ཐོབ་ཚད་ཅིག་ཏེ་ག་ར་རུང་ལྷན་ཚོགས་ཀྱིས་སྦེ་རེ་རེ་བཞིན་དུ་གཟིགས་ཏེ་གིས་སྦེ་ཏེ་ད་ཨ་ནཱ་ལས་ཏེ་ད་མཐའ་མཇུག་ཏེ་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་ཞུ་བ་ཅིན་ཏེ་ཉོགས་བཤད་ཚུ་ག་ར་ལེགས་ཤོམ་སྦེ་ལྟ་རྟོག་གཟིགས་ཚར་བའི་གི་མཐའ་མ་ལུ་ཏེ་ད་ང་བཅས་ཁ་ཐུག་ལས་ཏེ་ཡོདཔ་ཅིག་ཁ་འབད་བ་ཅིན་ཡོདཔ་ཅིག་ལྔ་དེ་ཅིག་ནང་ལུ་ཏེ་གྲུབ་འབྲས་འདི་ཨ་ནི་སྦེ་བྱུང་མི་ཟེར་ཞུ་ནི་ལགས། ཉོགས་བཤད་ཚུ་བཀོད་ཚར་གྱི་མཐའ་མ་ལུ་ཏེ་དེ་ཡང་དང་པམ་འདི་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ཐད་ཀར་ངན་ལྷད་ཡོདཔ་སྦེ་ཏེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རུང་ཞིབ་དཔྱད་ཀྱི་དོན་ལུ་ཏེ་ང་བཅས་ཞིབ་དཔྱད་སྡེ་ཚན་ནང་བཏང་མི་ཟེར་ཞུ་ནི་ཨིན་ལགས། དེ་ལས་གཉིས་པམ་གྱི་ཐད་ཁར་ལྷོདཔ་ད་ལུ་འབད་བ་ཅིན་ཏེ་གལ་སྲིད་ད་ངན་ལྷད་འདི་ཐད་ཀར་སྦེ་མེདཔ་སྦེ་ཏེ་ཨིན་རུང་བདག་སྐྱོང་དང་འབྲེལ་བའི་གི་ཏེ་སྟབས་མ་བདེཝ་ཆུང་ཀུ་རེ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་གཟིགསཔ་འདྲཝ་ཅིག་འབད་བ་ཅིན་ཏེ་བདག་སྐྱོང་གི་དང་ལེན་གྱི་དོན་ལུ་ཏེ་ང་བཅས་ཀྱིས་དེ་སྦེ་ལེན་མི་ཟེར་ཞུ་ནི་ཨིན་ལགས། དེ་ལས་གསུམ་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་འཕྲལ་འཕྲལ་སྐབས་ཏེ་ང་བཅས་ཁ་ཐུག་ལས་ཏེ་ད་ངན་ལྷད་ཏེ་གནམ་མེད་ས་མེད་ཅིག་ཐད་ཀར་སྦེ་མེདཔ་ཏེ་བདག་སྐྱོང་དང་འབྲེལ་བའི་གི་ཏེ་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མ་མཇལ། ཏེ་ཨིན་རུང་ད་ཅིག་ཧ་ལམ་ཏེ་རུང་གཙུག་སྡེ་ཁག་གིས་ཏེ་རུང་ཁོང་གིས་ཤེས་རྟོགས་བྱུང་དགོ་པའི་གི་ཏེ་གནས་ཚད་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རུང་དེ་དང་འཁྲིལ་འཁྲིལཝ་གི་ཏེ་ད་ཨ་ནི་བཟུམ་གྱི་ཉོགས་བཤད་འདི་ཚུ་ཏེ་རུང་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་དོན་ལུ་ཏེ་རུང་གཙུག་སྡེ་ཁག་ལུ་ཕར་བཏང་མི་ཟེར་ཞུ་ནི་ཨིན་ལགས། དེ་ལས་བཞི་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ལྷན་ཚོགས་ཀྱི་ཁ་ཐུག་ལས་ཏེ་ཉོགས་བཤད་ལ་ལུ་ཅིག་ཏེ་ཐད་ཀར་ད་ངན་ལྷད་ཡོད་ག་མེད་ག་ཏེ་ཡང་ཅིན་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཅིག་ཨིན་ན་མེན་ན་ཏེ་ད་ཨ་ནི་ཨ་ཙི་རེ་བལྟ་དགོཔ་རེ་ཐོན་མས་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ད་ང་བཅས་རའི་ཁ་ཐུག་ལས་འབད་བ་ཅིན་ཨིང་སྐད་ནང་ཞུ་བ་ཅིན་ཨིན་ཕོར་མེ་ཤཱན་ཨེན་རིཆ་མེནཊ་ཟེར་སླབ་ཨིན། ཏེ་དེ་ཅིག་བརྡ་དོན་ཁ་གསོ་ཟེར། ལགས། ད་ཨ་ནི་ཁ་སྐོང་ལེན་དགོཔ་གི་གནས་སྟངས་རེ་ཆགསཔ་ད་ལུ་ཏེ་ང་བཅས་ཀྱིས་ཏེ་ད་ཨ་ནི་ཚུ་ཡང་འབད་དོ་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ད་མ་པ་ལས་ར་ཏེ་ད་ངན་ལྷད་དང་འབྲེལ་བའི་གི་ཉོགས་བཤད་མེནམ་ཡང་ཅིན་བདག་སྐྱོང་དང་འབྲེལ་བའི་གི་ཉོགས་བཤད་མེནམ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་ཤུལ་འདི་གིས་སྦེ་ཏེ་ད་བཞག་པས་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདས་པའི་གི་སྙན་ཞུ་ཚུ་ལྟཝ་ད་ང་ནཱ་འགོ་འཛིན་ལུ་ཞུ་དགོ་ནི་མས་ལགས། སྲིད་བྱུས་དང་འཆར་གཞི་སྡེ་ཚན་གྱི་མང་ཤོས་ཅིག་ངན་ལྷད་འདི་ག་ཅི་ནང་ཐོནམ་སྨོ་ཟེར་བ་ཅིན་ང་བཅས་ས་མཚམས་ལས་ཕར་ཅ་དམ་དང་དེ་ལས་ཨ་ནི་བཟུམ་ནང་ལས་ཕར་མང་སུ་ཅིག་ཐོན་ཐོན་པའི་གི་སྙན་ཞུ་འདི་ཚུ་ཨ་ནི་སྦེ་མཇལ་ཡི་ལགས། མཇལ་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ད་ཁྲིམས་དང་སྲིད་བྱུས་ཀྱི་བསྒྱུར་བཅོས་གནང་དགོ་ཏེ་རོགས་གཞུང་གིས་གནང་དགོ་པས། ཨ་ནི་ཡང་ཁྲིམས་བཟོ་ལྷན་སྡེ་གིས་སྦེ་གནང་དགོ་པས། དེ་ཚུ་ནང་ལུ་བསྒྱུར་བཅོས་སྦོམ་འབད་འབདཝ་ཅིག་ག་ནི་ཡང་མ་མཇལ་ལགས། ཨ་ནི་འབདཝ་ད་ངན་ལྷད་འདི་མང་སུ་ཅིག་ཨ་ནི་བཟུམ་ནང་ཅ་དམ་དང་ཨ་ནི་བཟུམ་ནང་ལས་ཕར་ཐོན་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཕྱག་ལཱ་གནང་གནང་བའི་གི་གྲུབ་འབྲས་ཅིག་ཡོད་པ་ཅིན་ང་ནཱ་ལུ་སྤྱིར་བཏང་གི་དྲི་བ་ཅིག་སྦེ་ཞུ་གེ་ཟེར། ལགས་སོ། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ནི་མ་ཞུ་ཧེ་མ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་དྲི་བ་འདི་གི་ཐད་ཁར་འདི་འོང་འབབ་དང་ཅ་དམ་གྱི་ལས་ཁུངས་འབད་རུང་འདྲ་ལས་སྡེ་འབད་རུང་འདྲ་ཏེ་མར་ས་མཚམས་ཁ་ལས་ཕར་ངན་ལྷད་ཐོན་སྲིད་པའི་གི་ངན་ལྷད་ཚབས་ཆེ་བའི་གི་ཨ་ནི་གནས་སྟངས་ཅིག་ལུ་ཨིན་ཏེ་གིས་ར་འབད་རུང་སོ་ང་བཅས་ཀྱིས་འདི་ནང་ལུ་ འདི་ངན་ལྷད་འདི་གཅིག་འདི་ང་བཅས་གོ་བ་ལེན་དགོཔ་འདི་ངན་ལྷད་འདི་ལོ་གཅིག་བ་ལོ་གཅིག་ཅོག་ར་འཐདཔ་སྦེ་སྡོད་འོང་ག་ཟེར་ཅིག་འདི་ཡང་ཅོག་ར་འཐདཔ་མི་སྡོད་ནི་མས་ཟེར་ཞུ་ནི་སྦེ་ཨིན་ལགས། གནས་སྟངས་དང་འཁྲིལ་ཏེ་ངན་ལྷད་ཀྱི་ཚབས་ཆེ་ནི་འདི་འགྱུར་ཏེ་འགྱོ་ནི་མས་ཟེར་ལགས། ཏེ་དེ་འབདཝ་ལས་ངོ་མ་ང་བཅས་ཀྱིས་ཁག་ཆེཝ་འདི་ག་ཅི་འབད་དགོཔ་འདུག་ག་ཟེར་བ་ཅིན་འདི་ནང་ལུ་བཙུགས་ཏེ་མཉམ་འབྲེལ་གྱི་ཐོག་ཁ་ལས་སྦེ་ང་བཅས་ཀྱིས་འདི་ངན་ལྷད་འོང་སྲིད་ནི་མས་ཟེར་ཉམས་སུ་ལེན་ཏེ་གིས་སྦེ་འདི་ནང་ལུ་སྔོན་འགོག་དང་ཨ་ནི་གི་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཀྱིས་འོང་འབབ་དང་ཅ་དམ་གྱི་ལས་ཁུངས་དང་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་ང་བཅས་ཀྱིས་འདི་ནང་ལུ་ལས་ཚོགས་ཀྱི་གྲངས་བཅད་ཀྱི་འཆར་གཞི་ཟེར་ཨ་ནི་གི་ཐོག་ཁ་ལས་སྦེ་ཏེ་ད་ལྟོ་ཚུན་ཚོད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་རྐྱབ་རྐྱབ་ཡང་ཞིབ་འཚོལ་འབད་འབདཝ་གི་ཤེས་རྟོགས་བྱུང་བྱུངམ་གི་ཡོད་མི་གི་ལྟ་སྟངས་འདི་གིས་སྦེ་ཏེ་ང་བཅས་ཀྱིས་འདི་འཆར་གཞི་ཅིག་བཟོ་སྟེ་གིས་སྦེ་འདི་ཁོང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ཁོང་གིས་ད་ལྟོ་ཡང་ལག་ལེན་འཐབ་དོ་ཟེར། ཏེ་འདི་ནང་འདི་གཉིས་ལས་ཏེ་ལས་ཁུངས་གཉིས་ཀྱི་བར་ན་ལུ་ད་ལྟོ་འབད་བའི་གི་ལཱ་འདི་ཚུ་ཡང་ལཱ་འགན་འདི་ཚུ་ནང་ལུ་ཏེ་ང་བཅས་ཨ་ནི་གཅིག་གིས་གཅིག་གནས་གོ་བ་འདི་ཚུ་གཅིག་གིས་གཅིག་ཨ་ནི་བརྡ་སྤྲོད་ཕར་ཚུར་འབད་དེ་གིས་སྦེ་ཏེ་ལེགས་བཅོས་འབད་ནི་གི་ནང་ལུ་ཕྱག་ལཱ་ཨ་ནི་སྦེ་གནང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་དམིགས་བསལ་དུ་ང་བཅས་ར་གི་མར་ལས་བྱེདཔ་འདི་ཚུ་ལུ་ཏེ་ཁོང་གི་གྲངས་བཅད་ཡར་དྲག་བཏང་ནི་ཡང་དྲང་བདེན་གྱི་ཕྱག་ལཱ་གནང་ནི་གི་ཐབས་ལམ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་དམིགས་བསལ་གྱི་ཨ་ནི་རྗེས་དྲན་གྱི་ཐོག་ཁ་ལུ་སྦེ་ཏེ་ཁོང་ལུ་སྦྱོང་བརྡར་ཡང་དུས་ཅི་ཟླཝ་དྲུག་གི་ནང་ལུ་ར་ང་བཅས་ཀྱིས་སྦྱོང་བརྡར་འབད་བ་ཅིན་ཁག་བརྒྱད་དེ་ཅིག་ཏེ་ལས་བྱེདཔ་འབད་བ་ཅིན་317་དེ་ཅིག་ལུ་ང་བཅས་ཀྱིས་འདི་སྦྱོང་བརྡར་ཅིག་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་ནང་ལུ་དོ་རུང་ལྷན་ཐབས་རྐྱབ་ཚུགས་ནི་གི་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་པ་དང་ཚོང་ལཱ་ནང་ལཱ་འབད་མི་ཕྱག་ལཱ་གནང་མི་འདི་ཚུ་གི་ནང་ལུ་ཡང་ཏེ་གྲངས་བཅད་ཁོང་གིས་ཡང་གྲངས་བཅད་འདི་ཉམས་སུ་ལེན་ཏེ་གིས་སྦེ་འདི་ནང་ལུ་གྲངས་བཅད་ཡར་དྲག་བཏང་ནི་ནང་ལུ་ག་དེ་སྦེ་ཕན་ཐོགས་ནི་ཨིན་ན་གི་ཨ་ནི་ཚུ་གི་ནང་ལུ་ཡང་ང་བཅས་ཀྱིས་ཐབས་ལམ་ཅིག་བཟོ་སྟེ་གིས་སྦེ་ད་ལྟོ་འདི་ང་བཅས་ཀྱིས་ཨ་ཙི་ཐག་བཅད་བཟོ་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། སོ་ང་བཅས་རའི་ཁ་ཐུག་ལས་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་འདི་ག་དེ་དྲག་དྲག་ལས་ཁུངས་དང་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་སྔོན་འགོག་གི་ཕྱག་ལཱ་འདི་ཚུ་ད་ལྟོ་ང་བཅས་ཀྱིས་བརྩམས་འདི་ནང་ལུ་ལག་ལེན་འཐབ་པའི་གི་ཨ་ནི་བཟུམ་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། མ་པ་ང་ར་གི་དྲི་བ་འདི་ཐུང་སུ་ཅིག་བ་གི་མེན། ཨིན་རུང་ཡང་ནཱ་ལས་གོ་བརྡ་གི་ལས་རིམ་སྦེ་འབདཝ་ད་རྒྱས་ཤིང་རྒྱས་པ་མ་བཏུབ་བཏུབ་སྦེ་གསུངམ་ཨིན་པས། ད་དུས་ཚོད་དང་འཁྲིལ་འབདཝ་ད་བཅུད་བསྡུ་སུ་བསྡུ་སུ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། དེ་མེན་ནཱ་ལས་ཞུ་དགོ་པའི་གི་རིམ་པ་ཚུ་ཞུ་མི་ཚུགས་ནི་མས་ཟེར། ཅིག་ད་ཅི་ནཱ་ལོ་རྒྱུས་ཐོན་འབདཝ་ད་ལུ་ངན་ལྷད་ཡང་ཉོགས་བཤད་བཀོད་ཞིནམ་ལས་ཞིབ་དཔྱད་འབད་ཞིབ་དཔྱད་འབད་བའི་གི་ནམ་དུས་ལུ་དབྱེ་བ་ཁག་ལྔ་དེ་ཅིག་སྦེ་གསུངས་ཏེ་སྨོ་ལགས། ནཱ་མདོ་ཆེན་ལས་གཅིག་འདི་བདག་སྐྱོང་གི་དང་ལེན་འབད་ནི་གི་དོན་ལུ་ལོག་བཙུགས་ཏེ་རང་རང་སོ་སོ་ནང་བཏང་དོ་འོང་ནི་མས་ལགས། ཨ་ནི་བཏང་པའི་གི་ཤུལ་ལས་ང་བཅས་ཀྱིས་ལོ་རྒྱུས་ག་དེ་སྦེ་གོཝ་སྨོ། ང་བཅས་ཀྱི་མཐོང་སྣང་ནང་ག་དེ་སྦེ་མཇལཝ་སྨོ་ཟེར་བ་ཅིན་རྟིང་དང་རྩིས་དང་ཆེམ་ཅིག་མས་བཏངམ་འདྲས་ཟེར་ལྷན་ཚོགས་ཀྱིས། ག་ཅི་སྨོ་ཟེར་བ་ཅིན་བདག་སྐྱོང་གི་དང་ལེན་འབད་དགོཔ་སྦེ་ཐོན་པའི་ཁ་ནང་གི་རྨ་འདི་ལྕེ་གིས་བཅོ་སྦེ་སྦེ་ནང་ན་གཅིག་གཅིག་བསྟུན་གྲོས་རེ་རྐྱབ་གཅིག་གཅིག་ལྷན་ཐབས་རེ་འབད་རྒྱབ་སྐྱོར་རེ་འབད་སྦེ་ལོག་འདི་ལུ་ཁྲིམས་ཅིག་ཉེས་ཁྲིམས་ཅིག་ག་ནི་ཡང་མིན་འདུག་བཟུམ་སྦེ་དང་ལེན་ཅིག་ག་ནི་ཡང་མེདཔ་བཟུམ་མའི་གི་ཚོར་སྣང་བྱུང་མི་འདུག། ང་བཅས་ར་གིས་མཇལཝ་ཨིན་པས་ཟེར། ཨ་ནི་ཅིག་རྟིང་དང་ལྷན་ཚོགས་ཀྱིས་རྩིས་བདའ་ཅིག་གནང་ནི་ཡོད་ག་ཟེར། ལགས། བཀའ་དྲིན་ཆེ། ད་ང་བཅས་ཀྱི་ལོ་རྒྱུས་སླབ་འབདཝ་ད་དང་ལེན་ཟེར་མས་པ། དེ་འབདཝ་ད་དང་ལེན་སྙན་ཞུ་ཨིན་ལགས། དང་ལེན་ཉོགས་བཤད་འདི་ལུ་དབྱེ་ཞིབ་ཅིག་འབད་སྦེ་འདི་གི་དང་ལེན་གྱི་སྙན་ཞུ་འདི་ང་བཅས་ལྷན་ཚོགས་ལུ་ཕུལ་དགོ་ལགས། ལྷན་ཚོགས་ནང་ལུ་ཕུལ་ཞིནམ་ལས་འདི་ནང་ལུ་བཏུབ་པས་ག་མི་བཏུབ་པས་ག་འདི་ད་རུང་ར་ང་བཅས་ར་གི་ཚོགས་ཆུང་གིས་དེ་ལས་ལྷན་ཚོགས་ལུ་ལྷོད་འོང་། ཨ་ནཱ་ལུ་ཚོགས་ཆུང་གི་གྲོས་འདེབས་ཡང་ཡོད་ལགས། ཨ་ནཱ་ལུ་ད་བཏུབ་པ་ཅིན་བཏུབ་པས་མ་བཏུབ་པ་ཅིན་མི་བཏུབ་པས་ཟེར། ད་དཔེ་སྦེ་ཞུ་དགོ་པས། འདི་ནང་ལུ་ད་ཨ་ཙི་ཅིག་སྦེ་རྒྱང་མཐོང་གཟིགས་མི་འདི་ཚུ་ལུ་ཧ་གོ་ནི་གི་དོན་ལས་ལགས། ད་ང་དཔེ་གསུམ་འདི་ཅིག་སྦེ་ཞུ་གེ། ནཱ་ལུ་དང་པ་ང་བཅས་ཉོགས་བཤད་ནང་ལུ་ད་མི་ཨ་ནེམ་གྱིས་རྫོང་ཁག་ཨ་ནཱ་ལུ་གཞུང་གི་ས་ནང་ལུ་ཧམ་འཛུལ་འབད་དེ་ཁྱིམ་རྐྱབ་སྦེ་སྡོད་ནུག་ཟེར་ཉོགས་བཤད་འོང་མས། དེ་བདག་སྐྱོང་གི་འབྲེལ་བ་ཨིན་མས་པ། ད་ང་བཅས་རྫོང་ཁག་ནང་ལུ་བཏང་། ད་རྫོང་ཁག་གིས་ག་དེམ་ཅིག་སྦེ་ཞིབ་དཔྱད་འབད་སྦེ་དེ་ནང་ལུ་ང་བཅས་ཀྱིས་ཞིབ་དཔྱད་འབད་ཡི། ཨེ་ཕི་མི་འདི་ལུ་ཁྱིམ་འདི་བཤུབ་བཏང་ད་ཟེར་ང་བཅས་ཀྱིས་ཁོ་ལུ་དེ་སྦེ་བཀའ་གནང་ཡི་ཟེར་ང་བཅས་ལུ་སྙན་ཞུ་ལྷོདཔ་མས་པ། དེ་འབདཝ་ཁྱིམ་འདི་བཤུབ་བཏང་ཡི་ག་མ་བཏང་ག་འདི་ང་བཅས་ཀྱིས་མི་ཤེས་པས་པ་ཏེ། ཨ་ནི་འབད་ནི་འདི་བརྟག་དཔྱད་སྙན་ཞུ་འབག་ཤོག་ཟེར་ང་བཅས་ཀྱིས་དེ་སྦེ་སྒྲུབ་བྱེད་དང་སྦྲགས་ཏེ་གིས་སྦེ་བརྟག་དཔྱད་ཀྱི་ཨིམ་པི་ལི་མེན་ཊེ་ཤཱན་གྱི་རི་པོརཊ་འབག་ཤོག་ང་བཅས་ལུ། དེ་ལས་རྐྱངམ་ཅིག་ང་བཅས་ཀྱིས་འདི་ཆ་འཇོག་སྦེ་བཞག་འོང་ཟེར། དེ་ལས་གཅིག་འདི་ད་ཉོགས་བཤད་ནང་ལུ་ཕྱོགས་རིས་དང་ཕྱོགས་ལྷུང་གི་ཐོག་ཁ་ལས་དཔེ་འབད་བ་ཅིན་གོ་གནས་ བསྐོ་བཞག་འབད་ཡི་ཟེར་འོང་མས་པ། དེ་ཡང་ང་བཅས་ཀྱིས་ཟེར་ནོ་ཕྱོགས་རིས་ཆགས་སྡང་ཕྱོགས་རིས་ཡོད་ག་མེད་ག་འདི་ནང་ལུ་ཁེ་ཕན་ག་དེ་སྦེ་བལྟ་ཅི་ཁ་གསལ་ཧིང་སངས་ས་སྦེ་མི་འོང་མས། འདི་ང་བཅས་ཀྱི་བདག་སྐྱོང་ཡང་རང་ས་གི་ཁྲི་འཛིན་ཨ་ནི་ཚུ་ལུ་བཏང་སྦེ་ཁོང་གིས་ང་བཅས་ལུ་སྙན་ཞུ་ཅིག་བཏང་། ཨ་ནཱ་ལུ་འབདཝ་ད་ལུ་ཁོང་གིས་ཞིབ་དཔྱད་ལེགས་ཤོམ་སྦེ་འབད་ག་མ་འབད་ག་སྙན་ཞུ་ཅིག་བཏང་ཞིནམ་འདི་ནང་ལུ་ག་དེམ་ཅིག་སྦེ་ཨ་ནི་ཉོགས་བཤད་འདི་མི་བདེན་པས་ན་བསྐོ་བཞག་འབད་མི་འདི་རང་གི་བཅའ་ཁྲིམས་དང་འཁྲིལ་ཏེ་སར་བིསི་རུལ་དང་འཁྲིལ་ཏེ་ཨིན་མས་ཟེར་ང་བཅས་ལུ་སྙན་ཞུ་ལྷོད་འོང་སྨོ་ལགས། བཅའ་ཁྲིམས་དང་འཁྲིལ་ཏེ་ཨིན་མས་ག་མེན་མས་ག་འདི་ད་རུང་ར་ང་བཅས་ཀྱི་འགོ་དཔོན་ཚུ་གིས་བདེན་དཔང་འབད་བཏུབ་ག་མ་བཏུབ་ག་འདི་ཆ་འཇོག་འདི་ནང་ལུ་བདེན་དཔང་འོང་ལགས། དེ་ལས་ཅིག་ཉོགས་བཤད་ག་བཟུམ་འོང་མས་ཟེར་ཡིག་ཚང་ཨ་ནི་འགོ་དཔོན་འདི་གི་ཁག་འབག་གི་ལཱ་འདི་ཌའི་རེཀཊ་ཨེ་ཝརཌ་ལགས། རིན་བསྡུར་མ་འབད་བར་བྱིན་ད་ཡི་ཟེར། ཨ་ནི་བཟུམ་འབད་བ་ཅིན་ང་བཅས་ཀྱིས་ཨ་ནི་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་འགན་ཁུར་མེན་པ། ཨ་ནི་འདི་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་། ཏེ་ཁོང་གིས་འདི་གི་དང་ལེན་སྙན་ཞུ་ཅིག་ཨིན་པ་ཅིན་ཨིན་པས་མེན་པ་ཅིན་མེན་པས་ཟེར། ཨིན་པ་ཅིན་ཁོང་གིས་ཁོང་རའི་ཁ་ཐུག་ལས་འདི་ག་དེ་སྦེ་དེ་འབད་ནི་ཨིན་ན་ཁོང་ར་གི་ལམ་ལུགས་ཡོད། ལགས་ལགས། ད་ཨ་ནི་སྦེ་ཨིན་མས། འདི་ནང་ལུ་དོགས་པ་ཆུང་ཀུ་ཅིག་ངན་ལྷད་ཀྱི་དོགས་པ་ཆུང་ཀུ་ཅིག་འདུག། ཨ་ནི་དབྱེ་ཞིབ་འབད་ནི་རྩིས་འབད་ནི་གི་དབང་ཚད་ཁོང་ལུ་མིན་འདུག་ཟེར་ང་བཅས་འབད་བ་ཅིན་ཏེ་ཨ་ནི་འདི་ང་བཅས་ཀྱིས་ཨིན་ཝེསི་ཊི་གེ་ཤཱན་ཞིབ་དཔྱད་འབད་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། ད་མར་འཕྲོ་མཐུད་དེ་ཕུལ་དགོ་ནི་མས། ནཱ་མདོ་ཆེན་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་སྙན་ཞུ་ཕྱི་གསལ་ནང་གསལ་ཅིག་རྐྱབ་སྦེ་སྦེ་མར་ལས་ལྷོད་མི་གི་སྙན་ཞུ་འདི་ཨིན་ན་མེན་ན་ཏན་ཏན་སྦེ་ཐག་བཅད་མ་ཚུགས་པ་ཅིན་བརྡ་དོན་ཁ་གསོ་ལེན་པ་ཏེ་ཡིག་ཚང་གི་ད་གཙུག་སྡེ་ཁག་གི་ས་གོ་ནང་ལས་ཕར་འགྱོ་དོ་འོང་ནི་མས། ཨ་ནི་ནང་ལུ་མི་གིས་ག་ཅི་དོགས་པ་ཆགསཔ་མས་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཁྱོད་ཨརཝ་རྐུ་རྐུཝ་བཟུམ་ཅིག་འདུག། ཁྱོད་བཅའ་སྒྲིག་རྐྱབ་སྨ་རེ། བཅའ་སྒྲིག་མ་རྐྱབ་པ་ཅིན་ད་མར་ངན་ལྷད་ནང་ཚུད་འོང་སྨ་རེ་ཟེར་གྱི་བརྡ་འབད་དོ་བཟུམ་སྦེ་མི་གིས་ཨ་ནི་སྦེ་གོ་བ་ལེནམ་ཨིན་པས་ཟེར། ཨ་ནི་འབདཝ་ད་བརྡ་དོན་ཁ་གསོ་ལེན་ནི་གི་དོན་ལུ་ས་གོ་ནང་འོང་ཞིབ་དཔྱད་འབད་ནི་གི་རིམ་པ་ནང་ལུ་འདི་གིས་ཐོ་རེ་མི་ཕོག་ག་ཟེར། བརྡ་དོན་ཁ་གསོ་ལེན་དགོ་པའི་གི་དམིགས་ཡུལ་ཅིག་ཧིང་སངས་ས་ཅིག་གསུང་གནང་ཟེར། ལགས། མ་པ་ད་ཁྱོད་ར་གིས་གསུང་དོ་བཟུམ་སྦེ་དེ་བྱུང་སྲིད་དོ་འོང་ཟེར་ང་ར་གིས་མནོཝ་མས་ལགས། རང་རྐྱང་གི་བསམ་འཆར་ཨིན། ཏེ་ཨིན་རུང་ཡང་ད་དམིགས་ཡུལ་གྱི་ཐད་ཁར་འབདཝ་ད་ལུ་ཏེ་ད་ཐད་ཀར་ཞུ་བ་ཅིན་ཏེ་གཙོ་བོ་ར་ད་ཅི་ནཱ་ཁྲི་འཛིན་གྱིས་ལྷན་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཁ་ཐུག་ལས་འདི་ཏེ་ད་བརྡ་དོན་ཁ་གསོ་འདི་ཏེ་གཙོ་བོ་ར་འབད་དགོཔ་འདི་ཏེ་ད་ཅི་མ་པ་ང་ར་གིས་གོང་ལས་ཞུ་ཡི། ཏེ་ཕྱི་གསལ་ནང་གསལ་ཅིག་ཏེ་ད་ང་བཅས་ཀྱི་ཉོགས་བཤད་འདི་ཏེ་ཐོབ་པའི་གི་ནམ་དུས་ལས་ར་ཏེ་ཕྱི་གསལ་ནང་གསལ་ཅིག་ལེགས་ཤོམ་སྦེ་རྐྱབ་ཚུགས་པ་ཅིན་ཏེ་ད་ཨ་ནི་འདི་གིས་ཏེ་ཕན་རླབས་ཅིག་ཏེ་ད་མི་ཆེ་ག་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་འདི་དམིགས་ཡུལ་འདི་ཏེ་དེ་གུ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་དེ་ག་ཆགསཔ་ཟེར་བ་ཅིན་ཏེ་ང་བཅས་ཀྱི་ཞིབ་དཔྱད་ཏེ་ནང་ལུ་མ་བཏང་མི་གི་སྔ་གོང་ལས་ར་ཏེ་ཉོགས་བཤད་འདི་ཐོབ་པའི་གི་ནམ་དུས་ལས་ཏེ་ཨིནམ་གིས་ཨིནམ་མེནམ་གིས་མེནམ་ཏེ་ཕྱི་གསལ་ནང་གསལ་འདི་ཏེ་ག་དེམ་ཅིག་ཏེ་ད་ཐག་བཅད་རྐྱབ་ཚུགས་ཚུགསཔ་ཅིག་ཏེ་རྐྱབ་ད་པ་ཅིན་ཏེ་གཙོ་བོ་ར་དམིགས་ཡུལ་འདི་ཏེ་ང་བཅས་ཀྱི་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཏེ་ད་ཞིབ་དཔྱད་ཀྱི་ནམ་དུས་ལུ་ལྷོདཔ་ད་ལུ་ལགས། ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་གཙོ་བོ་ར་དོགས་པ་འདི་ག་དེམ་ཅིག་བཀག་ཚུགས་ཚུགསཔ་ཅིག་ཏེ་སྔ་གོང་ལས་ར་བཀག་ད་པ་ཅིན་ཏེ་ཞིབ་དཔྱད་ཀྱི་ནམ་དུས་ལུ་ལྷོདཔ་ད་ལུ་ཏེ་ཡོདཔ་ཅིག་ཧ་ལམ་མི་སྡེ་ནང་ལུ་ཏེ་མང་ཤོས་ཅིག་གིས་ཏེ་ཐུགས་བསམ་ཡང་དེ་སྦེ་ར་བཞེསཔ་མས། ཏེ་ད་ཡོདཔ་ཅིག་ཧ་ལམ་ང་ར་གིས་གོ་དོ་བཟུམ་སྦེ་འབད་བ་ཅིན་ཏེ་དེ་སྦེ་གསུང་ཡང་གསུངམ་མས་ལགས། ད་མི་དཀར་ལུ་ཞྭ་ནག་ཕུབ་ཟེར། ཏེ་ངན་ལྷད་ལས་བརྟེན་པའི་གི་ཏེ་ངན་ལྷད་བཀག་སྡོམ་གྱི་ང་བཅས་ཀྱི་ད་ཞིབ་དཔྱད་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་སྟབས་བདེཝ་མ་བདེཝ་བྱུང་མི་འདི་ཚུ། ད་ཨ་ནི་ཚུ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཞིབ་དཔྱད་ནང་ལུ་མ་བཏང་མི་གི་སྔ་གོང་ལས་ར་ཏེ་ང་བཅས་ཀྱི་ཁ་ཐུག་ལས་ལགས། ཏེ་ག་དེ་དྲག་དྲག་ཅིག་ཏེ་ཨིན་ཕོར་མེ་ཤཱན་ཨེན་རིཆ་མེནཊ་གི་ཐོག་ལས་ཏེ་ཕྱི་གསལ་ནང་གསལ་ཅིག་རྐྱབ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་དམིགས་ཡུལ་འདི་ཏེ་དེ་ལུ་བསྐྱེད་དེ་གིས་ཨིན་ཟེར་ཞུ་ནི་ཨིན་ལགས། ཞིབ་དཔྱད་ནང་ཨིན་རུང་ཞིབ་དཔྱད་ཀྱི་རིམ་པ་ནང་ཐོ་མི་ཕོག་པས་ག་ལགས། ད་དེ་གི་ཐད་ཁར་འབདཝ་ད་ལུ་འདི་མ་པ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འདི་ཏེ་ག་དེ་ཏེ་ད་གཟབ་གཟབ་ཅིག་ཏེ་ང་བཅས་ར་གི་ཁ་ཐུག་ལས་འདི་ཏེ་དེ་སྦེ་ར་བཅམ་དོ་ཟེར་ཞུ་ནི་ཨིན་ལགས། ཏེ་ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་ད་ཡིག་ཆ་འདྲཝ་ཏེ་ལེན་དགོ་དེ་གིས་ར་འབད་རུང་ར་ད་ཐད་ཀར་ཕྲང་ཕྲང་ས་ད་ཨ་ཕི་ཉོགས་བཤད་འདི་དང་འབྲེལ་བའི་གི་ཏེ་ཡིག་ཆ་འདི་ལེན་པར་བཏངམ་མེན་པར་ཏེ་ད་ཡོདཔ་ཅིག་ཧ་ལམ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ཏེ་ཡོདཔ་ཅིག་ག་དེ་དྲག་དྲག་ཅིག་ཏེ་སྦ་གསང་གི་སྒོ་ལས་ར་ཏེ་ད་ཨ་ནི་ཉེན་ཁ་འདི་ཚུ་ཏེ་ག་དེ་དྲག་དྲག་མར་ཉུང་སུ་སྦེ་བཟོ་ནི་གི་ཏེ་གནས་སྐབས་འདི་དེ་སྦེ་ར་སྒྲིག་དོ་ཟེར་ཞུ་ནི་ཨིན་ལགས། ལགས། ཏེ་ཨིན་རུང་ཡང་ཏེ་ད་མ་པ་ལས་སྦེ་ཕུན་ཚོགས་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ལགཔ་གཅིག་གིས་སླབ་ཨིན་མས། ཏེ་ལགཔ་རྫ་མ་བརྡུངམ་ད་ལུ་ཏེ་རྫ་ནང་ཟེར་སླབ་དོ་བཟུམ་སྦེ་ཏེ་འཐུས་རེ་རེ་གཉིས་གཉིས་རེ་འདི་ཏེ་མ་པ་བྱུང་སྲིད་དོ་འོང་ལགས། ཏེ་ཨིན་རུང་ཡང་ད་ལྷན་ཚོགས་ཀྱི་ཁ་ཐུག་ལས་འདི་གཙོ་བོ་ར་ཏེ་ད་ང་བཅས་ཀྱི་དམིགས་ཡུལ་འདི་ལུ་ར་ཏེ་ཐོ་མ་ཕོགཔ་ཅིག་སྦེ་འགྲུབ་ཚུགས་པ་ཅིན་ ཏེ་ད་ཨ་ནི་འདི་ལུ་ར་ཨ་ནི་གིས་ར་ཏེ་ཕན་རླབས་ཅིག་མི་ཆེ་ག་ཟེར་མནོ་སྟེ་གིས་སྦེ་ཏེ་པ་འདི་ལུ་བཅམ་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་དེ་སྦེ་ར་གནང་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། སློབ་དཔོན་རིན་ཆེན་རྣམ་རྒྱལ་ལུ་ད་མ་གནས་ཚུལ་མཇུག་བསྡུ་སྦེ་ནཱ་ལས་སྦེ་འགོ་བཙུགས་ལོག་གོ་སྐབས་ནཱ་ལུ་ཕུལ་དགོ་ནི་མས་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་སྤྱིར་བཏང་མི་མང་གིས་དོགས་པ་ག་ཅི་བཞེསཔ་མས་ག། དེ་ལས་མི་གི་ཁ་ཐུག་ལས་དེ་ནང་ལུ་འབད་རུངམ་དང་མ་རུངམ་འབད་ཆོགཔ་དང་མ་ཆོགཔ་དེ་ལས་ལྷན་ཁག་དང་ལྷན་ཚོགས་དང་འབྲེལ་བ་འཐབ་ད་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གཞི་བཟུང་སྟེ་གིས་སྦེ་ང་བཅས་སྤྱིར་བཏང་གི་གྲོས་བསྡུར་དེ་ཨེམ་ཅིག་སྦེ་བཞག་ནི་ཟེར། ད་མ་གནས་ཚུལ་གྱི་ཤུལ་ལས་ཨིན་པ་ཅིན་ལྷན་ཚོགས་ནང་ལུ་ཏེ་ལཱ་འབདཝ་ད་ལུ་སྟབས་མ་བདེཝ་ཨ་ནི་འདུག་ཨ་ནི་འདུག་ཟེར་སླབ་མི་ལེ་ཤ་ཐོནམ་ཨིན་པས་ལགས། ཐ་ན་སྤྱི་ཚོགས་ལས་འགོ་བཙུགས་ཏེ་གིས་ར་སླབ་མི་ལེ་ཤ་ཐོནམ་ཨིན་པས། ཨ་ནི་ཚུ་རེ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 ་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལས་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་ཁོངས་མ་འབད་བའི་སྔ་གོང་ལས་དོན་ཅིག་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881240ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་འཐབ་ནི་ཨིན་པས། ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོམ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་17638946དང་jimmy_d@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་ སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཉམས་ཚད་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་འདི་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་འདི་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གི་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་བཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་ཞུ་མི་ག་ར་ལུ་ལོ་འདིར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། འཛམ་གླིང་དངུལ་ཁང་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་རང་བཞིན་གྱི་རྐྱེན་ངན་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་རུང་དེ་གི་དོན་ལས་རྐྱེན་ངན་གྱི་གྲ་སྒྲིག་འདི་ཚུ་ཚུད་དེ་མིན་ནུག་ཟེར་ཨིན་མས། ལྡོག་ཕྱོགས་ཚོགས་པ་གིས་དཔལ་འབྱོར་ལྷན་ཐབས་མ་དངུལ་འདི་གཞན་མི་ཁག་ཆེ་བའི་གི་ལས་རིམ་འདི་ཚུ་ནང་ལུ་བཏང་པ་ཅིན་དྲག་ནི་མས་ཟེར་ཨིན་མས། འཛམ་གླིང་གནམ་གཤིས་ཚོགས་པ་གིས་ན་ཧིང་གི་ལོ་འདི་ད་ལྟོ་ཚུན་ཚོད་ལུ་ཚ་དྲོད་ཆེ་ཤོས་ཅིག་ཨིན་པའི་ཐོ་བཀོད་འབད་ནུག། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། འཛམ་གླིང་དངུལ་ཁང་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་རང་བཞིན་གྱི་རྐྱེན་ངན་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་རུང་འདི་གི་དོན་ལས་རྐྱེན་ངན་གྱི་གྲ་སྒྲིག་འདི་ཚུ་ཚུད་དེ་མིན་ནུག་ཟེར་ཨིན་མས། ཏེ་དུས་ཅི་ར་འབྲུག་ལུ་ནགས་ཚལ་མེ་རྐྱེན་དང་ས་ཡོམ་གྱི་སྙན་ཞུ་ཁག་ལྔ་དེ་ཅིག་བྱུང་ཡོདཔ་ལས་རྒྱལ་ཁབ་ནང་ལུ་རང་བཞིན་གྱི་རྐྱེན་ངན་གྱི་ཉེན་ཁ་འདི་ཡོདཔ་ཨིན་མས། ཡིག་ཆ་དང་འཁྲིལ་བ་ཅིན་རྒྱལ་ཁབ་འདི་སོ་ནམ་དང་གློག་མེ་ལུ་བརྟེན་སྡོད་མི་འདི་དམིགས་བསལ་གྱི་ཉེན་ཁ་ཅན་ཅིག་ཨིནམ་སྦེ་བཀོད་ནུག། ཏེ་གཞུང་གི་འོང་འབབ་30%་དེ་ཅིག་གློག་མེ་ལུ་བརྟེན་ཏེ་བཟོ་དོ་ཡོད་རུང་གཞི་རྟེན་མཐུན་རྐྱེན་ཚུ་ས་རུད་དང་ཆུ་རུད་ཀྱི་གནོད་པ་འབྱུང་དོ་ཡོདཔ་སྦེ་ཨིན་མས། ད་རུང་རྒྱལ་ཁབ་ནང་རྐྱེན་ངན་ཚུ་ཡར་སེང་འགྱོ་དོ་ཡོད་རུང་རྐྱེན་ངན་འཛིན་སྐྱོང་གི་ཐབས་ལམ་ཟེར་རུང་གློ་བུར་གྱི་སྦྱོང་བརྡར་ཨ་ཙི་རེ་འགོ་འདྲེན་འཐབ་མི་དང་གློ་བུར་གྱི་འཆར་གཞི་ཚུ་གསལ་ཏོག་ཏོ་མེདཔ་སྦེ་ཨིན་མས། ཞིབ་འཚོལ་དང་འཁྲིལཝ་ད་སྤྱི་ལོ་2015་ལས་མི་རློབས་9%་དེ་ཅིག་འཆི་ཁར་འགྱོ་མི་དེ་གིས་རྒྱལ་ཁབ་ནང་རྐྱེན་ངན་འཛིན་སྐྱོང་གི་ལྕོགས་གྲུབ་ལུ་ཧེང་སྐལ་ར་ཐོ་ཕོག་སྟེ་ཡོདཔ་སྦེ་ཨིན་མས། དེ་ཡང་མཁས་མཆོག་ཚུ་འགྱོ་མི་དང་འཕྲུལ་རིག་དང་འབྲེལ་བའི་མཁས་པ་ཆགས་མི་དེ་གིས་རྐྱེན་ངན་ཚུ་གི་གདོང་ལེན་འབད་ནི་དང་ཉེན་ཁ་མར་ཕབ་འབད་ནི་ལུ་ཐོ་ཕོག་མི་ཚུ་ཨིན་མས། ཏེ་ཞིབ་འཚོལ་དང་འཁྲིལ་བ་ཅིན་འབྲུག་གི་རྐྱེན་ངན་འཛིན་སྐྱོང་ནང་དངུལ་འབྲེལ་གྱི་དཀའ་ངལ་ཡོདཔ་ལས་གསལ་སྟོན་འབད་ཡོདཔ་ད་དེ་ཡང་མ་དངུལ་མང་ཤོས་ཅིག་འཛམ་གླིང་སྤྱི་ཚོགས་དང་འཛམ་གླིང་དངུལ་ཁང་དེ་ལས་རྒྱ་གར་དང་ཡུ་ཨེསི་དེ་ལས་ཇ་པཱན་བཟུམ་གྱི་རྒྱལ་ཁབ་ཚུ་ལས་ཕྱིའི་གྲོགས་རམ་ལུ་བརྟེན་དགོ་པས་ཟེར་ཨིན་མས། དེ་དང་གཅིག་ཁར་ཡིག་ཆ་འདི་ནང་འབྲུག་ལུ་རྒྱལ་ཡོངས་རྐྱེན་ངན་འཛིན་སྐྱོང་དང་གློ་བུར་གྱི་འཆར་གཞི་ཚུ་བཟོ་སྟེ་ཡོད་རུང་འཆར་དངུལ་ལངམ་སྦེ་མེདཔ་ལས་འཆར་གཞི་འདི་ཚུ་ལག་ལེན་འཐབ་ནི་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཡོདཔ་སྦེ་བཀོད་ནུག། ད་རུང་ས་ཆའི་གནས་སྟངས་དང་ལྡན་ལམ་ལུགས་རྙིངམ་ལག་ལེན་འཐབ་སྟེ་ཡོདཔ་ལས་དེ་གིས་ས་རུད་དང་ཆུ་རུད་དེ་ལས་ནད་གཞི་ཐོན་མི་ཚུ་ལུ་ཉེན་བརྡའི་ལམ་ལུགས་སྒྲིང་སྒྲིང་མེདཔ་སྦེ་ཨིན་མས། དེ་གིས་སྦེ་ཆུ་རུད་ཀྱི་ཉེན་བརྡ་དང་འཕྲུལ་ཁང་ནང་ལས་མེ་རྐྱེན་གྱི་གནས་སྟངས་བརྟག་དཔྱད་འབད་ནི་དེ་བཟུམ་སྦེ་ནད་གཞི་བརྟག་དཔྱད་འབད་ནི་དང་ས་ཡོམ་གྱི་ལྟ་རྟོག་འབད་ནི་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ད་རུང་ཡིག་ཆ་འདི་ནང་ལུ་དམིགས་བསལ་གྱི་སྒྲིང་ཁྱིམ་རྙིངམ་ཚུ་ལྟ་རྟོག་དང་འཛིན་སྐྱོང་འཐབ་ནི་གི་ལམ་ལུགས་ལེགས་ཤོམ་བཟོ་དགོཔ་ཡོདཔ་མ་ཚད་ཆུ་དང་སྐྱེལ་འདྲེན་གྱི་ལམ་ལུགས་ཚུ་ཡང་སྒྲིང་སྒྲིང་བཟོ་དགོཔ་སྦེ་བཀོད་ནུག། དེ་མ་ཚད་སོ་ནམ་གྱི་ཉལ་ཆས་དང་བཟའ་འཐུང་ཉེན་སྲུང་སྒྲིང་སྒྲིང་བཟོ་ནི་གི་འཆར་གཞི་བརྩམ་དགོ་པའི་གྲོས་འཆར་ཡང་བཀོད་ནུག། ད་རུང་ལས་སྡེ་སོ་སོ་ཚུ་གིས་འགན་ཁུར་ཚུ་གསལ་ཏོག་ཏོ་སྦེ་འཁྱོལ་ཏེ་ལྟ་རྟོག་འབད་ནི་དང་གཞན་མི་ཁག་ཆེ་བའི་ལཱ་ཚུ་གི་དོན་ལས་ལམ་ལུགས་སྒྲིང་སྒྲིང་ཅིག་གཞི་བཙུགས་འབད་དགོཔ་སྦེ་ཡང་བཀོད་ནུག། ཡིག་ཆ་འདི་འཛམ་གླིང་དངུལ་ཁང་གིས་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་བརྟག་ཞིབ་འབད་མི་དེ་གི་སྙན་ཞུ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ལྷོད་མེད་ཀྱི་ཟླཝ་ནང་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་24་ལང་མི་རྣམ་རྒྱལ་སྒྲོལ་དཀར་གྱི་ཤི་རྐྱེན་དང་འབྲེལ་བའི་གི་འཁྲུན་ཆོད་བཏོན་མི་གི་ཐད་ཁར་ད་རེས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་དེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྐྱེས་ལོ་39་ལང་མི་བསོད་ནམས་ནོར་བུ་ལུ་མི་བསད་ཡོད་པའི་གི་ཉེས་འཛུགས་བཀལ་ཡོདཔ་ཨིན་པས། ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་བསོད་ནམས་ནོར་བུ་ལུ་ཁས་བླངས་ཀྱི་སྒོ་ལས་སྦེ་མི་བསད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ངོ་15་གི་འཁྲུན་ཆོད་བཏོན་ཡོདཔ་ཨིན་པས། རྩོད་དཔོན་ཡོངས་ཁྱབ་ཡིག་ཚང་དང་འཁྲིལ་བ་ཅིན་རྩོད་གཞི་དེ་གི་དོན་ཁུངས་དང་ཉེས་ཅན་གྱི་བྱ་སྤྱོད་དེ་ལས་གནས་སྟངས་ཀྱི་སྒྲུབ་བྱེད་ཚུ་གིས་ཧེ་མ་ལས་ར་བསམ་གཞིག་འབད་དེ་བྱ་ངན་འབད་ཡོད་པའི་བརྡ་མཚོན་སྟོནམ་མས་ཟེར་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་ཉེས་འཛུགས་ཅན་དེ་གིས་ཧེ་མ་ལས་ཤེས་ཅི་མཐོང་ཅི་དང་བསམ་གཞིག་འདི་མི་བསད་པ་ཅིན་རྩོད་ཟླ་དེ་ལུ་སྲོག་ཐོག་གི་ཉེས་འགེལ་ཕོག་ཟེར་ཨིན་མས། དེ་གིས་སྦེ་མི་བསད་པའི་ཉེས་འཛུགས་དེ་དབྱེ་རིམ་དང་པའི་ཉེས་ཅན་འབདཝ་ལས་ཁྲིམས་ཚད་ཉུང་ཤོས་ར་བཙོན་ཁྲིམས་ལོ་15་ལས་ཚེ་བཙོན་ཕོག་ནི་ཨིན་མས། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་བཤེར་འབད་བའི་སྐབས་ལུ་ཡང་བསོད་ནམས་ནོར་བུ་ལུ་མི་བསད་པའི་ཉེས་འཛུགས་བཀལ་ཡོདཔ་ཨིན། ཨིན་རུང་ཁྲིམས་ཀྱི་འདུན་ས་གིས་སྒྲུབ་བྱེད་གསལ་རི་རི་མེད་མི་ལུ་བརྟེན་ཁས་བླངས་ཀྱི་སྒོ་ལས་མི་བསད་པའི་ཉེས་འཛུགས་བཀལ་ཏེ་དབྱེ་རིམ་གཉིས་པའི་ཉེས་ཆད་བཀལ་ཡོདཔ་ཨིན་མས། ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་བྱ་ངན་གྱི་དམིགས་ཡུལ་དང་སྒྲུབ་བྱེད་བྱ་ངན་གྱི་བྱ་སྤྱོད་དང་ཚན་རིག་བརྟག་དཔྱད་ཚུ་བརྩིས་ཏེ་གནས་སྟངས་ཀྱི་སྒྲུབ་བྱེད་ལུ་གཞི་བཞག་སྟེ་ཁས་བླངས་ཀྱི་སྒོ་ལས་མི་བསད་ཡོད་པའི་ཉེས་པ་ལུ་བཙོན་ཁྲིམས་མཐོ་ཤོས་ལོ་15་དེ་ཅིག་བཀལ་ནུག། སྤྱི་ལོ་2023་སྤྱི་ཟླ་8་པའི་ནང་ཚེ་འདས་རྣམ་རྒྱལ་སྒྲོལ་དཀར་འདི་བྱང་ཡུལ་པའི་སྙན་ཞུ་འབད་བའི་ཤུལ་མ་ཉིནམ་གཅིག་གི་རྒྱབ་ལས་མོ་གི་ཕུངམ་དེ་ཐིམ་ཕུག་ཁ་རི་ཕུག་ཟམ་ལས་མི་ཊར་500་དེ་ཅིག་གི་ས་ཁར་ཐོབ་ནུག། ཁྲིམས་སྲུང་འགག་སྡེ་གིས་ཚེ་འདས་དེ་དང་འབྲེལ་བ་འཐབ་མི་མཇུག་ར་བསོད་ནམས་ནོར་བུ་ཨིནམ་སྦེ་མཐོང་བའི་ཤུལ་མ་བཟུང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་དཔལ་འབྱོར་ལྷན་ཐབས་མ་དངུལ་དེ་དགོཔ་ཅིག་སྦེ་མ་འཇལ་ཟེར་ཨིན་མས། ཏེ་དེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ལྡོག་ཕྱོགས་ཚོགས་པ་གིས་གཞུང་གི་དངུལ་ཀྲམ་ཐེར་འབུམ་15་དཔལ་འབྱོར་ལོག་སྒྲིང་སྒྲིང་བཟོ་ནི་གི་དོན་ལས་གཞི་བཙུགས་འབད་ཡོད་མི་དེ་གཞན་མི་ཁག་ཆེ་བའི་གི་ལས་རིམ་དེ་ཚུ་ནང་ལུ་བཏང་བ་ཅིན་དྲག་ནི་མས་ཟེར་ཨིན་མས། ལྡོག་ཕྱོགས་ཚོགས་པ་གིས་བཀོད་མི་ནང་ཁོང་གི་ཁ་ཐུག་ལས་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་གྱི་སྟབས་མ་བདེཝ་ཚུ་གི་སྐོར་ལས་ཞུ་བ་འབདཝ་འབད་ས་ཡོད་ཟེར་ཨིན་མས། ད་ ད་རུང་ཚོགས་པ་གིས་མ་དངུལ་གྱི་ཁེ་ཕན་ལས་ཉེན་ཁ་ཆེ་སུ་ཡོདཔ་ལས་དངུལ་འབྲེལ་བཙུགས་སྡེ་ཚུ་གིས་དཔལ་འབྱོར་ལྷན་ཐབས་མ་དངུལ་གྱི་བྱ་རིམ་འདི་ནང་ལུ་གྲལ་ཁར་གཏོགས་ནི་དང་འདོད་དེ་ཅིག་ར་མིན་འདུག་ཟེར་བཤད་ཅི། ཀོ་བིཌ་ཀྱི་གནས་སྟངས་འདི་མཇུག་བསྡུ་རུང་མངའ་བདག་རིན་པོ་ཆེ་གི་ཧོངས་ལས་ཕྱག་ལཱ་མ་ཧེ་བཟོ་ཅིག་གནང་སྦེ་སྦེ་ང་བཅས་ཀྱི་དཔལ་འབྱོར་འདི་ཨ་རྟག་ག་ཨིནམ་བཟུམ་སྦེ་ར་ཏེ་ང་བཅས་ཀྱི་ནེ་གེ་ཊིབ་10%་ཀོན་ཊེཀ་ཤཱན་གུ་ལས་5-4%་གོ་རོཐ་གུ་ལྷོད་དེ་ཡོདཔ་ལགས། ཏེ་ང་བཅས་GDP་གོ་རོཐ་བལྟཝ་འདྲཝ་ཅིག་འབད་བ་ཅིན་ནཱ་ད་རེས་ཀྱི་གནས་ཚད་ཁར་ཨིནམ་འདྲཝ་ཅིན་RMA་གིས་འབད་བ་ཅིན་our economy will grow at the rate of10%་ཟེར་འདུག། ཏེ་ཨ་ནི་བལྟཝ་འདྲཝ་ཅིག་འབད་བ་ཅིན་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་སོ་སོ་སྦེ་དགོཔ་མིན་ནུག་པ་ལགས། ད་རུང་འཐུས་མི་གིས་མ་དངུལ་འདི་ལོ་ལྔའི་འཆར་གཞི་13པའི་ནང་ལག་ལེན་འཐབ་ཚུགས་པ་ཅིན་ཕན་ཐོགས་ནི་མས་ཟེར་ཨིན་མས། ཏེ་ང་བཅས་ཀྱིས་ག་ཅི་ཞུ་ཡི་ག་ཟེར་བ་ཅིན་བ་ཇེཊ་ཌེ་ཕི་སིཊ་13་པི་ལཱན་གྱི་བ་ཇེཊ་ཌེ་ཕི་སིཊ་བལྟཝ་འདྲཝ་ཅིག་འབད་བ་ཅིན་ཐེར་འབུམ་ཐེར་འབུམ་སྦེ་ཌེ་ཕི་སིཊ་འདུག་ལགས། ཏེ་རུང་མ་ལང་མི་གི་དཀའ་ངལ། ཨ་ནི་ཐེར་འབུམ་15་འདི་ང་བཅས་ར་གི་འཆར་དངུལ་གྱི་གྲལ་ཁར་བཙུགས་ཞིནམ་ལས་ཏེ་ཌེ་ཕི་སིཊ་ཟེར་མི་འདི་ཏེ་རུང་གཞན་ཁ་ལས་འཚོལ་དགོ་པ་ལགས། སྐྱིན་འགྲུལ་སྐྱིན་འགྲུལ་ལེན་ནི་འདི་མར་ཕབ་ད་ཟེར་ལགས། ད་རུང་འཐུས་མི་གིས་བརྡ་བརྒྱུད་ཚུ་ནང་ལས་ཕར་མི་ལ་ལུ་ཅིག་སྐྱིན་འགྲུལ་བཏབ་ནི་གི་དོན་ལས་གཟུགས་ཀྱི་ཡན་ལག་ཚུ་ཡང་བཙོང་ནི་གི་དང་འདོད་ཡོདཔ་སྦེ་བཀོད་མི་ལུ་བལྟ་བ་ཅིན་མ་དངུལ་འདི་ཁོང་དཀའ་ངལ་བྱུང་མི་ཚུ་ལུ་རྒྱབ་སྐྱོར་འབད་ཚུགས་ནི་མས་ཟེར་ཨིན་མས། དེ་དང་གཅིག་ཁར་ལྡོག་ཕྱོགས་ཚོགས་པ་གིས་དཔལ་འབྱོར་ལྷན་ཐབས་མ་དངུལ་གྱི་གྲུབ་འབྲས་འདི་ལུ་ཚ་གྱང་ཡོདཔ་སྦེ་བཀོད་ནུག། ང་བཅས་ར་ནཱ་མི་སེར་འཚོ་བ་སྐྱོང་ནི་གི་དོན་ལས་སྟབས་མ་བདེཝ་གི་བརྟེན་ཏེ་གིས་སྦེ་ཏེ་སྨད་འཚོང་གི་ལག་ལེན་འདི་ཚུ་ཡང་འཐབ་དེས་ཟེར་མི་གི་བརྡ་བརྒྱུད་ནང་ལས་གནས་ཚུལ་ཚུ་ནཱ་བུ་གིས་སྤེལ་དེས་ལགས། ཏེ་ང་བཅས་ཨིནམ་འདྲཝ་ཅིག་འབད་བ་ཅིན་ཐེར་འབུམ་15་འདི་མི་ཇེ་ནུ་ཝིན་ལི་སྦེ་སྟབས་མ་བདེཝ་ཐོན་ཏེ་གིས་སྦེ་ཏེ་སྐྱིན་འགྲུལ་ལོག་བཏབ་མ་ཚུགསཔ་ཡོད་པ་ཅིན་སྟོང་པ་སྦེ་སྐྱིན་འགྲུལ་འདི་གཞུང་གིས་བཏབ་ད་རུང་བཏུབ་པས་ཟེར་ཨིན་ལགས། ང་བཅས་ཀྱི་ཧོངས་ལས་ཐེར་འབུམ་15་འདི་ལག་ལེན་འཐབ་ཞིནམ་ལས། གཞུང་གིས་དང་ཞག་སྤྱི་ཟླ་12པ་ཚུན་ཚོད་དཔལ་འབྱོར་ལྷན་ཐབས་མ་དངུལ་ནང་ལས་དངུལ་ཀྲམ་ས་ཡ་280་དེ་ཅིག་བགོ་བཀྲམ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་སློབ་གྲྭ་ལྟེ་བ་གཞི་བཙུགས་འབད་ནི་གི་སྲིད་བྱུས་ལུ་རྒྱབ་སྐྱོར་མེད་ཟེར་ཨིན་མས། ཏེ་དེ་སྲིད་བྱུས་དེ་གིས་སློབ་གྲྭ་དང་སློབ་ཕྲུག་སྡེ་ཚན་ཆུང་ཀུ་ཅིག་ལས་བརྒལ་ཕན་མི་ཐོགས་པས་ཟེར་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ན་ཧིང་ལོ་ལྔ་འཆར་གཞི་13པའི་གི་ནང་ལུ་སློབ་གྲྭ་ལྟེ་བ་63་དེ་ཅིག་གཞི་བཙུགས་འབད་ཡོད་པའི་གི་གསལ་བསྒྲགས་འབད་ནུག། དེ་འབདཝ་ལས་ལྡོག་ཕྱོགས་ཚོགས་པ་དང་འཁྲིལཝ་ད་གཞུང་གིས་རྒྱལ་ཁབ་ནང་འཁོད་ཀྱི་མི་སེར་དེ་ཚུ་ལུ་ཁེ་ཕན་འདྲ་མཉམ་སྦེ་བྱུང་ཚུགས་པའི་གི་སྲིད་བྱུས་དེ་ཚུ་བརྩམ་དགོཔ་འདུག་ཟེར་བཤད་ཅི། སློབ་གྲྭ་ལྟེ་བ་གི་སྲིད་བྱུས་འབདཝ་འདྲཝ་ཅིག་འབད་བ་ཅིན་ཏེ་འདྲ་མཉམ་དང་དྲང་བདེན་མེད་པའི་གི་སྲིད་བྱུས་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་ངོས་ལེན་དོ་ཟེར་ཞུ་ནི། སློབ་གྲྭ་གི་ཡོངས་བསྡོམས་འབད་བ་ཅིན་ཧ་ལམ་560་ལྷག་ཙམ་ཅིག་མས་ལགས། ཏེ་ང་བཅས་ར་སྒེར་སྡེ་གི་སློབ་གྲྭ་འདི་ཚུ་རྩིས་ཏེ་འབདཝ་ད་ལུ་ཨ་ནི་གི་གྲས་ལས་སློབ་གྲྭ་ལོ་ལྔ་གི་ནང་འཁོད་ནང་ལུ་སློབ་གྲྭ་63་འདི་ང་བཅས་ར་སློབ་གྲྭ་ལྟེ་བ་གི་ཁེ་ཕན་དང་ཅ་ཆས་འདི་ཚུ་ག་ར་གནང་སྟེ་གིས་འབདཝ་ད་ལུ་བརྒྱ་ཆ་ཧ་ལམ་13་འདི་ཅིག་13་དང་ཚག་གསུམ་ལས་བརྒལ་ཏེ་གིས་ཏེ་སློབ་གྲྭ་ལྟེ་བ་གི་ཁེ་ཕན་འདི་ཐོབ་མི་ཚུགས་པས་ཟེར། སློབ་ཕྲུག་འདི་ཚུ་ཡང་དེ་སྦེ་ཏེ་སློབ་གྲྭ་ལྟེ་བ་ནང་ལུ་ཡོད་མི་གི་ཏེ་ད་སློབ་ཕྲུག་དང་སློབ་གྲྭ་ལྟེ་བ་ནང་ལུ་མེད་པའི་གི་སློབ་ཕྲུག་གི་བར་ན་ལུ་ཁྱད་པར་སྦོམ་སྦེ་ར་འབྱུང་ནི་མས་ཟེར་ཏེ་གིས་ང་བཅས་ར་གི་ཁ་ཐུག་ལས་འབད་བ་ཅིན་སློབ་གྲྭ་ལྟེ་བ་གི་སྲིད་བྱུས་འདི་སོར་ཏེ་གིས་ང་བཅས་ཀྱིས་ཁས་ལེན་མི་ཚུགས་པས་ཟེར་དེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ད་རུང་ལྡོག་ཕྱོགས་ཚོགས་པ་དང་འཁྲིལཝ་ད་ལུ་གཞུང་གི་ཁ་ཐུག་ལས་ཕུན་ཚོགས་གླིང་ལུ་འགྲུལ་པ་ཐོན་ཚུགས་པའི་ས་གི་ས་གོ་ནང་ལུ་དངུལ་ཀྲམ་10་རེ་འདུག་ཟེར་ཡོད་མི་འདི་མེདཔ་སྦེ་བཟོ་མི་གི་ཐད་ཁར་ལུ་ཚ་གྱང་ཡོད་ཟེར་ཨིན་མས། ཏེ་གཞུང་གིས་ན་ཧིང་སྤྱི་ཟླ་དང་པའི་གི་ནང་ལས་ས་གོ་འདི་ནང་ལུ་འཐུས་འདི་ཚུ་མི་བསྡུ་ནི་སྦེ་གྲོས་ཐག་བཅད་ཡོདཔ་ཨིན་པས། ཏེ་ལྡོག་ཕྱོགས་ཚོགས་པ་གིས་བཀོད་མི་ནང་ལུ་ས་གོ་འདི་ནང་ལས་ད་རིམ་བཞིན་དུ་དངུལ་ཀྲམ་ས་ཡ་55་དེ་རེ་བཟོ་ཚུགས་ཏེ་འདུག་ཟེར་ཨིན་མས། ཨ་ནི་འདི་ལས་བརྟེན་ཏེ་གིས་སྦེ་མ་གི་འཛུལ་སྒོ་ནང་གི་ཨེ་སི་གི་ཟད་འགྲོ་བཏང་ནི་ཨིན་རུང་ཡང་འདྲ། ཆབ་གསང་འདི་ཚུ་གི་ཏེ་འཛིན་སྐྱོང་དང་ཏེ་མེན་ཊེ་ནེནསི་འབད་ནི་ཨིན་རུང་ཡང་འདྲ། འདི་གི་ནང་ལས་ཐོན་ཏེ་གིས་འདུག་པ། འདི་གིས་ཐོན་པ་གིས་མ་ཚད་གཞན་ད་རུང་ང་བཅས་ར་གི་གསར་སྒྲུབ་ཀྱི་མ་དངུལ་གསར་སྒྲུབ་ཀྱི་ལཱ་འབད་ནི་ནང་ལུ་ཡང་ཁེ་ཕན་སྦོམ་སྦེ་བྱུང་སྟེ་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་གཞུང་གིས་ཏེ་ཉིནམ་10་གྱི་ནང་འཁོད་ནང་ལུ་འདི་རུ་ཁས་བླངས་གྲུབ་བཏང་ད་ཡི། ཏེ་ང་བཅས་ལུ་ཏེ་འདི་ག་ཉིནམ་10་གྱི་ནང་ཐོན་སྦེ་འབདཝ་ད་ལུ་སྤྱི་ཚོགས་མེད་པས། ཏེ་གནམ་མེད་ས་མེད་སྐད་རྐྱབ་ས་རྐྱབ་ས་གི་ས་གོ་ཡང་མ་ཐོན་ཟེར་ཞུ་ནི་ལགས། ད་རེས་ཏེ་ནཱ་བུ་གིས་མཁྱེན་དོ་འོང་ལགས། ནཱ་ད་རུང་ཁྱོད་ར་གིས་ནཱ་གསུང་དོ་བཟུམ་སྦེ་ཨིན་མས། མར་ཁྱོད་ར་མར་བྱོན་བལྟཝ་ད་ལུ་འཛུལ་ནི་དང་ཐོན་ནི་གི་བྱ་སྒོ་གི་རིམ་པ་ནང་ལུ་ཡར་རྒྱས་ག་ནི་ཡང་མ་འགྱོ་བས་ལགས། དེ་འབདཝ་ད་མར་ལུ་ཏི་རུ་ཐེབས་སྦེ་ཐོབ་མ་ཐོབ་པར་སྡོད་ནུག་ཟེར་ཞུ་ནི། མ་ཐོབ་ལས་བརྟེན་ཏེ་གིས་སྦེ་མར་ཆབ་གསང་གི་གནས་སྟངས་འདི་ཚུ་སྐྱོ་སི་སི་ཡོད་པའི་གི་གནས་ཚུལ་འདི་ཚུ་ང་བཅས་ཀྱིས་གོ་ཡི་ཟེར་ཞུ་ནི་ཨིན་ལགས། བསམ་རྩེ་བྱང་ཆུབ་གླིང་གཡུས་ཁ་ལུ་བསིལ་འཇམ་གསོ་མི་ལུ་བརྟེན་ཏེ་སྦེ་འོང་འབབ་ཨོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ལས་ད་རེས་གཡུས་ཁ་གི་ཁྱིམ་གུང་པ་ག་ར་གིས་བསིལ་འཇམ་གསོ་ནི་གི་ལཱ་འབད་དོ་ཡོདཔ་ཨིན་པས། ཏེ་དེ་ན་ཧིང་གཡུས་ཚན་འདི་ནང་གི་མི་སེར་འདི་ཚུ་ལུ་ད་རེས་ནངས་པའི་གི་ཐབས་ལམ་གྱི་ཐོག་ལས་སེརཔ་སྦྱངམ་གསོ་ནི་གི་སྦྱོང་བརྡར་ཅིག་བྱིན་ཏེ་ཡོདཔ་ལས་དེ་གིས་སྦྱང་གི་ཐོན་ཤུགས་དང་མི་སེར་འདི་ཚུ་གི་འཚོ་བའི་གི་གནས་སྟངས་ཡང་ཡར་དྲག་སོང་ཡོདཔ་སྦེ་བཤད་ཅི། ལོ་གཅིག་གི་ཧེ་མ་ལྗང་ཆུ་གླིང་གཡུས་ཁ་ལུ་སྦྱངམ་གསོ་མི་དེ་ཅིག་ར་མེད་པའི་ཁར་དག་པ་ཅིག་ཡོད་མི་ཚུ་གིས་སྦྱངམ་ཚུ་ཧེ་མའི་ལུགས་སྲོལ་སྦེ་ར་གསོ་ནི་དེ་གིས་ཐོན་ཤུགས་ཚད་ཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། ཨིན་རུང་ད་རེས་གཡུས་ཁའི་མི་ཚུ་གིས་ད་རེས་ནངས་པའི་ཐབས་ལམ་ལག་ལེན་འཐབ་སྟེ་སྦྱངམ་གསོ་ཐངས་ར་འགྱུར་བཅོས་སོང་ནུག། ཏེ་ད་རེས་སྦྱངམ་གསོ་མི་ཅིག་དན་བྷ་དུར་ག་ལེ་ཨིནམ་ད་ཁོ་གིས་ཁོ་རའི་ཁྱིམ་གྱི་མཐའ་སྐོར་འདི་སྦྱངམ་གི་ཚང་ཁལ་གཅིག་དེ་ཅིག་བཟོ་ཡོདཔ་ཨིན་མས། यसमा अरूलाई यस्तो त्यो गाई पालेको यस्तो कुखुरा, सुँगुर, बाख्रा पालेको གཞན་མི་སྒོ་ནོར་གྱི་ལཱ་ཚུ་དང་ཕྱདཔ་ད་སྦྱངམ་གསོ་ནི་འདི་འུ་སྡུག་མ་དགོ་པའི་ཁར་དུས་ཚོད་ཡང་མི་འགོར་བས། ཨིན་རུང་བདག་འཛིན་དུམ་གྲ་རེ་འབད་དགོ་པས། ཏེ་སྦྱང་འདི་རྫས་འགྱུར་ག་ནི་ཡང་མེད་པར་རང་བཞིན་གྱིས་ཨིནམ་ལས་རང་བཟའ་རུང་གཟུགས་ཁམས་ལུ་ཕན་པ་ལེ་ཤ་འདུག། अब अर्ग्यानिक हुने रहेछ अन्त। ཏེ་ན་ཧིང་དན་བྷ་དུར་གྱིས་སྦྱངམ་གི་ཚང་ལྔ་ཡོད་མི་འདི་བཙོང་སྟེ་དངུལ་ཀྲམ་60000་བཟོ་ཚུགས་ཏེ་ཡོདཔ་མ་ཚད་དུས་ཅི་ཡང་སྦྱངམ་གི་ཚང་20་ཡོདཔ་ལས་འོང་འབབ་ཡང་ཐེབས་བཟོ་ཚུགས་པའི་རེ་བ་འདུག། ད་རུང་ཁོ་གིས་སླབ་མི་ནང་ཚོང་འབྲེལ་འདི་ནང་ལས་ཐོབ་མི་འོང་འབབ་འདི་གིས་ཨ་ལུ་ཚུ་གི་ཟད་འགྲོ་བཏང་ནིའི་དོན་ལས་ཕན་ཐོགས་པས་ཟེར་བཤད་ཅི། དེ་དང་གཅིག་ཁར་ཁོ་གིས་སེརཔ་སྦྱངམ་གསོ་ཐངས་ཀྱི་སྦྱོང་བརྡར་འདི་མ་འབད་བའི་ཧེ་མ་སྦྱང་གི་ཐོན་ཤུགས་ད་རེས་བཟུམ་སྦེ་མིན་འདུག་ཟེར་ཨིན་མས། हाम्रो बाउ बाजेहरूले चाहिँ डोलो डोल्मा काट्थ्यो। त्यसमा चाहिँ अन्त त्यो ཧེ་མ་འབད་བ་ཅིན་སྦྱངམ་གི་ཚང་ཚུ་ཁྱིམ་ནང་སྦེ་བཞག་དོ་ཡོདཔ་མ་ཚད་སྦྱང་ཡང་ལྷག་མཇུག་ར་མ་བཞག་པར་འདུག་ཨིན། ཨིན་རུང་སྦྱོང་བརྡར་འབད་མི་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། अहिले ट्रेनिङ पाएर हामीले यो सरकारी डोलबाट काटेको चाहिँ ཏེ་ལྗང་ཆུ་གླིང་ལུ་ཁྱིམ་གུང་པ་30་ཡོད་ས་ལས་22་ཀྱིས་སྦྱངམ་གསོ་དོ་ཡོདཔ་ཨིན་མས། अहिले हामी एक साल हुन आँट्यो। སྦྱོང་བརྡར་ཐོབ་པའི་ཤུལ་ང་བཅས་ཀྱིས་སྦྱོང་བརྡར་ནང་ལས་ཐོབ་མི་ཐབས་ལམ་ཚུ་ལག་ལེན་འཐབ་སྟེ་ལཱ་འབད་ཡི། ཏེ་སྦྱང་གི་ཐོན་ཤུགས་ལེགས་ཤོམ་འོང་མནོ་བའི་རེ་བ་ཡོད། अहिलेसम्म चाहिँ हामीले त्यसकोबाट चाहिँ ཏེ་ལྗང་ཆུ་གླིང་གཡུས་ཚན་འདི་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་བདའ་སྟེ་ཆགས་ཏེ་ཡོདཔ་ད་ད་རེས་ཁོང་སྦྱངམ་གསོ་མི་ཚུ་གིས་སྦྱང་དམ་ཅིག་གང་གི་དངུལ་ཀྲམ་1000་སྦེ་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ལས་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་ད་རེས་སི་ཀིམ་ལུ་All India Chief Minister's Gold Cup ཟེར་མི་གི་རྐང་རྩེད་འགྲན་བསྡུར་ཐེངས་10་པའི་གི་ནང་ལུ་གྲལ་ཁར་གཏོགས་པར་སོང་ནུག། ཏེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གི་གཟའ་པ་སངས་ཀྱི་ཚེ་ཀོ་ཊར་ཕའི་ནཱལ་འདི་བལ་པོ་ལས་ཇ་པ་ཨི་ལེ་ཝེན་དང་གཅིག་ཁར་ལུ་རྩེད་ནི་ཨིན་པས། ཏེ་ཀོ་ཊར་ཕའི་ནཱལ་ནང་ལུ་འབྲུག་ལས་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་གཅིག་ཁར་བལ་པོ་ལས་ཅརཆ་བོའིཛ་ཡུ་ནའི་ཊེཌ་དང་རྒྱ་གར་ལས་སུ་དི་ཝ་ཨེཕ་སི་དེ་ལས་གཞན་མི་རྒྱལ་སྤྱི་གི་རྐང་རྩེད་སྡེ་ཚན་འདི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་རྩེད་འགྲན་འདི་ཧེ་མའི་གི་གཟའ་པ་སངས་ལས་འགོ་བཙུགས་ཏེ་སྦེ་སྤྱི་ཟླ་འདི་གི་སྤྱི་ཚེས་21་ཚུན་འགོ་འདྲེན་འཐབ་ནི་གི་ལས་རིམ་འདུག། ཏེ་ལོ་ལྟར་གྱི་རྐང་རྩེད་འགྲན་བསྡུར་འདི་ལོ་ལྔ་ནད་ཡམས་ལུ་བརྟེན་ཏེ་སྦེ་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་ལུ་དུས་ཅི་ལས་ལོག་སྟེ་ར་འགོ་འདྲེན་འཐབ་ཡོདཔ་ཨིན་མས། འཛམ་གླིང་གནམ་གཤིས་ཚོགས་པ་གིས་ན་ཧིང་གི་ལོ་འདི་ཏེ་ད་ལྟོ་ཚུན་ཚོད་ལུ་ཚ་དྲོད་ཆེ་ཤོས་ཅིག་ཨིན་པས་བཀོད་ནུག། ཏེ་ཚོགས་པ་དང་འཁྲིལཝ་ད་སྤྱི་ལོ་2024་ལུ་རྒྱལ་ཁབ་མང་ཤོས་ཅིག་ནང་ལུ་གནམ་གཤིས་འདི་ཚུ་ལེགས་ཤོམ་མེད་པའི་གི་ཁར་ས་དང་རྒྱ་མཚོ་གི་དྲོད་ཤུགས་འདི་ཚུ་ཡང་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་སྦེ་བཀོད་ནུག། ཚོགས་པ་དང་འཁྲིལཝ་ད་འདས་པའི་ལོ་10་ནང་ཚ་དྲོད་ཡར་སེང་འགྱོ་སྟེ་ར་ཡོདཔ་མ་ཚད་འཛམ་གླིང་ནང་སྤྱི་སྙོམས་ཀྱི་དྲོད་ཤུགས་འདི་ཌིག་རི་སེལ་སི་ཡཱས་ཕྱེད་དང་གཉིས་ལྷགཔ་ཅིག་ཨིནམ་སྦེ་བཀོད་ནུག། དེ་གིས་སྦེ་གནམ་གཤིས་འགྱུར་བ་དང་པེ་རིས་ཀྱི་གད་སྙིགས་ཀྱིས་མི་རྒྱུད་ལུ་ཉེན་ཁ་ཡོདཔ་ཨིན་མས། ཏེ་པེ་རིས་ཀྱི་གད་སྙིགས་འདི་ཡང་གནམ་གཤིས་འགྱུར་བ་དང་འབྲེལ་བའི་རྒྱལ་སྤྱིའི་ཆིངས་ཡིག་ཅིག་ཨིན་མས། དེ་ཡང་སྤྱི་ལོ་2015་ལུ་འཛམ་གླིང་གི་དབུ་ཁྲིདཔ་ཚུ་གིས་འཛམ་གླིང་ནང་ཚ་དྲོད་འདི་ཌིག་རི་སེལ་སི་ཡཱས་ཕྱེད་དང་གཉིས་ལས་ལྷག་སྟེ་ཡར་སེང་འགྱོ་ནི་ལས་བཀག་ཐབས་འབད་ནི་གི་ཁས་བླངས་འབད་ནུག། ཨིན་རུང་འཛམ་གླིང་སྤྱི་ཚོགས་ཀྱིས་བཀོད་མི་ནང་ཚད་གཞི་དེ་གི་འོག་ལུ་བཞག་ནི་འདི་ལཱ་ཁག་བཏང་ནི་མས་ཟེར་བཤད་ཅི། ལོ་གཅིག་ནང་ཌིག་རི་སེལ་སི་ཡཱས་ཕྱེད་དང་གཉིས་ལས་ལྷག་སྟེ་ཚ་དྲོད་ཡར་སེང་འགྱོ་མི་དེ་གིས་ཡུན་རིང་གི་མི་རྒྱུད་ལུ་ཐོ་ཕོག་ནི་གི་ཉེན་ཁ་ཡོད། དེ་གིས་སྦེ་གནོད་ཉེན་ཚུ་མར་ཕབ་འབད་ནི་གི་དོན་ལས་ཐབས་ལམ་ཚུ་བཏོན་ཏེ་གདོང་ལེན་འབད་དགོཔ་ཁག་ཆེ། སྤྱི་ལོ་2024་ལུ་ཚ་དྲོད་མཐོ་དྲགས་སྦེ་ཡོདཔ་ལས་སྤྱི་ལོ་2025་ལུ་གནམ་གཤིས་འགྱུར་བའི་གདོང་ལེན་འདི་མ་བཏུབ་བཏུབ་སྦེ་འབད་དགོཔ་ཨིན། ད་རེས་དུས་ཚོད་ཡོདཔ་ལས་ འཛམ་གླིང་གི་འགོ་ཁྲིདཔ་ཚུ་གིས་ཐབས་ལམ་ཚུ་སྟོན་དགོཔ་ཁག་ཆེ། ད་རུང་དྲུང་ཆེན་གྱིས་བཤད་མི་ནང་རྒྱལ་ཁབ་ཚུ་དུས་ཅི་རྒྱལ་ཡོངས་གནམ་གཤིས་ལག་ལེན་གྱི་འཆར་གཞི་གསརཔ་ཚུ་བཏོན་ཏེ་འཛམ་གླིང་གི་ཚ་དྲོད་འདི་ཌིག་རི་སེལ་ཤི་ཡསི་ཕྱེད་དང་གཉིས་ལུ་ཚད་འཛིན་འབད་ནི་དང་གནམ་གཤིས་འགྱུར་བའི་གདོང་ལེན་ལུ་བརྩོན་ཤུགས་བསྐྱེད་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་གནམ་གཤིས་ཚོགས་པ་གིས་ལོ་གཅིག་ནང་ཌིག་རི་སེལ་ཤི་ཡསི་ཕྱེད་དང་གཉིས་ལས་ལྷག་སྟེ་ཚ་དྲོད་ཡར་སེང་འགྱོ་མི་དེ་གིས་པེ་རིས་གན་ཡིག་གི་དམིགས་ཡུལ་ཚུ་འགྲུབ་མ་ཚུགས་པའི་གྲངས་སུ་མེན་ཟེར་བཤད་ཅི། དེ་ཡང་ཚ་དྲོད་ཡར་སེང་ལས་བརྟེན་པའི་གནོད་པ་ཚབས་ཆེན་ཚུ་མར་ཕབ་འབད་ནི་གི་དོན་ལུ་དེ་འཕྲོ་ལས་ར་ཡུན་བརྟན་གྱི་ཐབས་ལམ་ཚུ་བཏོན་དགོ་པའི་བརྡ་མཚོན་སྟོནམ་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱ་གར་ལུ་ཀུམྦྷ་མེ་ལ་ཟེར་མི་གི་ཧིན་དུ་གི་དུས་སྟོན་འདི་བརྩི་སྲུང་འབད་ནི་གི་དོན་ལས་མི་སྟོང་ཕྲག་ལས་བཅད་དེ་སྦེ་ཁྲོམ་ཚུ་པར་ཀ་རཱཇ་ལུ་འཛོམས་ཡོདཔ་ཨིན་པས། ཏེ་ལོ་12ཀྱི་བར་ན་ཚར་རེ་འགོ་འདྲེན་འཐབ་མི་གི་དུས་སྟོན་འདི་ཤུལ་མའི་གི་ཟླཝ་ཕྱེད་དང་གཉིས་ཀྱི་རིང་ལུ་བརྩི་སྲུང་འབད་ནི་ཨིན་པས། ཏེ་དུས་སྟོན་འདི་དམིགས་བསལ་གྱིས་ར་ཏེ་རྩ་ཅན་ཅིག་ཨིནམ་ད་དེ་མ་ཧཱ་ཀུམྦྷ་མེ་ལ་འདི་ལོ་144གི་ནང་འཁོད་ལུ་བརྩི་སྲུང་འབདཝ་ཨིན་མས། ཏེ་དད་ཅན་གྱི་མི་སེར་ས་ཡ་ལས་བཅད་དེ་སྦེ་ཆུ་མོ་གངྒཱ་དང་ཡ་མུ་ན་དེ་ལས་ས་ར་སུ་ཝ་ཏི་ཟེར་མི་གི་གཙང་ཆུ་གསུམ་འཛོམས་ས་ལུ་དུས་སྟོན་བརྩི་སྲུང་འབད་བར་འཛོམས་དོ་ཡོདཔ་ཨིན་པས། ཏེ་དུས་སྟོན་འདི་གིས་སྡིག་སྒྲིབ་འདི་ཚུ་དག་སྟེ་སྦེ་ཆོས་ཀྱི་བྱིན་རླབས་འདི་ཚུ་འཇུག་དོ་ཡོད་པའི་ཡིད་ཆེས་བསྐྱེད་དོ་ཡོདཔ་ཨིན་པས། ཏེ་དུས་སྟོན་འདི་ཁྲོམ་ཚུ་བཞི་གི་བར་ན་ལུ་ལྐོག་ཟ་ཡི་ར་འགོ་འདྲེན་འཐབ་སོ་ཡོདཔ་ཨིན་པས། བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་ལུ་གནས་སྐོརཔ་དང་ལྟ་བཤལཔ་འདི་ཚུ་གི་དོན་ལས་ས་ཆ་ཨེ་ཀར་སྟོང་ཕྲག་10ལྷགཔ་ཅིག་ནང་ལུ་གུར་དང་ཐབ་ཚང་ཆབ་གསང་འདི་ཚུ་རྐྱབ་ཡོདཔ་མ་ཚད་མི་ས་ཡ་400དེ་ཅིག་འཛོམས་ནི་གི་རེ་བ་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། འཛམ་གླིང་དངུལ་ཁང་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་རང་བཞིན་གྱི་རྐྱེན་ངན་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་རུང་དེ་གི་དོན་ལས་རྐྱེན་ངན་གྱི་གྲ་སྒྲིག་འདི་ཚུ་ཚུད་དེ་མིན་འདུག་ཟེར་ཨིན་པས། ལྡོག་ཕྱོགས་ཚོགས་པ་གིས་དཔལ་འབྱོར་ལྷན་ཐབས་མ་དངུལ་འདི་གཞན་མི་ཁག་ཆེ་བའི་གི་ལས་རིམ་འདི་ཚུ་ནང་བཏང་བ་ཅིན་དྲག་ནི་མས་ཟེར་ཨིན་པས། འཛམ་གླིང་གནམ་གཤིས་ཚོགས་པ་གིས་ཏེ་ན་ཧིང་གི་ལོ་འདི་ད་ལྟོ་ཚུན་ཚོད་ལུ་ཚ་དྲོད་ཆེ་ཤོས་ཅིག་ཨིན་པའི་ཐོ་བཀོད་འབད་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ལ་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་རྒྱལ་ཁབ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་གི་ཚེས་16གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ས་གཞི་ཕྱི་ཁར་བཙོང་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་ཡང་ཅིན་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་གི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པའི་གི་ཁར་གྲུབ་སྦྱོར་ཡང་ཕོགཔ་ལས་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་དགེ་སློང་ནང་འཛུལ་ནི་ཆོས་ཉན་ནི་དང་བཤད་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་ལེགས་ཤོམ་འདུག། ཏེ་དེ་བཟུམ་སྦེ་ལོ་ནག་དང་ཟླ་ནག་གི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་ཤོས་ཅིག་ཨིན་པས། ཨིན་རུང་ཏེ་ས་གཞི་ཕྱི་ཁར་བཙོང་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མའི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གཅིག་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་ཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25་མ་འབད་བའི་སྔ་གོང་ལས་དོན་ཅིག་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30་ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25་ལས་31་ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1788124124་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18་ལུ་བཱས་དང་སྤྱི་ཚེས་19་ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13་ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421་དང་77716 17་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3་ལས་9་ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོག་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོག་གི་རིགས་མ་འདྲཝ་41་ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905་དང་1763894་དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཅི་གི་འཕྲོ་མཐུད་དེ་ར་ང་བཅས་ངན་ལྷད་དང་འབྲེལ་བའི་གི་གྲོས་བསྡུར་འདི་རིམ་པ་སྒྲིག་སྟེ་གི་སྦེ་ཕུལ་གེ་ཟེར། ད་ཅི་ནཱ་སློབ་དཔོན་རིན་ཆེན་རྣམ་རྒྱལ་ལུ་དྲི་བ་ཅིག་ག་ཅི་ལུས་སོ་ཟེར་བ་ཅིན། ད་ཨིན་ལོ་ལྟར་བཞིན་དུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྙན་ཞུ་ཕར་སྤྱི་ཚོགས་ལུ་ཕུལ། སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་སྡེ་གིས་གསུང་གྲོས་ཅིག་གནང་། ཚོགས་འདུ་གིས་གསུང་གྲོས་གནང་སྦེ་སྦེ་གསུང་གྲོས་ཀྱི་གྲོས་འདེབས་ཚུ་མ་བཏུབ་བཏུབ་སྦེ་ཕུལ། དེ་ལས་གྲོས་ཆོད་བཏོན་ཏེ་གི་སྦེ་ལོག་ལྷན་ཚོགས་ལུ་གནངམ་ཨིན་པས་ཟེར། སྤྱི་ཚོགས་ནང་ལུ་ཕུལ་ཏེ་གི་སྦེ་ཕར་ལས་གྲོས་ཆོད་གྲུབ་མི་འདི་ཚུ་ང་བཅས་ཀྱིས་གྲུབ་འབྲས་འདི་དང་འདི་ཟེརཝ་ཅིག་ག་ནི་ཡང་མཐོང་མི་ཚུགས་པས་ཟེར། ད་ངན་ལྷད་ཀྱི་ལོ་ལྟར་སྙན་ཞུ་འདི་འབད་བ་ཅིན་ཐེངས་17་ཨིན་ན་ཅིག་ཕུལ་ཚར་ཡི། ཨ་ནི་འབདཝ་ད་ལུ་སྤྱི་ཚོགས་ནང་ལུ་གསུང་གྲོས་གནང་སྟེ་གི་སྦེ་གྲོས་ཆོད་བཏོན་མི་ལས་བརྟེན་ཏེ་གི་སྦེ་ལྷན་ཚོགས་ཀྱི་ཕྱག་ལཱ་གནང་ནི་ནང་ལྷན་ཚོགས་ཀྱི་བྱ་སྒོ་སྒྲུབ་ནི་ནང་ལུ་ཕན་ཐོགས་ཅིག་འདི་འབྱུང་དོ་ག་མ་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས། འདི་ཅིག་ག་ཅི་ཟེར་ནི་ཡོད་ག་ཟེར། འདི་གི་ནང་ལུ་འདི་མ་པ་ངན་ལྷད་བཀག་ནི་གི་ནང་ལུ་ཡན་ལག་གཙོ་བོ་ཅིག་འདི་ང་བཅས་ར་གཞུང་འབད་རུང་འདྲ་སྤྱི་ཚོགས་འབད་རུང་འདྲ་འདི་ཚུ་གི་སེམས་ཤུགས་དང་རྒྱབ་སྐྱོར་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དབུ་འཕང་མཐོ་བའི་བཙུགས་ཏེ་མར་བཙུགས་ཨ་ནི་སྤྱི་ཚོགས་ནང་ལུ་བཟུམ་ཅིག་ནང་ལུ་ང་བཅས་ཀྱི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་གྱི་སྙན་ཞུ་འདི་མར་སྤྱན་འབུལ་ཕུལ་ཏེ་འདི་ནང་ལུ་ཡང་གསུང་གྲོས་མ་བཏུབ་བཏུབ་སྦེ་གནང་འབདཝ་ད་ལུ་ཕན་རླབས་འདི་མ་པ་ང་བཅས་ར་གིས་མེདཔ་འདི་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ཏེ་ང་བཅས་ངན་ལྷད་བཀག་ནི་གི་གདོང་ལེན་ག་བཟུམ་ར་འོང་དོ་ག། ཏེ་འདི་ནང་ལུ་འདི་དང་བསྟུན་ཏེ་སྦེ་གི་ཐབས་ལམ་དང་ཐབས་ཇུས་ག་ཅི་བཟུམ་ར་སྒྲིག་དོ་ག་གི་འདི་ལུ་གོ་བ་བརྡ་སྤྲོད་སྤེལ་ནི་ནང་ལུ་གནམ་མེད་ས་མེད་ཕན་རླབས་འདུག་ཟེར་ཞུ་ནི་སྦེ་ཨིན་ལགས། འདི་གི་ནང་དོན་ནི་ལས་ད་ལྟོ་ཚུན་ཚོད་ཀྱི་ངན་ལྷད་བཀག་ནི་གི་གྲུབ་འབྲས་འབད་རུང་འདྲ་ཏེ་འདི་གནས་ཚད་འདི་ད་ལྟོ་ཚུན་ཚོད་ལྷོད་མི་འདི་ཡང་ཏེ་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་མ་པ་མ་བཏུབ་བཏུབ་སྦེ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ལྷག་བསམ་རྣམ་དག་གི་སྒོ་ལས་འདི་ནང་ལུ་གསུང་གྲོས་གནངམ་ལས་ཅིག་འདི་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་རེ་ཅིག་སྐབས་ཏེ་ང་བཅས་ཀྱི་ཕར་སྤྱི་ཚོགས་ཀྱི་ཁ་ནང་ལས་གྲོས་ཆོད་འདི་བཙུགས་སྡེ་མང་རབས་ཅིག་གིས་འབད་དགོཔ་སྦེ་ཐོན། ཡང་བཙུགས་སྡེ་སོ་སོ་ཅིག་གིས་འགོ་ཁྲིད་གནང་སྟེ་གི་སྦེ་འདི་ནང་ལུ་ལག་ལེན་འཐབ་དགོཔ་སྦེ་ཐོནམ་ད་ལུ་ཏེ་འདི་ཚུ་ནང་ལུ་ཨ་ཙི་ཙི་དུས་ཡུན་འབད་བ་ཅིན་ཕར་འགྱངས་སྦེ་ལུས་དོ་བཟུམ་ཅིག་སྦེ། སོ་དེ་འབདཝ་ལས་བརྟེན་ཏེ་གི་ང་བཅས་ཀྱིས་དུས་ཅི་གི་སྙན་ཞུ་ཡང་སྤྱན་འབུལ་ཕུལཝ་ད་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གཉིས་ཆ་ར་གི་ནང་ལུ་ར་ང་བཅས་ཀྱིས་ཞུ་བ་འདི་ཏེ་ད་ཁོང་གིས་ཡར་ལས་གྲོས་འདེབས་གནངམ་ད་ལུ་ཡང་ཐད་ཀར་དུ་ཏེ་བྱ་སྒོ་ལག་ལེན་དང་འཁྲིལ་ཏེ་གི་སྦེ་ཏེ་འདི་ཚུ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ཕན་རླབས་འདི་ཧེང་སྐལ་ར་འོང་ནི་གི་ཨ་ནི་གོ་སྐབས་ཐོབ་མས་ཟེར་ང་བཅས་དེ་སྦེ་ཞུ་བ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། བཙུགས་སྡེ་ག་གིས་འབད་དགོཔ་ཨིན་ན་ནམ་འབད་དགོཔ་ཨིན་ན་ཚུ་ཁ་གསལ་སྦེ་བཀོད་པ་ཅིན་ཕན་རླབས་འབྱུང་ནི་མས་ཟེར། བཀའ་དྲིན་ཆེ་ལགས། ད་དང་པ་ར་ང་ནཱ་ལྷན་འཛིན་ལུ་མ་ཞུ་བའི་ཧེ་མ་ཕར་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཞིབ་དཔྱད་ལས་བྱེད་མདོ་ཆེན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་སྙན་ཞུ་ཅིག་ཕུལ། སྙན་ཞུ་འདི་ཕྱི་གསལ་ནང་གསལ་རྐྱབ་སྦེ་སྦེ་དེ་ལས་ག་དེམ་ཅིག་སྦེ་སྟབས་མ་བདེཝ་ཡོད་པ་ཅིན་ངན་ལྷད་ཀྱི་ཁྲལ་ཁྲལ་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁྲིམས་དོན་བརྒྱུད་དེ་གི་སྦེ་ཏེ་རྩོད་གཞི་འདི་ཚུ་མཇུག་བསྡུ་འབདཝ་ད་ལ་ལུ་ཅིག་མངོན་མཐོ་ཁྲིམས་ཀྱི་འདུན་ས་ལས་མཇུག་བསྡུ་སྦེ་འོངམ་ད་ལུ་ངན་ལྷད་མིན་འདུག་ཟེར་གྱི་འཁྲུན་ཆོད་རེ་ཡང་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཕར་ངན་ལྷད་འདུག་ཟེར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཞིབ་དཔྱད་ནང་ཐོནམ་ད་ལུ་མི་ལུ་གནམ་མེད་ས་མེད་བརྡབ་གསིག་བྱུངམ་མས་ཟེར། ནཱ་ཏེ་ཕར་ཁྲིམས་འདི་ཁྲིམས་གཅོད་གྲུབ་སྟེ་གི་སྦེ་རྩོད་གཞི་མཇུག་བསྡུཝ་ད་ལུ་ཉེས་པ་མེདཔ་སྦེ་ཐོན་སོང་པ་ཅིན་དེ་ལུ་རྒུད་འཐུས་སྤྲོད་དགོཔ་ཅིག་འདུག་ཟེར་ལེ་ཤ་ཅིག་གིས་མཇལ་ཁ་ཞུཝ་མས་ལགས། རྒུད་འཐུས་སྤྲོད་ནི་གི་ལམ་ལུགས་ཡོད་ག་མེད་ག་ཅིག་ཉེས་པ་མེདཔ་སྦེ་ཐོན་སོང་པ་ཅིན། ལགས་བཀའ་དྲིན་ཆེ་ལགས། ད་ང་རའི་གི་ཁོངས་ལས་འབད་བ་ཅིན་གཙོ་བོ་ར་ང་བཅས་ལྷན་ཚོགས་ནང་ལུ་འབད་བ་ཅིན་ཏེ་ད་ཅི་མ་པ་ང་ར་གིས་གོང་ལས་ཞུ་ཡི། ཏེ་ད་ང་བཅས་ཀྱི་ཁ་ཐུག་ལས་འདི་ད་ཞིབ་དཔྱད་སྡེ་ཚན་ནང་ལུ་ཏེ་ཞིབ་དཔྱད་རྐྱབ་ནི་གི་ཞིབ་དཔྱད་རྐྱབ་པར་མ་བཏང་མི་གི་མངའ་ཁོངས་ལས་ར་ཏེ་རིམ་པ་འདི་ཚུ་ལེ་ཤ་ར་ཡོད། ཏེ་ད་ཅི་གོང་ལས་གསལ་ཏེ་གི་ཞུ་ཡི། ད་མཐར་ཐུག་ལུ་ང་བཅས་ཞིབ་དཔྱད་སྡེ་ཚན་ནང་ལྷོད་དེ་ཞིབ་དཔྱད་རྐྱབ་པའི་གི་ནམ་དུས་ལས་ཏེ་ཞིབ་དཔྱད་འདི་ཚར། ཏེ་དེ་ལས་སློབ་དཔོན་ཕུན་ཚོགས་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་རྩོད་དཔོན་ཡོངས་ཁྱབ་ཡིག་ཚང་ཏེ་དེ་དང་བསྟུན་སྦེ་ཏེ་དེ་ལས་ང་བཅས་རོགས་ཁྲིམས་ཁང་ནང་བསྐྱལ་ཏེ་གི་སྦེ་ཏེ་ད་རུང་རིམ་པ་འདི་ཚུ་ག་ར་གྲུབ་ཚར་བའི་གི་མཐའ་མ་ལུ་ཏེ་ངན་ལྷད་མེདཔ་སྦེ་ཐོན་མི་གི་ཏེ་ད་རྩོད་གཞི་རེ་རེ་གཉིས་གཉིས་རེ་ཏེ་ད་ཡོད་ཟེར་ཞུ་ནི་ལགས། ད་ཏེ་ཨིན་རུང་ཏེ་ད་ཐོབ་ཐང་གི་ཐད་ཁར་ལྷོདཔ་ད་ལུ་ཏེ་ཀམ་པེན་སེ་ཤཱན་ཟེར་ཞུཝ་མས། ཨིང་སྐད་ནང་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ཏེ་ཁྲིམས་ང་བཅས་ཀྱི་ད་རྩ་ཁྲིམས་ཆེན་པོ་ཨིན་པས། རྩ་ཁྲིམས་ཆེན་པོ་མཇལ་ཏེ་གི་ར་འབད་རུང་འདྲ་ཏེ་དེ་དང་རིགས་བསྒྲེས་ཏེ་གི་སྦེ་ཏེ་གཞན་ཁྲིམས་ལེ་ཤ་ར་ཡོད། ཏེ་ལྷག་པར་དུ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲིམས་ནང་མཇལ་ཏེ་གི་ར་འབད་རུང་འདྲ་ཏེ་དེ་བཟུམ་གྱི་སྲོལ་འདི་མིན་འདུག་ཟེར་ཞུ་ནི་ཨིན་ལགས། ད་དེ་སྦེ་མེད་ཟེར་ཏེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ལྷན་ཚོགས་ནང་ལུ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ང་བཅས་ཀྱིས་ཏེ་ད་མི་རེ་རེ་གཉིས་གཉིས་ཏེ་ད་རུང་ཞིབ་དཔྱད་དང་འབྲེལ་བའི་གི་མི་ངོམ་འདི་ཚུ་ཏེ་འབོ་འགུག་འབད་དགོཔ་ཐོནམ་མས། ཏེ་འབོ་འགུག་འབད་ཏེ་དེ་ལས་ང་བཅས་ཞིབ་དཔྱད་ཀྱི་རིམ་པ་དང་འཁྲིལ་ཏེ་གི་སྦེ་ཏེ་ཁོང་ལུ་དྲི་བ་དྲིས་ལན་ནི་འབད་དགོཔ་ཐོནམ་མས་ལགས། ད་དེ་དང་འཁྲིལ་ཏེ་གི་སྦེ་ཏེ་དེ་ལས་ང་བཅས་ཞིབ་དཔྱད་རྐྱབ་ཚར་བའི་གི་ནམ་དུས་ལུ་ཏེ་ང་བཅས་ཀྱིས་གྲུབ་ང་བཅས་ཀྱིས་ཏེ་ད་རི་པོརཊ་ཟེར་སླབ་མས། ཏེ་ཨ་ནི་འདི་ད་རུང་ཡར་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་དགོ་ལགས། ད་ང་ར་གིས་བལྟ་བ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ད་མི་ངོམ་ག་དང་ག་ར་ཨིན་རུང་ར་ད་སྤྱིར་བཏང་ད་མང་ཤོས་ཅིག་འདི་ད་ང་བཅས་སྤྱི་གཡོགཔ་དང་ད་ཞི་གཡོགཔ་འདི་ཚུ་མས། ད་ཨ་ནི་ཚུ་ལུ་ང་བཅས་རའི་ཁ་ཐུག་ལས་འབད་བ་ཅིན་ད་ཉོགས་བཤད་ཅིག་ཏེ་ད་ཐོབ་པའི་གི་ཤུལ་ལུ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ང་བཅས་ཀྱིས་འབོ་འགུག་འབད་ཏེ་རུང་ཁོང་ར་ཏེ་ད་ཉོགས་བཤད་དང་འབྲེལ་བའི་གི་དོན་ལས་སྦེ་ཏེ་ང་བཅས་ཀྱིས་ཞིབ་དཔྱད་ཀྱི་རིམ་པ་དང་འཁྲིལ་ཏེ་གི་སྦེ་ཏེ་ཁོང་ལུ་ཏེ་དྲི་བ་དྲིས་ལན་བཀོད་མི་ཚུ་ཏེ་ག་ར་ང་རའི་ཁ་ཐུག་ལས་སྦེ་བལྟ་བ་ཅིན་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འདི་ཏེ་གཙོ་བོ་ར་ད་ཨིནམ་མེནམ་ཕྱི་གསལ་ནང་གསལ་རྐྱབ་པའི་གི་རིམ་པ་ལུ་ཏེ་ཁོང་ར་གི་ཁ་ཐུག་ལས་ཏེ་ཨིན་པ་ཅིན་ཨིན་མེན་པ་ཅིན་མེན་ཟེར་མི་འདི་ལུ་ཏེ་ང་བཅས་ཁ་ཐུག་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་གོ་སྐབས་ཅིག་སྦེ་ཏེ་ད་ཨ་ནི་སྦེ་ཕུལཝ་བཟུམ་སྦེ་ཏེ་ང་བཅས་རའི་ཁ་ཐུག་ལས་འདི་དེ་སྦེ་ར་མནོ་བསམ་བཏང་སྟེ་ཡོད། ཏེ་གོ་སྐབས་སྦེ་དེ་སྦེ་ར་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ད་མཐར་ཐུག་ལུ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཞིབ་དཔྱད་རྐྱབ་དགོ་མི་གི་དམིགས་དོན་གཙོ་བོ་ར་ཏེ་ད་མ་པ་མཁྱེན་དང་མཁྱེན་བཞིན་དུ་ཡོད། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་བདེན་པ་ཨིནམ་མེནམ་ ཏེ་ང་བཅས་ཞིབ་དཔྱད་ཀྱི་རིམ་གྱིས་འབདཝ་དང་འཁྲིལ་ཏེ་གིས་སྦེ་ཏེ་བདེན་པ་ཨིནམ་མེནམ་འདི་ཏེ་བལྟ་ཞིནམ་ལས་ཏེ་དེ་ལས་དེ་དང་བསྟུན་སྦེ་ཏེ་ད་རོགས་རྩོད་དཔོན་ཡོངས་ཁྱབ་འབད་ས་འབད་དགོ་རུང་འདྲ། དེ་ལས་རོགས་ཁྲིམས་ཁང་ནང་ལས་ཕར་འབད་དགོ་རུང་འདྲ། ཏེ་དེ་དང་བསྟུན་ཏེ་གིས་ཏེ་རིམ་གྱིས་འབདཝ་དང་འཁྲིལ་ཏེ་གིས་སྦེ་ཏེ་རོགས་དེ་ཚུ་ག་ར་ཏེ་དེ་སྦེ་བལྟཝ་མས་ཟེར་ཞུ་ནི་ལགས། ད་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་ཏེ་གསལ་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཏེ་དང་པ་ར་ཏེ་ང་བཅས་ར་གི་ཏེ་ད་འབྲུག་གི་རྩ་ཁྲིམས་ཆེན་པོ་ཨིན་པས། ཏེ་དེ་ནང་ལུ་ཡང་ཏེ་རོགས་ད་ང་བཅས་ར་གི་ཏེ་གཞི་རྟེན་ཐོབ་དབང་ཟེར་སླབ་མས་སྨོ་ལགས། ད་གཞི་རྟེན་ཐོབ་དབང་འདི་ཚུ་ཡང་ཏེ་ད་རོགས་རྣམ་པ་སྣ་ཚོགས་སྦེ་ཏེ་ང་བཅས་ར་གི་རྩ་ཁྲིམས་ཆེན་པོ་གི་ཁ་ཐུག་ལས་ཏེ་དེ་སྦེ་གནང་སྟེ་གིས་འདུག། ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་ད་མི་ངོམ་ཅིག་ལུ་ཏེ་ད་གུས་བཏུད་སྤྲོད་དགོཔ་གི་ཏེ་ད་རིམ་པ་འདི་ང་རའི་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱིས་གཙོ་བོ་ར་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་ངན་ལྷད་ཀྱི་ཞིབ་དཔྱད་འབད་དགོ་རུང་འདྲ། དེ་དང་ཆ་འདྲཝ་སྦེ་ཏེ་གཞན་དང་གཞན་ཞིབ་དཔྱད་ག་ཅི་ར་ཨིན་རུང་འདྲ་ཏེ་ང་བཅས་རྩ་ཁྲིམས་ཆེན་པོ་ལས་མ་འགལཝ་ཅིག་སྦེ་ཏེ་ཁྲིམས་ཀྱི་རིམ་གྱིས་འབདཝ་ད་མ་འགལཝ་ཅིག་སྦེ་ད་ཨ་ནི་ལས་གལ་སྲིད་ག་དེམ་ཅིག་སྦེ་འགལ་ཏེ་གིས་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་དེ་དང་ཆ་འདྲཝ་སྦེ་ད་རོགས་ཏེ་རྩ་ཁྲིམས་ཆེན་པོ་དང་རྩ་ཁྲིམས་ཆེན་པོ་ནང་ལུ་བཀོད་དེ་གིས་འདུག་ལགས། ད་རོགས་ཁོང་ར་ལུ་ཐོབ་དབང་ཡོདཔ་སྦེ་ད་དེ་ཚུ་ལས་འགལ་བ་མེད་པར་ཏེ་ང་བཅས་ར་གིས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་ཨ་ནི་ཚུ་ལུ་གོང་དུ་བཀུར་ཏེ་གིས་སྦེ་རྩ་ཁྲིམས་ཆེན་མོ་གི་དགོངས་དོན་ཚུ་ཏེ་གོང་དུ་བཀུར་ཏེ་གིས་སྦེ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་རྐྱབ་ཚར་གྱི་མཐའ་མ་ལུ་ཏེ་གལ་སྲིད་ག་དེམ་ཅིག་སྦེ་ཏེ་ངན་ལྷད་མེདཔ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་རོགས་ཁྲིམས་ནང་ལུ་ཡང་ཏེ་དེ་སྦེ་ཐོབ་ཐང་ཡོདཔ་སྦེ་ཏེ་འོས་འབབ་མེདཔ་སྦེ་ར་ཏེ་ང་ར་གིས་ཏེ་དེ་སྦེ་ར་གོ་བ་ལེན་དོ། ལྷན་ཚོགས་ནང་ཏེ་འབད་དེ་གིས་ར་འབད་རུང་ར་ཏེ་ང་བཅས་ལུ་དེ་བཟུམ་གྱི་ཏེ་ད་གུས་བཏུད་སྤྲོད་ནི་གི་སྲོལ་ཡང་མེད། ཏེ་ལྷག་པར་དུ་ཏེ་ང་ར་གིས་ཨ་ནི་སྦེ་ད་ཏེ་མཇལ་ཏེ་གིས་སྦེ་འབདཝ་ད་ལུ་ཡང་ཏེ་རོགས་ད་ང་བཅས་རྒྱལ་སྤྱི་གི་ཏེ་རོགས་ལམ་ལུགས་སྲོལ་བཟང་ཏེ་International Best Practices ཟེར་སླབ་མས་ལགས། ད་ཨ་ནི་ཚུ་ནང་ལུ་ཡང་ཏེ་ད་གཙོ་བོ་ར་ད་རོགས་ཁྲིམས་ཀྱི་རིམ་གྱིས་པ་ལས་ཏེ་མ་འགལ་བར་ཞིབ་དཔྱད་རྐྱབ་རྐྱབ་པའི་གི་ཏེ་ལག་ཤུལ་ཅིག་ཏེ་གལ་སྲིད་ག་དེམ་ཅིག་སྦེ་ཏེ་རོགས་ཁྲིམས་ཀྱི་འདུན་ས་ཐུག་སྟེ་རོགས་ངན་ལྷད་མེདཔ་སྦེ་ཐོན་འགྱོ་བའི་གི་ནམ་དུས་ལུ་ཏེ་གུས་བཏུད་སྤྲོད་ནི་མེདཔ་སྦེ་ར་ཏེ་ང་ར་གིས་ཏེ་དེ་སྦེ་ར་གོ་བ་ལེན་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། དེ་ལས་བརྒལ་ཏེ་གིས་སྦེ་ཏེ་ད་ཅི་ང་ར་གིས་གསལ་ཏེ་གིས་སྦེ་ཞུ་དོ་བཟུམ་སྦེ་ར་ད་ང་བཅས་ཁ་ཐུག་ལས་འབད་བ་ཅིན་མི་ངོམ་ཅིག་ལུ་ཏེ་ང་བཅས་ཀྱི་ཁ་ཐུག་ལས་ད་ཨིན་པ་ཨིནམ་མེན་པ་མེནམ་ད་རོགས་ཁོང་ར་གི་ཁ་ཐུག་ལས་ཏེ་ད་ཏེ་ཨ་ནི་འདི་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་སེལ་ནི་གི་གོ་སྐབས་ཅིག་སྦེ་ར་ཏེ་ད་ཨ་ནི་སྦེ་ར་ཕུལ་སྦེ་ར་ཏེ་ང་བཅས་ཀྱིས་ད་ཨ་ནི་སྦེ་ར་ཆ་འཇོག་འབད་དོ་ཟེར་ཞུ་ནི། ལགས། ད་མ་འཕྲོ་ནེམ་འདི་གིས་སྦེ་ང་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་གཙུག་སྡེ་གཉིས་ཀྱི་བར་ན་མཉམ་འབྲེལ་མེད་དོ་བཟུམ་སྦེ་འགྱོཝ་མས་ཟེར་ཞིབ་དཔྱད་འབདཝ་ད་ལུ་ཁྱོད་ལྐོག་ཟ་འབད་འབདཝ་འདུག་ཟེར་ཐོན། ལོག་ཤུལ་ལས་རྩོད་གཞི་གི་རིམ་པ་ནང་ལུ་ཁྲིམས་བརྒྱུད་དེ་གིས་སྦེ་འོངམ་ད་ལུ་ལྐོག་ཟ་མིན་འདུག་ཟེར་ཐོན་པ་ཅིན་མི་ངོམ་འདི་ལུ་གཙུག་སྡེ་གཉིས་ཀྱི་མཉམ་འབྲེལ་ལས་བརྟེན་ཏེ་གིས་སྦེ་གྱོང་གུད་ཕོག་དོ་བཟུམ་སྦེ་ཐོབ་ལམ་ལུ་ཐོ་ཕོག་དོ་བཟུམ་མའི་གི་དོགས་པ་ཆགས་སྲིད་ནི་མས། ད་མ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཉོགས་བཤད་ཅིག་ལྷོད། དེ་ལས་ཉོགས་བཤད་འདི་ཕྱི་གསལ་ནང་གསལ་རྐྱབ་ཞིབ་དཔྱད་འབད་ནི་འབདཝ་ད་ལུ་ཏེ་དཔེ་འབད་བ་ཅིན་རྒྱུ་དངོས་བཟུམ་ཅིག་ལུ་ཆ་བཞག་པ་ཅིན་རྒྱུ་དངོས་བཙན་ལེན་འབདཝ་ཨིན་པས་ཟེར། ད་རིས་བཟུམ་ཅིག་འབད་བ་ཅིན་ཏེ་དཔྱེ་བཞག་ས་འདི་ལེ་ཤ་འདུག། ཨིན་རུང་ཀྲོང་གསར་གྱིས་འདི་དཔྱེ་བཞག་བཏུབ་ཅིག་སྦེ་ར་མི་སྡེ་བརྡ་བརྒྱུད་ནང་ལས་ཕར་འབད་རུང་ཐེམ་ཐད་ཁ་ལས་ཕར་ཁྱབ་སོ་ཡི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཙན་ལེན་འབད་བའི་གི་ཤུལ་མ་ལུ་བདག་མེད་རྩིས་མེད་ཚར་གཅིག་སྦེ་བཞག་སྦེ་སྦེ་ཡོདཔ་ཅིག་རྩོད་གཞི་གི་རིམ་པ་མཇུག་བསྡུ་བསྡུ་སྟེ་ཕི་ནང་ཡོད་མི་གི་ཅ་ལ་ཨིན་རུང་མེདཔ་ཐལ། རྒྱུ་དངོས་ཨིན་རུང་ལག་ལེན་འཐབ་མ་བཏུབ་ཐལ་སྦེ་སྦེ་ངན་ལྷད་ཀྱི་བཙན་ལེན་འབད་མི་ནང་ལུ་འདི་བཏུབ་མ་བཏུབ་ལེ་ཤ་འདུག་ཟེར། ཐ་ན་མི་སྡེ་གི་མཐོང་སྣང་ནང་འདི་ལུ་སྤྱི་ཚོགས་ནང་ལུ་ཡང་སྤྱི་ཚོགས་ཀྱི་འཐུས་མི་ཚུ་གིས་ཚ་གྱང་བཞེས་ཏེ་གིས་སྦེ་གསུང་གྲོས་གནང་ས་ཅིག་གི་མཇལ་ཡི་ལགས། ཨ་ནི་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཡང་ཅིན་དེ་གི་གནས་སྟངས་འདི་གུ་ཐུག་མི་འདི་འབད་ཐངས་ཀྱི་རིམ་པ་ཅིག་འཛོལ་དོ་འདྲས་ཟེར། ཡང་ཅིན་མི་གིས་ཁྲིམས་ཀྱི་རིམ་པ་འདི་ཧ་མ་གོ་བ་ལས་བརྟེན་ཏེ་གིས་སྦེ་གོ་བརྡ་ཆད་འགྱོ་འགྱོ་འདྲས་ཟེར་གྱི་དོགས་པ་ཆགས་མས། དེ་ཅིག་ལྷན་འཛིན་གྱིས་ག་ཅི་ཟེར་ནི་ཡོད་ཟེར། ཨ་ནི་དོགས་པ་འདི་སེལ་དགོཔ་གནམ་མེད་ས་མེད་ཁག་ཆེ། ད་ནཱ་གིས་ཏེ་གསུང་དོ་བཟུམ་སྦེ་ར་བརྡ་བརྒྱུད་དང་མི་མང་ག་ར་གིས་བློ་སླབ་ས་ཅིག་འདི་ཨིན་མས། ད་ག་ར་གིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབདཝ་ད་ལུ་ཞིབ་དཔྱད་ཀྱི་བཅའ་ཁྲིམས་དང་འཁྲིལ་ཏེ་དབང་ཚད་ཡོད་མི་དང་འཁྲིལ་ཏེ་འབད་དོ་ཟེར་ཞུ་ནི། གཅིག། གཉིས་ཟེརཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་འདི་ཁྲིམས་ཀྱི་ལྟ་ལས་རྩ་ལས་ར་མེན་ཟེར། ད་ད་ལྟོ་གི་དྲི་བ་འབད་བ་ཅིན་བཙན་ལེན་འབད་འབད་མེདཔ་ཐལ་བའི་གི་ལོ་རྒྱུས་ཨིན་མས། ཨ་ནི་འདི་ད་མ་བདེན་པའི་གི་གཏམ་ཨིང་ལིཤ་ནང་འབད་བ་ཅིན་མིཐ། Mistaken belief ཨིན་མས་ཟེར་ཞུ་ནི་ལགས། ད་ང་གིས་རིམ་པ་བཞིན་དུ་སྦེ་ཞུ་བ་ཅིན་ང་བཅས་ཀྱིས་བཙན་ལེན་ཧེ་མ་དང་པ་ར་ག་ཅི་བཟུམ་འབདཝ་སྨོ་ཟེར་བ་ཅིན་གློག་འཕྲིན་དང་འབྲེལ་བའི་གི་ཅ་ཆས་ཚུ་ཡིག་ཆ་ཚུ་ཌོ་ཀུ་མེནཊསི་སྨོ་ཤིག་དངུལ་དང་འབྲེལ་བའི་གི་ཡིག་ཆ་འདི་ཚུ་ང་བཅས་ཀྱིས་སྦེ་བཙན་ལེན་འབད་ཡི། འདི་ཞིབ་དཔྱད་འབད་ནི་གི་དོན་ལུ་འབདཝ་ཨིན། ཞིབ་དཔྱད་འབད་ཚར་བའི་མཐའ་མ་ལུ་འདི་སྒྲུབ་བྱེད་སྦེ་དགོཔ་འདྲཝ་འབད་བ་ཅིན་ང་བཅས་ཀྱིས་སླར་ལོག་སྤྲོད་ནི་མེད། ག་ཏེ་ལས་འབག་དགོ་ཨིན་ག་ག་ཏེ་ལས་འཕྱོག་འབག་ཨིན་ག་ལོག་སྤྲོད་ནི་མེད། ག་ཅི་སྨོ་ཟེར་བ་ཅིན་འདི་སྒྲུབ་བྱེད་སྦེ་དགོ་པས། ཤུལ་ལས་དྲང་ཁྲིམས་ལྷན་སྡེ་ནང་ལུ་རྩོད་གཞི་འབད་བའི་སྐབས་ལུ་འདི་བཏོན་དགོ་པས། ཨ་ནི་ལོག་སྤྲོད་ནི་མེད། ཏེ་མི་དགོ་པ་ཅིན་འདི་འཕྲོ་ལས་ར་ང་བཅས་ཀྱིས་ལོག་སྤྲོད་འབད་ཟེར་ཞུ་ནི། དེ་ལས་ཅིག་ང་བཅས་ཀྱིས་བརྩོན་ལེན་ག་ཅི་འབདཝ་སྨོ་ཟེར་བ་ཅིན་ཁེ་འབབ་ངན་ལྷད་ཀྱི་ཁེ་འབབ་འདི་ལྐོག་ཟ་ལས་འབད་རུང་འདྲ་ནང་སོ་ལས་འབད་དེ་འབད་རུང་འདྲ་འདི་གི་ཁེ་འབབ་འདི་སྣུམ་འཁོར་ཉོ་ཉོ་ཡང་མེ་ཤིན་ཉོ་ཉོ་བཟུམ་སྦེ་ང་བཅས་ཀྱིས་གཏན་འཁེལ་སྦེ་ཤེས་ཚུགས་པ་ཅིན་ཨ་ནི་ང་བཅས་ཀྱིས་བརྩོན་ལེན་འབད་ཡི་ཟེར་ཞུ་ནི་ཨིན། འདི་བརྩོན་ལེན་འབད་དགོ་མི་འདི་ཡང་ད་ཤུལ་ལས་ཤུལ་མ་དྲང་ཁྲིམས་རྩོད་གཞི་འདི་མཇུག་བསྡུ་འབདཝ་ད་ལུ་སླར་ལོག་ག་དེ་སྦེ་འབད་རུང་འདི་གཞུང་ལུ་འབད་རུང་ཡང་དངུལ་དང་འབྲེལ་བའི་གི་ཀོར་པོ་རེ་ཤཱནསི་འདི་ཚུ་ནང་ལུ་ལོག་སྤྲོད་ནི་གི་སྦེ་བཞག་ཡི་ཟེར་ཞུ་ནི། ཅིག་འདི། དེ་ལས་འདི་གིས་མ་ཚད་འདི་ཡང་ད་རུང་ར་ནི་སྒྲུབ་བྱེད་ཀྱི་དོན་ལས་ཡང་འདི་དགོ་པས་ཟེར་ཞུ་ནི། དེ་ལས་བརྩོན་ལེན་ས་དང་ཁྱིམ་མི་མས། ད་ས་ད་ག་དེམ་ཅིག་སྦེ་ངན་ལྷད་ཀྱི་ཐོག་ལས་འདི་ས་ཁྲམ་རྐྱབ་ནུག་ཟེར་བ་ཅིན་ང་བཅས་ཀྱིས་བརྩོན་ལེན་འདི་འདི་བཙོང་ཐག་མི་ཆོད། འདི་ནང་ལུ་ཁྱིམ་འདྲཝ་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊི་ག་ནི་ཡང་འབད་མི་ཆོག་སྨ་རེ་ཟེར་ང་བཅས་ཀྱིས་ཨ་ནི་བརྩོན་ལེན་འབད་དོ། ག་ཅི་སྨོ་ཟེར་བ་ཅིན་འདི་རྩོད་གཞི་འདི་ད་ལྟོ་མཇུག་མ་བསྡུ་ཡོད་པ་ལགས། ཨ་ནི་འབད་ནི་དེ་གིས། དེ་ལས་ཁྱིམ་བཟུམ་འབད་བ་ཅིན་ཁྱིམ་འདི་ངན་ལྷད་དང་ངན་ལྷད་ལས་འབད་དེ་གིས་སྦེ་ས་ཁྲམ་རྐྱབ་སྦེ་འབད་མི་འདི་ཚུ་འབད་བ་ཅིན་ང་བཅས་ཀྱིས་ཚོང་སྒྱུར་འཐབ་མི་ཆོག་ཟེར་ང་བཅས་སླབ་ནི་མེད། ཚོང་སྒྱུར་འདི་འཐབ་ག་ཅི་ལོ། ཚོང་སྒྱུར་འདི་མ་འཐབ་ཟེར། བཙོང་ནི་དང་འདི་ཚུ་འདི་མ་འཐབ་ཟེར། ད་འདི་ནང་ལུ་ག་དེམ་ཅིག་ཁྱིམ་རྐྱབ་སྦེ་འདི་ནང་ལུ་སྐྱེད་རེ་ནང་སྡོད་མི་ཡོད་པ་ཅིན་འདི་སྦེ་ཁོང་གིས་ཨ་རྟག་ར་ག་དེ་སྦེ་འབད་དོ་ག་དེ་སྦེ་ར། ཡང་ཡིག་ཚང་བཟུམ་སྦེ་ཡོད་རུང་ར་ང་བཅས་ཡིག་ཚང་འདི་ཚུ་བན་རྐྱབ་ཟེར་ང་བཅས་ཁ་ཐུག་ལས་སླབ་ནི་མེད་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་འདི་སབ་ཇུ་ཌིས་ཟེར་སླབ་ཨིན་པ། ཁྲིམས་ཁང་ནང་དུ་ཁྲིམས་ཁང་གིས་འགྲེལ་བཤད་སྟོན་ཞིནམ་ལས་དེ་ལས་འདི་དང་འཁྲིལ་འཁྲིལ་གྱི་བཀའ་རྒྱ་ཅིག་གནང་། འདི་བཀའ་རྒྱ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་དེམ་བསྟར་སྤྱོད་འདི་དེ་སྦེ་འབད་དོ་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་འབདཝ་ཡོད་པ་ཅིན་ཉམས་རྒུད་པ་གིས་འབད་དེ་འབད་རུང་འདི་སྦེ་ཁུ་སིམ་སིམ་སྦེ་འདི་མ་སྡོདཔ་འོང་ཟེར་ཞུ་ནི། ལགས། ཁྲིམས་ཁང་ནང་མེན་ང་བཅས་ཀྱིས་ཟེར་བ་རེ་འདི་བཟུམ་སྦེ་འབད་བ་ཅིན་ཁྲིམས་ཁང་ནང་བཀལ་ནི་གི་འགན་ཁུར་འདི་ཉམས་རྒུད་པ་འདི་ཚུ་དོགས་པ་ཅན་ཚུ་ལུ་ཨིན་མས། ད་ལྟོ་ཚུན་ཚོད་ང་བཅས་ཁྲིམས་ཁང་ནང་ལས་བཀའ་རྒྱ་ཆུང་ཀུ་ཅིག་ཡང་ད་ལྟོ་ང་བཅས་ཞོར་ཁ་ལས་སྦེ་དེ་སྦེ་འབད་ད་ནུག་ཟེར་ང་བཅས་ལུ་ཁྲིམས་མི་ཕོག་ཕོགཔ་མེད་ཟེར་ཞུ་ནི། ད་ཅིག་དཔེ་སྦེ་ཞུ་དགོ་པས། ད་ཧེ་མ་ང་བཅས་ཀྱིས་བརྩོན་ལེན་འབད་བའི་ག་རི་ཊཱག་གསུམ་དེ་ཅིག་བརྩོན་ལེན་འབད་ཡི། དེ་ཁེ་འབབ་ཀྱི་དོན་ལས་སྦེ། ད་འདི་སྒང་ལུ་ང་བཅས་ཀྱིས་རིན་བསྡུར་གྱི་ཐོག་ཁ་ལས་བཙོང་ནི་ཅིག་ཡོད་པས། འདི་ད་ཉམས་རྒུད་པ་དང་གཅིག་ཁར་བསྟུན་ཏེ་སྦེ་ད་དེ་སྦེ་ར་བཞག་པ་ཅིན་མི་བཏུབ་པས། ཤུལ་མ་ཁྱོད་ར་ལུ་ཡང་རྒུད་གཞུང་ལུ་ཡང་རྒུད་སྦེ་འོང་ནི་མས། བཙོང་གེ་མེན་ན་ཟེར་གཞན་མི་འདི་ཚུ་གིས་འདི་བཏུབ། ཨ་ནི་འདི་ལེགས་ཤོམ་ཨིན་མས་ཟེར་སླབ་སྦེ་ང་བཅས་རིན་བསྡུར་ཐོག་ཁ་ལས་བཙོང་མི། དེ་འབདཝ་ད་ཨ་ཕི་ཉམས་རྒུད་པ་གིས་འདི་མི་བཙོང་ང་ཁྲིམས་ཕོག་རུང་ཕོག་བཅུག། ཁྲིམས་ལས་ག་བཀའ་གནང་མི་འདི་འབད་ནི་ཟེར་ཏེ་ང་བཅས་འདི་བཙོང་ནི་གི་དབང་ཚད་མིན་ནུག། འདི་མེདཔ་ཐལ་ཟེར་ཞུ་ནི། འདི་དེ་འབདཝ་ད་དཔེ་མི་འདྲ། ད་ཀྲོང་གསར་དང་དེ་ལས་ད་རུང་གཞན་ཁར་ཡང་མར་སི་ཨེསི་ཊི་ཕུན་ཚོགས་གླིང་ལོ་དེ་ལས་མར་ཤར་ཕྱོགས་ཁ་ཐུག་ལས་སི་ཀུལ་ཧོསི་ཊེལ་རྐྱབ་པའི་སྒང་གི་ང་བཅས་ཀྱི་ཨིན་ཟེར། ང་བཅས་ཀྱི་དེ་སྦེ་ཨིན་ར་མེན། ད་ལྟོ་ཞུ་དོ་བཟུམ་སྦེ་ཨིན་པ་ཅིན་ལགས། ལྷན་ཚོགས་ནང་ལུ་ཕྱག་ཞུ་མི་ག་ཨིན་ན་འགོ་ཁྲིདཔ་ག་ཨིན་ན་འདི་ཁྲིམས་བཀལ་ར་བཀལ་འོང་ཟེར་ཞུ་ནི། ལགས། ལྷན་ཚོགས་ཀྱིས་བརྩོན་ལེན་འབདཝ་ད་ལུ་མི་ལུ་གོ་བརྡ་འདི་ཨ་ནི་འདི་ཚོང་སྒྱུར་འཐབ་འཐབ་མི་ཆོག། ལག་ལེན་འདི་ཁྱོད་འཐབ་ད་ཟེར་གནངམ་ཨིན་པས། ལགས། ད་འབདཝ་ཨ་ནི་འདི་ཁྲིམས་དང་འཁྲིལ་ཏེ་གིས་སྦེ་ར་ཨིན་ན་ཟེར། ལགས། ཁྲིམས་དང་འཁྲིལ་ཏེ་ར་ཨིན་ལགས། ལགས། ད་མི་གིས་ང་ར་གིས་ཨ་ནི་དྲི་བ་དམིགས་བསལ་སྦེ་ཞུ་དགོ་མི་འདི་མི་གིས་ག་ཅི་མནོཝ་མས་ཟེར་བ་ཅིན་ཚར་གཅིག་ཨ་ནི་འདི་ངན་ལྷད་ཀྱི་ཞིབ་དཔྱད་ཀྱི་དོན་ལུ་བརྩོན་ལེན་འབད་ཞིནམ་ལས་འདི་ཕི་ནཱ་རྐངམ་ར་བཀལ་ཐབས་མ་ཆོགཔ་བཟུམ་སྦེ་མི་གིས་གོ་བརྡ་དེ་སྦེ་འགྱོཝ་མས་ཟེར། ཐ་ན་སྤྱི་ཚོགས་ནང་འབད་རུང་གསུང་གྲོས་དེ་སྦེ་གནང་ས་ཆ་དེ་སྦེ་བཞེས་འབདཝ་ད་ལུ་དམིགས་བསལ་སྦེ་དྲི་བ་ཞུ་དགོ་མི་འདི་འདི་ཨིན། ཨིན་རུང་ཁ་གསལ་རྐྱབ་གསུང་གནང་སྟེ་བཀའ་དྲིན་ཆེ་ལགས། ཅིག་ད་ཅི་གི་འཕྲོ་ནེམ་འདི་གིས་སྦེ་ནཱ་མདོ་ཆེན་ལུ་ཞུ་དགོ་པས་ཟེར། ད་ངན་ལྷད་ཀྱི་དོན་ལུ་སྙན་ཞུ་ཅིག་ཕུལ་ཞིབ་དཔྱད་འབད་དགོ་པས་ཟེརཝ་ད་ལུ་ངན་ལྷད་ཀྱི་ཞིབ་དཔྱད་མ་བཏུབ་བཏུབ་སྦེ་འབད་སྦེ་མི་འདི་ནང་སོ་སྤྲོད་ད་ནུག། ཁྱོད་ནང་སོ་གི་ཉེས་འཛུགས་བཀལ་དགོ་པས་མནོ་སྟེ་གིས་སྦེ་ཉེས་འཛུགས་བཀལ་རྩོད་དཔོན་ཡོངས་ཁྱབ་ཡིག་ཚང་ནང་བསྐྱལཝ་ཨིན་པས་ཟེར། ངན་ལྷད་ཀྱི་ཞིབ་དཔྱད་འབདཝ་ད་ནང་སོ་གི་ཉེས་འགེལ་ཕོག་མི་ཉེས་འཛུགས་ཕོག་མི་གི་མི་ངོམ་ཅིག་ཕར་ཁྲིམས་རྫོང་ཁག་ཁྲིམས་ཀྱི་འདུན་ས་དེ་ལས་ཆེ་མཐོ་ཁྲིམས་ཀྱི་འདུན་ས་མངོན་མཐོ་ཁྲིམས་ཀྱི་འདུན་ས་བརྒྱུད་དེ་གིས་སྦེ་རྩིས་ཞིབ་ཀྱི་རིམ་པ་མཇུག་བསྡུ་ཚརཝ་ད་ལུ་ཁྱོད་ནང་སོ་སྤྲོད་སྤྲོདཔ་མིན་འདུག་ཟེར། ནང་སོ་གི་ཉེས་འཛུགས་ཁྱོད་ལུ་མི་ཕོག་པས་ཟེར་ཁོ་ཡངས་ཆག་གནང་ད་པ་ཅིན་ཁྲིམས་ཀྱི་ཁ་ཐུག་ལས་ཨ་ནི་འབདཝ་ད་ལུ་ཞིབ་དཔྱད་འབད་མི་གི་ཁ་ཐུག་ལས་ཉེས་འཛུགས་ཡོདཔ་སྦེ་འཐོན། ཕར་དྲང་ཁྲིམས་ཀྱི་ཁ་ཐུག་ལས་རོགས་འཁྲུན་ཆོད་གནང་མི་གི་ཐད་ཁར་ལྷོདཔ་ད་ལུ་ཉེས་འཛུགས་མེདཔ་སྦེ་ཐོན་སོང་པ་ཅིན་མི་ངོམ་འདི་གི་ཐོབ་དབང་ལུ་འདི་གནམ་མེད་ས་མེད་ཐོ་ཕོག་དོ་བཟུམ་སྦེ་ཁོ་ལུ་གནམ་མེད་ས་མེད་རྒུད་སྐྱེད་མིང་གཏམ་ལུ་ཐོ་ཕོག་ཨ་ནི་བཟུམ་མའི་གི་ས་ཆ་བཤད་མི་ལེ་ཤ་འདུག་ཟེར། ཨིན་རུང་ཡང་ནཱ་ང་བཅས་ར་གི་རྒྱལ་ཁབ་ཀྱི་ཁྲིམས་ཟེརཝ་འབད་ནི་མིན་འདུག། རྒྱལ་སྤྱི་གི་ཏེ་ལུགས་སྲོལ་ལམ་ལུགས་སྲོལ་ཚུ་ནང་ལུ་དེ་བཟུམ་མའི་གི་སྤྲོད་ནི་གི་ལམ་མིན་འདུག་ཟེར་ནཱ་ལས་གསུངས་མི་ཨིན་པས་ཟེར། ཨ་ནི་འབདཝ་ད་གཙུག་སྡེ་གཉིས་ཀྱི་བར་ན་དྲང་ཁྲིམས་ལྷན་སྡེ་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་ཀྱི་བར་ན་ཞིབ་དཔྱད་ཀྱི་རིམ་པ་ནང་ལས་ར་མཉམ་འབྲེལ་འབད་ནི་གི་ཐབས་ལམ་རེ་མི་འབྱུང་པས་ག་ཟེར། ད་མཉམ་འབྲེལ་གྱི་ཐད་ཁར་ལྷོདཔ་ད་ལུ་ད་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱི་གཅིག་ཏེ་དེ་ལས་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་དྲང་ཁྲིམས་ལྷན་སྡེ་མས་ལགས། ད་གཙུག་སྡེ་གསུམ། ད་དྲང་ཁྲིམས་ལྷན་སྡེ་ར་འདི་ད་གནམ་མེད་ས་མེད་ཅིག་ད་ལྟོ་ཚུན་ཚོད་ང་བཅས་ཁ་ཐུག་ལས་མཉམ་འབྲེལ་གྱི་ཕྱག་ལཱ་ཏེ་མ་པ་ལས་ར་མ་མཛད་ཟེརཝ་འདི་འདི་མེན། ཏེ་ད་མཛད་པ་མཛད་བཞིན་དུ་ར་ཡོད། ད་ཨིན་རུང་ཡང་ལྷག་པར་དུ་ཏེ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་དང་རྩོད་དཔོན་ཡོངས་ཁྱབ་ཡིག་ཚང་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་Memorandum of Understanding ཟེར་སླབ་མས། ད་ཨ་ནི་ཅིག་གི་ཐོག་ལས་སྦེ་ཏེ་ད་ག་དེ་མང་མང་ཅིག་ཏེ་ང་བཅས་མཉམ་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་གནང་ནི་འདི་ཚུ་ཏེ་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཨིན་རུང་ཡང་ད་ང་བཅས་རའི་ཁ་ཐུག་ལས་ཏེ་ད་དགག་བཤེར་དང་ཚད་རྣམ་འདི་ཏེ་ཡོདཔ་ཅིག་ཧ་ལམ་གུས་ཞབས་ཀྱི་ཐོག་ལས་སྦེ་ར་ཏེ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་འབད་བ་ཅིན་ཏེ་ཞིབ་དཔྱད་རྐྱབ་མི་གི་ལས་སྡེ་ཅིག་མས། ཏེ་རོགས་དེ་དང་བསྟུན་སྦེ་རྩོད་དཔོན་ཡོངས་ཁྱབ་ཡིག་ཚང་འདྲཝ་ཅིག་འབད་བ་ཅིན་ཏེ་རོགས་རྩོད་གཞི་ཕྱེ་མི་འདི་མས་པ་ལགས། དེ་ལས་མཐའ་མཇུག་ལུ་དྲང་ཁྲིམས་ལྷན་སྡེ་མས་ལགས། སོ་ཨ་ནི་འབདཝ་ད་ལུ་ད་ང་ར་གི་ལྟར་སྣང་ལས་འབད་བ་ཅིན་ཏེ་ང་བཅས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་རྩོད་དཔོན་ཡོངས་ཁྱབ་ཡིག་ཚང་དང་གཅིག་ཁར་འདི་ཏེ་ག་དེ་མང་མང་ཅིག་ང་བཅས་མཉམ་འབྲེལ་གྱི་ཐོག་ལས་ར་ཏེ་ད་གྲོས་བསྡུར་འབད་དེ་གི་ཅིག་ནང་གཅིག་ཁར་བཙུགས་ཏེ་གི་སྦེ་ར་ཏེ་ད་གསུང་གྲོས་འདི་ཚུ་དེ་སྦེ་ཞིབ་ཞིབ་སྦེ་གནང་སྟེ་གི་སྦེ་ར་ཏེ་ཕྱག་ལཱ་འདི་ཚུ་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ད་མཐའ་མཇུག་ལུ་ཏེ་རོགས་དྲང་ཁྲིམས་ལྷན་སྡེ་ལུ་མས་ཐུག་ཚུལ་འདི་ཏེ་དྲང་ཁྲིམས་ལྷན་སྡེ་ལུ་ཐུག་སྟེ་གི་སྦེ་ཏེ་རོགས་ད་སློབ་དཔོན་ཁྱོད་ར་གིས་ད་ཅི་དཔེ་སྦེ་ཏེ་ད་ནང་གསུག་གི་སྐོར་ལས་གསུངས་ཏེ་ཏེ་ནང་གསུག་འདི་ད་ང་བཅས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་བྱིན་ཐབས་འདྲཝ་སྦེ་ཡང་ལེན་ཐབས་འདྲཝ་སྦེ་ཐོནམ་མས་མི་ངོམ་ཅིག་ལུ། ཏེ་ཤུལ་མ་ཏེ་རོགས་དྲང་ཁྲིམས་ལྷན་སྡེ་ནང་ལྷོད་དེ་གི་སྦེ་ཏེ་ད་ནང་གསུག་མེནམ་སྦེ་ཏེ་ཐོན་འགྱོ་མི་ཏེ་རེ་རེ་གཉིས་གཉིས་རེ་ཏེ་ཧེ་མ་ང་བཅས་ཀྱི་ཞིབ་དཔྱད་ཀྱི་ཤུལ་ལས་ཏེ་རོགས་རྩོད་གཞི་ནང་ལུ་ཕར་ཏེ་ད་ཨ་ནི་སྦེ་ཐོན་ཏེ་གི་འདུག། ཏེ་ད་ཨིན་རུང་ཡང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་ར་ཏེ་ད་དེམ་ཨིནམ་གི་ཨིནམ་མེནམ་གི་མེནམ་འདི་གུ་ཏེ་ད་གོང་དུ་བཀུར་ཏེ་གི་སྦེ་ར་ཏེ་ང་བཅས་ཕྱག་ལཱ་འདི་དེ་སྦེ་ར་གནང་ཡི་ཟེར་ཞུ་ནི་ཨིན་ལགས། ད་ཨིན་རུང་ཡང་ཏེ་རོགས་ད་ཏེ་འཕྲལ་འཕྲལ་སྐབས་སྟབས་བདེ་ཏོག་གི་སྦེ་ཏེ་ད་ང་བཅས་ཁྲིམས་ཀྱི་ཏེ་ལཱ་འབདཝ་ད་ལུ་ཏེ་ད་སླབ་ལུགས་ཅིག་ལུ་གོ་ལུགས་གཉིས་སྦེ་འགྱོཝ་མས་འཕྲལ་འཕྲལ་སྐབས། ཏེ་ཡང་ཅིན་འཕྲལ་འཕྲལ་སྐབས་ཏེ་རོགས་འཕྲལ་འཕྲལ་སྐབས་ད་ཨིང་སྐད་ནང་ཞུ་དགོ་པས་ new facts and evidences རོགས་ཁོང་ར་རོགས་ད་དོགས་འཛིན་ཅན་ཚུ་གི་ཁ་ཐུག་ལས་ཏེ་རོགས་སྒྲུབ་བྱེད་གསརཔ་རེ་ཏེ་རོགས་ཁྲིམས་ཀྱི་འདུན་ས་ལུ་ལྷོདཔ་ད་ལུ་ཏེ་ཕུལ་ཏེ་གི་སྦེ་ཐོན་མི་གི་ནམ་དུས་ལུ་ཏེ་འཕྲལ་འཕྲལ་སྐབས་ཏེ་ད་ཨ་ནི་སྦེ་བྱུང་སྲིདཔ་མས་ཟེར་ཞུ་ནི་ཨིན་ལགས། ད་ཨིན་རུང་ཡང་ད་ང་རའི་ཁ་ཐུག་ལས་འབད་བ་ཅིན་འདི་ད་རོགས་རྩ་ཁྲིམས་ཆེན་མོ་ནང་འབད་དེ་གི་ར་འབད་དགོ་རུང་འདྲ། ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཟེར་ནི་མེད། རྩོད་དཔོན་ཡོངས་ཁྱབ་ཟེར་ནི་མེད། ཏེ་གཙོ་བོ་ར་ང་བཅས་ཀྱིས་ལག་ལེན་འདི་འཐབ་པའི་གི་ནམ་དུས་ལུ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་འབད་དགོ་རུང་འདྲ། དེ་ལས་དེ་དང་བསྟུན་སྦེ་ཏེ་རོགས་ཕར་རྩོད་གཞི་ཕྱེ་བའི་གི་ནམ་དུས་ལུ་འབད་དགོ་རུང་འདྲ། ཏེ་ཁྲིམས་ཀྱི་རིམ་གྱིས་འབད་དེ་ལས་མ་འགལ་བར་སྦེ་ཏེ་ཨ་ནི་རོགས་ཁྲིམས་དང་འཁྲིལ་ཏེ་གི་སྦེ་ར་ཏེ་ཕྱག་ལཱ་གནང་གནངམ་གི་མཐའ་མ་ལུ་ཏེ་རོགས་ཨིནམ་གི་ཨིནམ་མེནམ་གི་མེནམ་སྦེ་ཏེ་རོགས་དྲང་ཁྲིམས་ལྷན་སྡེ་ལས་ཐོན་མི་གི་སྒྲུབ་བྱེད་འདི་ལུ་ཏེ་ང་བཅས་ཀྱིས་གུས་ཞབས་དང་བརྩི་བཀུར་ཡོད། ལྷག་པར་དུ་ཏེ་མི་ངོམ་འདི་ཁོ་ར་ར་འབད་དེ་གི་ར་འབད་རུང་ར་ཏེ་དང་པ་རོགས་རྩ་ཁྲིམས་ཆེན་པོ་དང་འཁྲིལ་ཏེ་གི་ར་འབད་རུང་ར་ཏེ་ innocent until proven guilty ཟེར་མི་འདི་ཏེ་རོགས་ད་ཨ་ནི་དང་འཁྲིལ་ཏེ་གི་སྦེ་ར་ཏེ་རོགས་ཁོ་ར་འབད་དགོ་རུང་འདྲ་མོ་ར་འབད་དགོ་རུང་འདྲ་ཏེ་དོགས་འཛིན་ཅན་འདི་ཏེ་རོགས་ཨི་ནོ་སེནཊ་སྦེ་ཐོན་འགྱོཝ་ད་ལུ་འདི་ང་ར་རང་ཅག་གི་བསམ་འཆར་ཨིན། ཏེ་དེ་ལུ་དཔའ་ཉམས་ཅིག་བསྐྱེད་དགོཔ་ཅིག་མ་གཏོགས་ཅིག་ཏེ་ང་ར་གིས་འབད་བ་ཅིན་འདི་ཏེ་གཙོ་བོ་ར་རོགས་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་གི་སྦེ་ཏེ་ཕྱི་གསལ་ནང་གསལ་རྐྱབ་མི་འདི་ལུ་འདི་ཏེ་གུས་ཞབས་དང་བརྩི་བཀུར་འདི་བསྐྱེད་དགོ། ཅིག་ལུ་ཁྲིམས་དང་འཁྲིལ་ཏེ་ཉེས་སྐྱོན་ཨིནམ་མ་གྲུབ་ཚེ་ཉེས་མེད་སྦེ་བརྩི་ནི་ཐོབ་དབང་ཡོད་སྦེ་ཐོབ་དབང་འདི་ར་ཐོབ་པ་ཅིན་དཔའ་ཉམས་འདི་འདི་བསྐྱེད་དགོཔ་ཐུགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ངན་ལྷད་ཀྱི་ལོ་རྒྱུས་རེ་ཐོན་འབདཝ་ད་ལོ་ལྟར་གྱི་སྙན་ཞུ་ཚུ་ནང་ཡང་བཀོདཔ་ཨིན་པས། དགོངས་ཞུ་འབད་མི་གི་ལས་བྱེད་མང་སུ་མང་སུ་ཐོནམ་མས་ཟེར། དུས་ཅི་བཟུམ་ཅིག་འབད་བ་ཅིན་མཐོ་ཤོས་ཨིན་པའི་སྙན་ཞུ་ནང་བཀོད་དེ་འདུག་ལགས། བརྒྱ་ཆ་17.9་དེ་ཅིག་གི་རྩིས་ཨིན་པས། ཨ་ནི་འབདཝ་ད་མི་སྟོབས་འཛིན་སྐྱོང་འདི་མ་པ་ངན་ལྷད་བཀག་སྡོམ་ལྷན་ཚོགས་ནང་རྐྱངམ་ཅིག་མེན། ག་ཏེ་ར་འབད་རུང་ཐབས་ཆག་དོ་བཟུམ་སྦེ་དགོངས་ཞུ་འབད་མི་མང་སུ་མང་སུ་ཐོན་དོ་བཟུམ་སྦེ་ངན་ལྷད་ཀྱི་ཁ་ཐུག་ལས་མ་པ་འཐུས་སྦོམ་སྦེ་ཤོར་ནུག་ཟེར་བའི་གི་ཟུར་མོ་འབག་ས་འདི་མིན་འདུག་ལགས། ག་ཅི་སྨོ་ཟེར་བ་ཅིན་ནཱ་སྙན་ཞུ་འདི་ཚུ་ནང་འགྱོ་འབདཝ་ད་ཕྱག་ལཱ་གནང་གནང་བའི་གི་གྲུབ་འབྲས་ལེ་ཤ་འདུག། ཨིན་རུང་ད་མི་སྟོབས་ཨ་ནེ་སྦེ་དཀའ་ངལ་ངན་ལྷད་ཟེར་འབདཝ་ཨིན་པས་ཟེར། ཨ་ནེ་འབདཝ་ད་ཨིན་ན་ལུ་ཕྱག་ལཱ་གནང་མི་ལས་བྱེདཔ་ཚུ་གིས་ཉེན་སྲུང་གི་ཐབས་ཤེས་རེ་ཡང་ག་དེ་སྦེ་སྒྲིག་དོ་ག་ཟེར། དགོངས་མ་ཞུ་བར་སྡོད་ནི་གི་བློ་སྟོབས་བཙུགས་ནི་གི་དོན་ལུ་སྦྱོང་བརྡར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་གོ་སྐབས་ཚུ་ཡང་འདྲ་མཉམ་སྦེ་འབད་དགོ་པས། གོ་སྐབས་ཀྱི་ཐད་ཁར་ལས་འབད་རུང་འདྲ་མཉམ་སྦེ་ཏེ་ཉེན་སྲུང་གི་ཐད་ཁར་ལས་འབད་རུང་ཡང་ཐབས་ཤེས་ཅིག་ག་དེ་སྦེ་སྒྲིག་སྟེ་གི་སྦེ་ཕྱག་ལཱ་གནང་དོ་ག་ཟེར། སློབ་དཔོན་རིན་ཆེན་རྣམ་རྒྱལ། ལགས་སོ། འདི་མ་པ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་དཀའ་ངལ་འདི་ཏེ་གཙུག་སྡེ་དང་ལས་སྡེ་ག་ར་ནང་ལུ་ཐབས་ཆག་དོ་བཟུམ་སྦེ་ར་ཨིན་པས། ཏེ་ངན་ལྷད་བཀག་སྡོམ་ལྷན་ཚོགས་ལུ་འདི་དམིགས་བསལ་གྱི་འདི་དཀའ་ངལ་མེན་པས་ཟེར་ཞུ་ནི་སྦེ་ཨིན། ཏེ་ཨིན་དེ་ར་འབད་རུང་ང་བཅས་ཀྱི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བྱ་སྒོ་དང་ལམ་ལུགས་འདི་ཚུ་འདི་སོ་སོ་ལས་སྡེ་དང་ལས་ཁུངས་དང་གཅིག་ཁར་ཨ་ཙི་ཙི་མ་འདྲཝ་ལས་ང་བཅས་ཀྱིས་འདི་རོགས་སོ་སོ་གི་རྐྱེན་འདི་ནང་ལུ་འདུག་ག་མིན་འདུག་ག་དབྱེ་ཞིབ་རྐྱབ་ནི། ཏེ་འདི་ངན་ལྷད་འདི་ང་བཅས་མིག་གིས་མ་མཐོང་མི་གི་དཀའ་ངལ་ཅིག་འབད་ནི་འདི་གིས་འདི་ང་བཅས་ཀྱིས་སྔོན་འགོག་ཐབས་ལམ་མ་འདྲཝ་བསྟེན་དགོཔ་ལས་བརྟེན་ཏེ་གིས་ཏེ་འདི་ནང་ལུ་རིག་རྩལ་དང་ལྕོགས་གྲུབ་ཡང་མ་འདྲཝ་སྦེ་ར་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གིས་ང་བཅས་ཀྱིས་དམིགས་ཏེ་གིས་སྦེ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཏེ་གཙོ་རིམ་གཙོ་བོ་གཙོ་བོ་འདི་ཏེ་འདི་བཟུམ་གྱི་དཀའ་ངལ་ག་བཟུམ་ར་ཐོན་ཏེ་གིས་ར་འབད་རུང་ང་བཅས་ར་གི་གྲུབ་འབྲས་གཙོ་བོ་ཡང་ང་བཅས་ར་གི་འགན་ཁུར་གཙོ་བོ་ངན་ལྷད་བཀག་ནི་དང་ངན་ལྷད་བཀག་སྡོམ་ངན་ལྷད་སྔོན་འགོག་འབད་ནི་ནང་ལུ་འདི་ང་བཅས་གཙོ་རིམ་འདི་གནམ་མེད་ས་མེད་ཁག་ཆེཝ་སྦེ་ར་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་བྱེདཔ་ཀྱི་འདི་ཚུ་གི་ནང་ལུ་ཁོང་ལུ་ཉེན་སྲུང་དང་ཁོང་ཡང་གཏན་འཇགས་སྦེ་ཡང་སྡོད་ནི་གི་ཐབས་ལམ་བསྟེན་ནི་གི་དོན་ལུ་འདི་ང་བཅས་ཀྱིས་རིག་རྩལ་གཏན་འཇགས་དང་ཨ་ནི་འཛིན་སྐྱོང་གི་ཐབས་ཅིག་འབད་རུང་འདྲ་ཡང་གྲོས་འབུལ་ཅིག་ང་བཅས་ཀྱིས་ཞི་གཡོག་ལྷན་ཚོགས་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་འདི་ཆ་འཇོག་གྲུབ་འདྲཝ་ཅིག་འབད་བ་ཅིན་ཏེ་འདི་གིས་ད་ལྟོ་ཡར་ཡོད་མི་ལས་བྱེདཔ་འདི་ཚུ་ལུ་བློ་སྟོབས་བྱིན་ནི་ལས་མ་ཚད་ཏེ་ང་བཅས་ཀྱི་གསརཔ་འདི་ཚུ་ཡང་ཡར་ལུ་འོང་ནི་གི་ཏེ་ང་བཅས་ཀྱིས་ཨ་ནི་ཁོང་ལུ་སེམས་ཤུགས་བསྐྱེད་ཚུགས་ནི་མས་ཟེར་སོ་འདི་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ང་བཅས་ཀྱིས་ད་མི་སྟོབས་ཀྱི་དཀའ་ངལ་བྱུང་དོ་ཟེར་ཨ་ནི་ང་བཅས་ཀྱིས་ནཱ་ལུ་ཞུཝ་ད་ལུ་ཏེ་ང་བཅས་ར་གི་གཙོ་རིམ་འདི་ད་ང་བཅས་ཀྱི་སྙན་ཞུ་ནང་ལས་ཕར་བལྟ་རུང་ཡང་གྲུབ་འབྲས་འདི་ཚུ་བལྟ་རུང་ཡང་ཏེ་ང་བཅས་ཀྱི་རྒྱལ་སྤྱི་གི་གནས་ཚད་ནང་ལུ་ཚུདཔ་སྦེ་ཏེ་ང་བཅས་ར་གིས་ཏེ་དེ་སྦེ་ར་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ལྷན་ཚོགས་ཀྱི་དབུ་ཁྲིད་ཀྱི་ཐོག་ལས་ཏེ་ང་བཅས་ར་གི་ཡང་གྲུབ་འབྲས་བལྟ་རུང་ཡང་ཁྲིམས་གཅོད་ཀྱི་གྲུབ་འབྲས་གནས་ཚད་ཨིན་རུང་ཡང་99.5། འདི་ང་བཅས་ར་གི་ནཱ་ལུང་ཕྱོགས་ནང་འབད་བ་ཅིན་གནམ་མེད་ས་མེད་དྲག་ཤོས་ཅིག་ཏེ་དོ་འགྲན་འཐབ་པ་ཅིན་ཏེ་མར་སིང་ག་པོར་གྱི་རྒྱལ་ཁབ་དང་གཅིག་ཁར་དོ་འགྲན་འཐབ་ཚུགས་པའི་གི་གནས་ཚད་ནང་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཞིབ་དཔྱད་འདྲཝ་ཅིག་འབད་བ་ཅིན་ཧེ་མ་འཆར་གཞི་12པའི་ནང་ལུ་ང་བཅས་ཀྱི་ཉིནམ་གྲངས་འབད་བ་ཅིན་90དེ་ཅིག་ནང་མཇུག་བསྡུ་ཚུགས་མི་གི་ང་བཅས་ཞིབ་དཔྱད་འདི་ད་ལྟོ་གི་ནང་ལུ་འབད་བ་ཅིན་ང་བཅས་ཀྱི་ཉིན་གྲངས་54.87དེ་ཅིག་ནང་ལུ་ཨ་ནེམ་ཅིག་ནང་ལུ་ང་བཅས་མཇུག་བསྡུ་ཚུགས་པའི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་ཅི་ལས་ནཱ་ངོ་སྤྲོད་ནང་ལུ་ལྷན་འཛིན་གྱི་དབང་ཚད་ལོགས་སྤྱོད་ཀྱི་འདི་སོ་སོ་ཅིག་སྦེ་ར་ཞུ་དགོ་པས་ཟེར་ལོག་ཅི་ར་གསུངས་ཡི། ཨིན་རུང་དུས་ཚོད་ཀྱི་རིམ་པ་དང་འཁྲིལ་བ་ད་ང་ར་གིས་གོ་སྐབས་ཡོངས་སུ་རྫོགསཔ་སྦེ་ཕུལ་མ་ཚུགས། ཨིན་རུང་ཡང་ད་ལྟོ་ང་ར་གིས་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་2023དང་2024གི་ལོ་བསྟར་ངན་ལྷད་ཀྱི་སྙན་ཞུ་ནང་ལུ་དབང་ཚད་ལོགས་སྤྱོད་འདི་ཡོདཔ་ཅིག་བརྒྱ་ཆ་ལས་བཅད་སོང་པ་ཅིན་35%དེ་ཅིག་ཐོན་ཏེ་གི་སྦེ་འདུག་ཟེར། ཨ་ནི་འབདཝ་ད་ད་མནོ་བསམ་བཏངམ་མས་ལགས། མི་མང་གི་ཞབས་ཏོག་ནང་ལུ་སྐྱོན་འདུག་ལོ་ཟེར་ཁ་བཏང་མི་ལེ་ཤ་ཡོད། དེ་བདེན་དོ་འདྲས་ཟེར། དབང་ཚད་ཡོད་མི་འདི་འབད་བ་ཅིན་ཞབས་ཏོག་ཕུལ་མི་ཚུ་གིས་ར་ལོག་སྤྱོད་འབད་དགོ་པས་ལགས། བྱ་བ་འཐབ་མི་འདི་ལུ་གཅིག་འདི་དབང་ཚད་ཡོད་དེ་འབདཝ་ད་བྱ་བ་མ་འཐབ་མི་འདི་ལུ་དེ་ཡང་སྨོ་ད། སྤྱི་གཡོག་ཕོ་མོ་ག་འབད་རུང་ཡང་རང་གི་དོན་ལུ་ཁེ་ཕན་ཡང་རོགས་ཀྱི་དོན་ལས་ཁེ་ཕན་སྤྲོད་ནི་གི་དོན་ལུ་བྱ་སྒོ་འཐབ་པའི་སྐབས་ཤེས་བཞིན་དུ་དབང་ཚད་ལོག་སྤྱོད་འབད་དེ་ཕྱོགས་རིས་ཕྱོགས་ལྷུང་ཡང་སྐྱབས་འཛིན་ལ་སོགས་པའི་ཐོག་ལས་ཁྲིམས་ལས་འགལ་བའི་བྱ་བ་འཐབ་པ་ཅིན་འདི་ལུ་ངན་ལྷད་ཟེར་སླབ་ཨིན། ང་བཅས་ཀྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་ནང་ལུ་གནས་ཚད་ཚང་དགོཔ་འདི་ཁེ་ཕན་ཕྱོགས་རིས་ཕྱོགས་ལྷུང་སྐྱབས་འཛིན་སྨོ་ཤིག་ལགས། ཕེ་ཝ་རི་ཊི་ཛམ་ནེ་པོ་ཊི་ཛམ་པེ་ཊོ་ནའིཛ་ཨ་ནི་འདི་ཚུ་ཡོད་པ་ཅིན་དེ་ལས་ཝའི་ལེ་ཤཱན་ཨོཕ་ལོ་ཁྲིམས་ལས་འགལ་བའི་ཨ་ནི་ཚང་པ་ཅིན་རྐྱངམ་ཅིག་དབང་ཚད་ལོག་སྤྱོད་ཟེར། དེ་མེན་པ་ཅིན་བདག་སྐྱོང་དང་འབྲེལ་བའི་གི་ཟེར། ད་ལྟོ་ནཱ་གིས་གསུང་མི་འདི་ཉོགས་བཤད་འདི་མེན་པ། ཉོགས་བཤད་ནང་ལུ་འདི་དབང་ཚད་ལོག་སྤྱོད་དབང་ཚད་ལོག་སྤྱོད་ཟེར་ཡོད་མེན་པ། དེ་བ་ང་བཅས་ཕྱི་གསལ་ནང་གསལ་བདེན་པའི་ད་ལྟོ་ལུ་ཨ་ནི་གི་ཁྱད་ཚད་འདི་ཚུ་མི་ཚང་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཞིབ་དཔྱད་ཀྱི་ནང་ལུ་ཚུད་མི་ཚུགས་པས། ད་ནཱ་ལུ་ང་གིས་ཁེ་ཕན་ཟེར་ཞུ་ཡི། ཁེ་ཕན་ཟེར་ང་བཅས་ཀྱི་ཨ་ནི་བཅའ་ཁྲིམས་དང་འཁྲིལཝ་ད་ལུ་ཁེ་ཕན་རྣམ་པ་སྣ་ཚོགས་ཡོད་ལགས། དངུལ་རྐྱང་གི་ཁེ་ཕན་གཡོག་གི་ཡང་གོ་གནས་ཀྱི་ཡང་རང་སོ་གི་ཁག་འབག་ཏུ་ཐོབ་པའི་གི་ལོ་ཡང་གོང་ཚད་མར་ཕབ་ཀྱི་རྒྱུ་དངོས་རྡོ་གཏེར་ཡང་འདི་ཚུ་ག་ར་འདི་ནང་ལུ་ཁེ་ཕན་ཨ་ནི་བཟུམ་གཅིག་གཉིས་དེ་ཅིག་འདི་ནང་ལུ་ཚངམ་སྦེ་ ཆགས་སྡང་ཕྱོགས་རིས་ཕྱོགས་ལྷུང་རྐྱབ་འཛིན་དེ་ལས་ཁྲིམས་ལས་འགལ་བ་གི་ཨ་ནི་ཡོད་པ་ཅིན་དེ་ལས་ངན་ལྷད་ཟེར་ཚུད་ཡི་ཟེར་ཞུ་ནི། ད་ཨ་ནི་དབང་ཚད་ལོག་སྤྱོད་ཀྱི་ཐོག་ཁ་ལས་མང་ཤོས་ཅིག་ལྐོག་ཟ་ད་རུང་ར་ནང་སོ་གཞན་མི་ངན་ལྷད་འདི་ཚུ་ཡང་འདི་ནང་ལུ་ཚུདཔ་སྦེ་འོངམ་མས་ཟེར་ཞུ་ནི། ལགས། ཨ་ནི་ལོ་ལྟར་སྙན་ཞུ་ནང་བརྒྱ་ཆ་35ཐོན་མི་འདི་དབང་ཚད་ལོག་སྤྱོད་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག། ཏེ་དབང་ཚད་ལོག་སྤྱོད་འདི་ཨ་ནི་མས་པ། ཏེ་དབང་ཚད་ཡོད་པ་ལས་བརྟེན་ཏེ་གིས་སྦེ་ལྐོག་ཟ་ཟེར་མི་ནི་འདི་ནང་ལུ་ཐོན་འགྱོཝ་མས་པ་ཅིག་འབད་བ་ཅིན། ཏེ་དབང་ཚད་ཡོད་པ་ལས་བརྟེན་ཏེ་གིས་ཁྱོད་ནང་སོ་ལེནམ་མས་པ། ད་ཁྱོད་ལུ་དབང་ཚད་འདུག། ཁྱོད་ནང་སོ་ལེན་པ་ཅིན་ཁྱོད་ར་གི་གྲོས་ཐག་བཅད་ནི་འདི་ཚུ་ག་ར་ཁྱོད་ར་གི་དབང་ཚད་འདུག་པ། ལགས། ཨ་ནི་བཟུམ་གྱི་ད་དཔེ་འབད་དེ་ད་ལྟོ་དུས་ཚོད་ཡང་མིན་འདུག། ད་ལྟོ་ཞུ་དགོཔ་ཡང་མིན་འདུག་ཟེར་ཞུ་ནི། དཔེ་འདི་མང་ཤོས་ཅིག་ད་ཅི་ང་གིས་ངན་ལྷད་ཀྱི་གོ་རིམ་དག་པ་ཅིག་ཞུ་ཡི་པ། འདི་ཚུ་ནང་ལས་ར་ཨིན། ལགས། མང་ཤོས་ཅིག་འདི་ནང་སོ་ལྐོག་ཟ་ཁེ་ཕན་ལྟག་སྤྲོད་གསལ་སྟོན་མ་འབད་བ་དང་འཛིན་སྐྱོང་མ་འབད་མི་འདི་ཚུ་ར་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ། འདི་ཚ་གྱང་ལང་དགོ་པའི་གི་གཞི་ཅིག་ཨིན་ན་ཟེར། ང་གིས་འབད་བ་ཅིན་འདི་ད་ཅི་ཡང་ཞུ་ཡི་པ། ང་བཅས་ཀྱི་འགན་ཁུར་གསུམ་ཨིན་མི་ནང་ལས་སྔོན་འགོག་འདི་ཚུ་ང་བཅས་ཀྱིས་མི་ཡང་ལངམ་སྦེ་ཡོདཔ་སྦེ་འབད་བ་ཅིན་ང་བཅས་ཐེམ་ཐེ་ཁ་ལས་ཕར་ང་བཅས་ར་གི་མི་དང་ངན་ལྷད་ཀྱི་ཉེན་ཁ་ག་ཏེ་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་དབྱེ་ཞིབ་འབད་དེ་གིས་སྦེ་གྲོས་ཆོད་འབད་དེ་གིས་སྦེ་ག་ཅི་སྨོ་ད་ལམ་ལུགས་འདི་ཚུ་གསོ་བཅོས་འབད་འབད་བ་ཅིན་འདི་ཚུ་ག་ར་ང་བཅས་ཀྱིས་ངན་ལྷད་ཀྱི་བཀག་ཐབས་བཟུམ་ཅིག་སྦེ་འབད་ཚུགས་པས། ལགས། ད་ལྟོ་ཨ་ནི་གིས་སྦེ་འབད་མི་ཚུགས་པས། ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་འདི་ཨ་ཙི་ཅིག་སེམས་ཁར་ཚ་གྱང་ལང་དགོཔ་ཅིག་འདི་འདུག་ཟེར་ར་ཞུ་ནི་ལགས། ལགས་སོ། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ནཱ་ལས་ལྷན་འཛིན་གྱིས་གསུངས་མི་འདི་མཇུག་སྦེ་བཞག་དགོ་ནི་མས་ཟེར། ཨིན་རུང་ལས་རིམ་འདི་མཇུག་མེན་ལགས། ནཱ་བུ་ལུ་དུས་ཚོད་ཡོད། ནཱ་བུ་གིས་གོ་སྐབས་ར་བཞེསཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་གོ་སྐབས་ཕུལ་གེ་ཟེར། ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་ཁག་ཆེ་ལགས། དྭངས་གསལ་ཅན་སྦེ་ལཱ་འབད་དགོ་ཟེར། འགན་འཁྲི་ཅན་སྦེ་ལཱ་འབད་དགོ་ཟེར། ག་ར་གིས་འདི་ར་སླབ་མས། གཞུང་སྐྱོང་ལེགས་ལྡན་ཡར་དྲག་གཏང་དགོ་པས་ཟེར། ཡར་དྲག་གཏང་དགོ་ནི་ངན་ལྷད་མེད་པའི་གི་སྒོ་ལས་སྦེ་འདི་ཚུ་ཕྱག་ཞུ་དགོ་པས་ཟེར། ཨ་ནི་འབདཝ་ད་མི་མང་གི་གོ་བརྡ་བཟུམ་ཅིག་ཨིན། ད་རིས་ཨིན་ཇི་གི་འདི་ཨིན་ཏེ་འབད་སོ་ཅི་རུང་སྟབས་མ་བདེཝ་རེ་རེ་གཉིས་གཉིས་ཨ་ཙི་དཔེ་བཞག་སྟེ་གིས་སྦེ་ལོ་རྒྱུས་སླབ་དགོཔ་ཐོན་སོང་། དགའཝ་མ་དགའཝ་གི་རྣམ་གཞག་ག་ནི་མེད། མི་མང་ལུ་འདི་གིས་ཁེ་ཕན་ཅིག་བྱུང་སྟེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་ལེགས་ཤོམ་འགྱོ་གཞུང་སྐྱོང་ལེགས་ལྡན་ཡར་དྲག་གཏང་ཚུགསཔ་ཅིག་ཡོད་པ་ཅིན་ངན་ལྷད་འདི་གདོང་ཁར་བཏོན་ཏེ་གིས་སྦེ་ར་བསྟུན་གྲོས་འབད་དགོ་པའི་གི་དུས་ཚོད་འདི་ནང་ཐད་རན་ཆི་འདུག་མནོ་སྟེ་གིས་སྦེ་ཡང་ཟ་བག་ཟ་མེད་པར་ཞུ་དགོཔ་ཐོན་སོང་། ཏེ་ག་ར་ལུ་འདི་གིས་ཁེ་ཕན་འབྱུང་འོང་མནོ་བའི་རེ་བ་དང་ནཱ་བུ་གིས་འབད་རུང་ཡང་འདི་ཁག་ཆེ་མནོ་བ་ཅིན་ལོག་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་འདི་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལས་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་25མ་འབད་བའི་སྔ་གོང་ལས་དོན་ཅིག་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881241ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421དང་7771601 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་དགུ་ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་1763894དང་jimmy.d@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་ཀྱི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གིས་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནིའི་དོན་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ད་རེས་ལོ་འདི་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཕུལ་གེ། འཛམ་གླིང་དངུལ་ཁང་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་རང་བཞིན་གྱི་རྐྱེན་ངན་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་རུང་དེ་གི་དོན་ལས་རྐྱེན་ངན་གྱི་གྲ་སྒྲིག་འདི་ཚུ་ཚུད་དེ་མིན་འདུག་ཟེར་ཨིན་པས། ལྡོག་ཕྱོགས་ཚོགས་པ་གིས་དཔལ་འབྱོར་ལྷན་ཐབས་མ་དངུལ་འདི་གཞན་མི་ཁག་ཆེ་བའི་གི་ལས་རིམ་འདི་ཚུ་ནང་བཏང་པ་ཅིན་དྲག་ནི་མས་ཟེར་ཨིན་པས། འཛམ་གླིང་གནམ་གཤིས་ཚོགས་པ་གིས་ན་ཧིང་གི་ལོ་འདི་ད་ལྟོ་ཚུན་ཚོད་ལུ་ཚ་དྲོད་ཆེ་ཤོས་ཅིག་ཨིན་པའི་ཐོ་བཀོད་འབད་ནུག། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། འཛམ་གླིང་དངུལ་ཁང་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་རང་བཞིན་གྱི་རྐྱེན་ངན་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་རུང་འདི་གི་དོན་ལས་རྐྱེན་ངན་གྱི་གྲ་སྒྲིག་འདི་ཚུ་ཚུད་དེ་མིན་འདུག་ཟེར་ཨིན་པས། ཏེ་དུས་ཅི་ར་འབྲུག་ལུ་ནགས་ཚལ་མེ་རྐྱེན་དང་ས་ཡོམ་གྱི་སྙན་ཞུ་ཁག་ལྔ་དེ་ཅིག་བྱུང་ཡོདཔ་ལས་རྒྱལ་ཁབ་ནང་ལུ་རང་བཞིན་གྱི་རྐྱེན་ངན་འདི་ཉེན་ཁ་ཡོདཔ་ཨིན་པས། ཡིག་ཆ་དང་འཁྲིལ་བ་ཅིན་རྒྱལ་ཁབ་འདི་སོ་ནམ་དང་གློག་མེ་ལུ་བརྟེན་སྡོད་མི་འདི་དམིགས་བསལ་གྱི་ཉེན་ཁ་ཅན་ཅིག་ཨིནམ་སྦེ་བཀོད་ནུག། ཏེ་གཞུང་གི་འོང་འབབ་བརྒྱ་ཆ་30་དེ་ཅིག་གློག་མེ་ལུ་བརྟེན་ཏེ་བཟོ་དོ་ཡོད་རུང་གཞི་རྟེན་མཐུན་རྐྱེན་ཚུ་ས་རུད་དང་ཆུ་རུད་ཀྱི་གནོད་པ་འབྱུང་དོ་ཡོདཔ་སྦེ་ཨིན་མས། ད་རུང་རྒྱལ་ཁབ་ནང་རྐྱེན་ངན་ཚུ་ཡར་སེང་འགྱོ་དོ་ཡོད་རུང་རྐྱེན་ངན་འཛིན་སྐྱོང་གི་ཐབས་ལམ་ཟེར་རུང་གློ་བུར་གྱི་སྦྱོང་བརྡར་ཨ་ཙི་རེ་འགོ་འདྲེན་འཐབ་མི་དང་གློ་བུར་གྱི་འཆར་གཞི་ཚུ་གསལ་ཏོག་ཏོ་མེདཔ་སྦེ་ཨིན་མས། ཞིབ་འཚོལ་དང་འཁྲིལཝ་ད་སྤྱི་ལོ་2015་ལས་མི་རློབས་བརྒྱ་ཆ་9་དེ་ཅིག་འཆི་ཁར་འགྱོ་མི་དེ་གིས་རྒྱལ་ཁབ་ནང་རྐྱེན་ངན་འཛིན་སྐྱོང་གི་ལྕོགས་གྲུབ་ལུ་ཧེང་སྐལ་ར་ཐོ་ཕོག་སྟེ་ཡོདཔ་སྦེ་ཨིན་མས། དེ་ཡང་མཁས་མཆོག་ཚུ་འགྱོ་མི་དང་འཕྲུལ་རིག་དང་འབྲེལ་བའི་མཁས་པ་ཆགས་མི་དེ་གིས་རྐྱེན་ངན་ཚུ་གི་གདོང་ལེན་འབད་ནི་དང་ཉེན་ཁ་མར་ཕབ་འབད་ནི་ལུ་ཐོ་ཕོག་མི་ཚུ་ཨིན་མས། ཏེ་ཞིབ་འཚོལ་དང་འཁྲིལ་བ་ཅིན་འབྲུག་གི་རྐྱེན་ངན་འཛིན་སྐྱོང་ནང་དངུལ་འབྲེལ་གྱི་དཀའ་ངལ་ཡོདཔ་ལས་གསལ་སྟོན་འབད་ཡོདཔ་ད་དེ་ཡང་མ་དངུལ་མང་ཤོས་ཅིག་འཛམ་གླིང་སྤྱི་ཚོགས་དང་འཛམ་གླིང་དངུལ་ཁང་དེ་ལས་རྒྱ་གར་དང་ཡུ་ཨེསི་དེ་ལས་ཇ་པཱན་བཟུམ་གྱི་རྒྱལ་ཁབ་ཚུ་ལས་ཕྱིའི་གྲོགས་རམ་ལུ་བརྟེན་དགོ་པས་ཟེར་ཨིན་མས། དེ་དང་གཅིག་ཁར་ཡིག་ཆ་དེ་ནང་འབྲུག་ལུ་རྒྱལ་ཡོངས་རྐྱེན་ངན་འཛིན་སྐྱོང་དང་གློ་བུར་གྱི་འཆར་གཞི་ཚུ་བཟོ་སྟེ་ཡོད་རུང་འཆར་དངུལ་ལངམ་སྦེ་མེདཔ་ལས་འཆར་གཞི་དེ་ཚུ་ལག་ལེན་འཐབ་ནི་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ཏེ་ཡོདཔ་སྦེ་བཀོད་ནུག། ད་རུང་ས་ཆའི་གནས་སྟངས་དང་ལྡན་ལམ་ལུགས་རྙིངམ་ལག་ལེན་འཐབ་སྟེ་ཡོདཔ་ལས་དེ་གིས་ས་རུད་དང་ཆུ་རུད་དེ་ལས་ནད་གཞི་ཐོན་མི་ཚུ་ལུ་ཉེན་བརྡའི་ལམ་ལུགས་སྒྲིང་སྒྲིང་མེདཔ་སྦེ་ཨིན་མས། དེ་གིས་སྦེ་ཆུ་རུད་ཀྱི་ཉེན་བརྡ་དང་འཕྲུལ་ཁང་ནང་ལས་མེ་རྐྱེན་གྱི་གནས་སྟངས་བརྟག་དཔྱད་འབད་ནི་དེ་བཟུམ་སྦེ་ནད་གཞི་བརྟག་དཔྱད་འབད་ནི་དང་ས་ཡོམ་གྱི་ལྟ་རྟོག་འབད་ནི་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ད་རུང་ཡིག་ཆ་དེ་ནང་ལུ་དམིགས་བསལ་གྱི་སྒྲིང་ཁྱིམ་རྙིངམ་ཚུ་ལྟ་རྟོག་དང་འཛིན་སྐྱོང་འཐབ་ནི་གི་ལམ་ལུགས་ལེགས་ཤོམ་བཟོ་དགོཔ་ཡོདཔ་མ་ཚད་ཆུ་དང་སྐྱེལ་འདྲེན་གྱི་ལམ་ལུགས་ཚུ་ཡང་སྒྲིང་སྒྲིང་བཟོ་དགོཔ་སྦེ་བཀོད་ནུག། དེ་མ་ཚད་སོ་ནམ་གྱི་ཉལ་ཆས་དང་བཟའ་འཐུང་ཉེན་སྲུང་སྒྲིང་སྒྲིང་བཟོ་ནི་གི་འཆར་གཞི་བརྩམ་དགོ་པའི་གྲོས་འཆར་ཡང་བཀོད་ནུག། ད་རུང་ལས་སྡེ་སོ་སོ་ཚུ་གི་འགན་ཁུར་ཚུ་གསལ་ཏོག་ཏོ་སྦེ་བཀོད་དེ་ལྟ་རྟོག་འབད་ནི་དང་གཞན་མི་ཁག་ཆེ་བའི་ལཱ་ཚུ་གི་དོན་ལས་ལམ་ལུགས་སྒྲིང་སྒྲིང་ཅིག་གཞི་བཙུགས་འབད་དགོཔ་སྦེ་ཡང་བཀོད་ནུག། ཡིག་ཆ་དེ་འཛམ་གླིང་དངུལ་ཁང་གི་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་བརྟག་ཞིབ་འབད་མི་དེ་གི་སྙན་ཞུ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྩིས་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་གི་ཟླཝ་ནང་ལུ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་སྐྱེས་ལོ་24་ལང་མི་རྣམ་རྒྱལ་སྒྲོལ་དཀར་གྱི་ཤི་རྐྱེན་དང་འབྲེལ་བའི་གི་འཁྲུན་ཆོད་བཏོན་མི་གི་ཐད་ཁར་ད་རེས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་པས། ཏེ་དེ་རྩིས་དཔོན་ཡོངས་ཁྱབ་ཡིག་ཚང་གིས་སྐྱེས་ལོ་39་ལང་མི་བསོད་ནམས་ནོར་བུ་ལུ་མི་བསད་ཡོད་པའི་གི་ཉེས་འཛུགས་བཀལ་དོ་ཡོདཔ་ཨིན་པས། ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་བསོད་ནམས་ནོར་བུ་ལུ་ཁས་བླངས་ཀྱི་སྒོ་ལས་སྦེ་མི་བསད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ངོ་15་གི་འཁྲུན་ཆོད་བཏོན་ཡོདཔ་ཨིན་པས། རྩིས་དཔོན་ཡོངས་ཁྱབ་ཡིག་ཚང་དང་འཁྲིལ་བ་ཅིན་རྩོད་གཞི་དེ་གི་དོན་ཁུངས་དང་ཉེས་ཅན་གྱི་བྱ་སྤྱོད་དེ་ལས་གནས་སྟངས་ཀྱི་སྒྲུབ་བྱེད་ཚུ་གིས་ཧེ་མ་ལས་ར་བསམ་གཞིག་འབད་དེ་བྱ་ངན་འབད་ཡོད་པའི་བརྡ་མཚོན་བསྟནམ་མས་ཟེར་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་ཉེས་འཛུགས་ཅན་དེ་གིས་ཧེ་མ་ལས་ཤེས་ཅི་མཐོང་ཅི་དང་བསམ་གཞིག་འབད་དེ་མི་བསད་པ་ཅིན་རྩོད་ཟླ་དེ་ལུ་སྲོག་ཐོག་གི་ཉེས་འགེལ་ཕོག་ཟེར་ཨིན་མས། དེ་གིས་སྦེ་མི་བསད་པའི་ཉེས་འཛུགས་དེ་དབྱེ་རིམ་དང་པའི་ཉེས་ཅན་འབདཝ་ལས་ཁྲིམས་ཚད་ཉུང་ཤོས་ར་བཙོན་ཁྲིམས་ལོ་15་ལས་ཚེ་བཙོན་ཕོག་ནི་ཨིན་མས། རྩིས་དཔོན་ཡོངས་ཁྱབ་ཡིག་ཚང་གིས་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལུ་རྩོད་བཤེར་འབད་བའི་སྐབས་ལུ་ཡང་བསོད་ནམས་ནོར་བུ་ལུ་མི་བསད་པའི་ཉེས་འཛུགས་བཀལ་ཡོདཔ་ཨིན། ཨིན་རུང་ཁྲིམས་ཀྱི་འདུན་ས་གིས་སྒྲུབ་བྱེད་གསལ་རི་རི་མེད་མི་ལུ་བརྟེན་ཁས་བླངས་ཀྱི་སྒོ་ལས་མི་བསད་པའི་ཉེས་འཛུགས་བཀལ་ཏེ་དབྱེ་རིམ་གཉིས་པའི་ཉེས་ཆད་བཀལ་ཡོདཔ་ཨིན་མས། ཏེ་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་བྱ་ངན་གྱི་དམིགས་ཡུལ་དང་སྒྲུབ་བྱེད་བྱ་ངན་གྱི་བྱ་སྤྱོད་དང་ཚན་རིག་བརྟག་དཔྱད་ཚུ་བརྩིས་ཏེ་གནས་སྟངས་ཀྱི་སྒྲུབ་བྱེད་ལུ་གཞི་བཞག་སྟེ་ཁས་བླངས་ཀྱི་སྒོ་ལས་མི་བསད་ཡོད་པའི་ཉེས་པ་ལུ་བཙོན་ཁྲིམས་མཐོ་ཤོས་ལོ་15་དེ་ཅིག་བཀལ་ནུག། སྤྱི་ལོ་2023་སྤྱི་ཟླ་8་པའི་ནང་ཚེ་བརྟན་རྣམ་རྒྱལ་སྒྲོལ་དཀར་འདི་བྱང་ཡུལ་པའི་སྙན་ཞུ་འབད་བའི་ཤུལ་མ་ཉིནམ་གཅིག་གི་རྒྱབ་ལས་མོ་གི་ཕུངམ་དེ་ཐིམ་ཕུག་ཁ་རི་ཕུག་ཟམ་ལས་མི་ཊར་500་དེ་ཅིག་གི་ས་ཁར་ཐོབ་ནུག། ཁྲིམས་སྲུང་འགག་སྡེ་གིས་ཚེ་འདས་དེ་དང་འབྲེལ་བ་འཐབ་མི་མཇུག་ར་བསོད་ནམས་ནོར་བུ་ཨིནམ་སྦེ་མཐོང་བའི་ཤུལ་མ་བཟུང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུན་ཚོགས་དབང་འདུས་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་དཔལ་འབྱོར་ལྷན་ཐབས་མ་དངུལ་དེ་དགོཔ་ཅིག་སྦེ་མ་འཇལ་ཟེར་ཨིན་པས། ཏེ་དེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་ལྡོག་ཕྱོགས་ཚོགས་པ་གིས་གཞུང་གི་དངུལ་ཀྲམ་ཐེར་འབུམ་15་དཔལ་འབྱོར་ལོག་སྒྲིང་སྒྲི་སྦེ་བཟོ་ནི་གི་དོན་ལས་གཞི་བཙུགས་འབད་ཡོད་མི་དེ་གཞན་མི་ཁག་ཆེ་བའི་གི་ལས་རིམ་དེ་ཚུ་ནང་བཏང་བ་ཅིན་དྲག་ནི་མས་ཟེར་ཨིན་པས། ལྡོག་ཕྱོགས་ཚོགས་པ་གིས་བཀོད་མི་ནང་ཁོང་གི་ཁ་ཐུག་ལས་གཞུང་ལུ་དཔལ་འབྱོར་ལྷན་ཐབས་མ་དངུལ་གྱི་སྟབས་མ་བདེཝ་ཚུ་གི་སྐོར་ལས་ཞུ་བ་འབདཝ་འབད་ས་ཡོད་ཟེར་ཨིན་མས། ད་རུང་ཚོགས་པ་གིས་མ་དངུལ་གྱི་ཁེ་ཕན་ལས་ཉེན་ཁ་ཆེ་སུ་ཡོདཔ་ལས་དངུལ་འབྲེལ་གཙུག་སྡེ་ཚུ་གིས་དཔལ་འབྱོར་ལྷན་ཐབས་མ་དངུལ་གྱི་བྱ་རིམ་འདི་ནང་ལུ་གྲལ་ཁར་གཏོགས་ནི་དང་འདོད་དེ་ཅིག་ར་མིན་འདུག་ཟེར་བཤད་ཅི། ཀོ་བིཌ་ཀྱི་གནས་སྟངས་འདི་མཇུག་བསྡུ་རུང་མངའ་བདག་རིན་པོ་ཆེ་གི་ཧོངས་ལས་ཕྱག་ལཱ་མ་ཧེ་བཟོ་ཅིག་གནང་སྦེ་ང་བཅས་ཀྱི་དཔལ་འབྱོར་འདི་ཨ་རྟག་ག་ཨིནམ་བཟུམ་སྦེ་ར་ཏེ་ང་བཅས་ཀྱི་ནེ་གེ་ཊིབ་10%ཀོན་ཊེཀ་ཤཱན་གུ་ལས་5-4%གོ་རོཐ་གུ་ལྷོད་དེ་ཡོདཔ་ལགས། ཏེ་ང་བཅས་ཇི་ཌི་པི་གོ་རོཐ་བལྟཝ་འདྲཝ་ཅིག་འབད་བ་ཅིན་ནཱ་ད་རེས་ཀྱི་གནས་ཚད་ཁར་ཨིནམ་འདྲཝ་ཅིན་ཨའི་ཨེམ་ཨེཕ་གིས་འབད་བ་ཅིན་our economy will grow at the rate of10%ཟེར་འདུག། ཏེ་ཨ་ནི་བལྟཝ་འདྲཝ་ཅིག་འབད་བ་ཅིན་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་སོ་སོ་སྦེ་དགོཔ་མིན་འདུག་པ་ལགས། ད་རུང་འཐུས་མི་གིས་མ་དངུལ་འདི་ལོ་ལྔའི་འཆར་གཞི་13པའི་ནང་ལག་ལེན་འཐབ་ཚུགས་པ་ཅིན་ཕན་ཐོགས་ནི་མས་ཟེར་ཨིན་མས། ཏེ་ང་བཅས་ཀྱིས་ག་ཅི་ཞུ་ཡི་ག་ཟེར་བ་ཅིན་བ་ཇེཊ་ཌེ་ཕི་སིཊ་13པི་ལཱན་གྱི་བ་ཇེཊ་ཌེ་ཕི་སིཊ་བལྟཝ་འདྲཝ་ཅིག་འབད་བ་ཅིན་ཐེར་འབུམ་ཐེར་འབུམ་སྦེ་ཌེ་ཕི་སིཊ་འདུག་ལགས། དེ་རུང་མ་ལང་མི་གི་དཀའ་ངལ། ཨ་ནི་ཐེར་འབུམ་15འདི་ང་བཅས་ར་གི་འཆར་དངུལ་གྱི་གྲལ་ཁར་བཙུགས་ཞིནམ་ལས་ཏེ་ཌེ་ཕི་སིཊ་ཟེར་མི་འདི་དེ་རུང་གཞན་ཁ་ལས་འཚོལ་དགོ་པ་ལགས། སྐྱིན་འགྲུལ་སྐྱིན་འགྲུལ་ལེན་ནི་འདི་མར་ཕབ་ད་ཟེར་ལགས། ད་རུང་འཐུས་མི་གིས་བརྡ་བརྒྱུད་ཚུ་ནང་ལས་ཕར་མི་ལ་ལུ་ཅིག་སྐྱིན་འགྲུལ་བཏབ་ནི་གི་དོན་ལས་གཟུགས་ཀྱི་ཡན་ལག་ཚུ་ཡང་བཙོང་ནི་གི་དང་འདོད་ཡོདཔ་སྦེ་བཀོད་མི་ལུ་བལྟ་བ་ཅིན་མ་དངུལ་འདི་ཁོང་དཀའ་ངལ་བྱུང་མི་ཚུ་ལུ་རྒྱབ་སྐྱོར་འབད་ཚུགས་ནི་མས་ཟེར་ཨིན་མས། དེ་དང་གཅིག་ཁར་ལྡོག་ཕྱོགས་ཚོགས་པ་གིས་དཔལ་འབྱོར་ལྷན་ཐབས་མ་དངུལ་གྱི་གྲུབ་འབྲས་འདི་ལུ་ཚ་གྱང་ཡོདཔ་སྦེ་བཀོད་ནུག། ང་བཅས་ར་ནཱ་མི་སེར་འཚོ་བ་སྐྱོང་ནི་གི་དོན་ལས་སྟབས་མ་བདེཝ་གི་བརྟེན་ཏེ་གིས་སྦེ་ཏེ་སྨད་འཚོང་གི་ལག་ལེན་འདི་ཚུ་འཐབ་དེས་ཟེར་མི་གི་བརྡ་བརྒྱུད་ནང་ལས་གནས་ཚུལ་ཚུ་ནཱ་བུ་གིས་སྤེལ་དེས་ལགས། ཏེ་ང་བཅས་ཨིནམ་འདྲཝ་ཅིག་འབད་བ་ཅིན་ཐེར་འབུམ་15འདི་མི་ཇེ་ནུ་ཝིན་ལི་སྦེ་སྟབས་མ་བདེཝ་ཐོན་ཏེ་གིས་སྦེ་ཏེ་སྐྱིན་འགྲུལ་ལོག་བཏབ་མ་ཚུགསཔ་ཡོད་པ་ཅིན་སྟོང་པ་སྦེ་སྐྱིན་འགྲུལ་འདི་གཞུང་གིས་བཏབ་ད་རུང་བཏུབ་པས་ཟེར་ཨིན་ལགས། ང་བཅས་ཀྱི་ཧོངས་ལས་ཐེར་འབུམ་15འདི་ལག་ལེན་འཐབ་ཞིནམ་ལས། གཞུང་གིས་དང་ཞག་སྤྱི་ཟླ་12པ་ཚུན་ཚོད་དཔལ་འབྱོར་ལྷན་ཐབས་མ་དངུལ་ནང་ལས་དངུལ་ཀྲམ་ས་ཡ་280དེ་ཅིག་བགོ་བཀྲམ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ལྡོག་ཕྱོགས་ཚོགས་པ་གིས་ཏེ་ད་རིས་གནས་ཚུལ་ཞལ་འཛོམས་ཚོགས་པའི་གི་སྐབས་ལུ་སློབ་གྲྭ་ལྟེ་བ་གཞི་བཙུགས་འབད་ནི་གི་སྲིད་བྱུས་ལུ་རྒྱབ་སྐྱོར་མེད་ཟེར་ཨིན་པས། ཏེ་དེ་སྲིད་བྱུས་དེ་གིས་སློབ་གྲྭ་དང་སློབ་ཕྲུག་སྡེ་ཚན་ཆུང་ཀུ་ཅིག་ལས་བརྒལ་ཕན་མི་ཐོགས་པས་ཟེར་ཨིན་མས། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ན་ཧིང་ལོ་ལྔ་འཆར་གཞི་13པའི་གི་ནང་ལུ་སློབ་གྲྭ་ལྟེ་བ་63དེ་ཅིག་གཞི་བཙུགས་འབད་ཡོད་པའི་གི་གསལ་བསྒྲགས་འབད་ཡོདཔ་ཨིན་པས། ཏེ་དེ་འབདཝ་ལས་ལྡོག་ཕྱོགས་ཚོགས་པ་དང་འཁྲིལཝ་ད་གཞུང་གིས་རྒྱལ་ཁབ་ནང་འཁོད་ཀྱི་མི་སེར་དེ་ཚུ་ལུ་ཁེ་ཕན་འདྲ་མཉམ་སྦེ་བྱུང་ཚུགས་པའི་གི་སྲིད་བྱུས་དེ་ཚུ་བརྩམ་དགོཔ་འདུག་ཟེར་བཤད་ཅི། སློབ་གྲྭ་ལྟེ་བ་གི་སྲིད་བྱུས་འབདཝ་འདྲཝ་ཅིག་འབད་བ་ཅིན་ཏེ་འདྲ་མཉམ་དང་དྲང་བདེན་མེད་པའི་གི་སྲིད་བྱུས་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་ངོས་ལེན་དོ་ཟེར་ཞུ་ནི། སློབ་གྲྭ་གི་ཡོངས་བསྡོམས་འབད་བ་ཅིན་ཧ་ལམ་560ལྷག་ཙམ་ཅིག་མས་ལགས། ཏེ་ང་བཅས་ར་སྒེར་སྡེ་གི་སློབ་གྲྭ་འདི་ཚུ་རྩིས་ཏེ་འབདཝ་ད་ལུ་ཨ་ནི་གི་གྲས་ལས་སློབ་གྲྭ་ལོ་ལྔ་གི་ནང་འཁོད་ནང་ལུ་སློབ་གྲྭ་63འདི་ང་བཅས་ར་སློབ་གྲྭ་ལྟེ་བ་གི་ཁེ་ཕན་དང་ཅ་ཆས་འདི་ཚུ་ག་ར་གནང་སྟེ་གིས་འབདཝ་ད་ལུ་བརྒྱ་ཆ་ཧ་ལམ་13འདི་ཅིག་13དང་ཚག་གསུམ་ལས་བརྒལ་ཏེ་གིས་ཏེ་སློབ་གྲྭ་ལྟེ་བ་གི་ཁེ་ཕན་འདི་ཐོབ་མི་ཚུགས་པས་ཟེར། སློབ་ཕྲུག་འདི་ཚུ་ཡང་དེ་སྦེ་ཏེ་སློབ་གྲྭ་ལྟེ་བ་ནང་ལུ་ཡོད་མི་གི་ཏེ་ད་སློབ་ཕྲུག་དང་སློབ་གྲྭ་ལྟེ་བ་ནང་ལུ་མེད་པའི་གི་སློབ་ཕྲུག་གི་བར་ན་ལུ་ཁྱད་པར་སྦོམ་སྦེ་ར་འབྱུང་ནི་མས་ཟེར་ཏེ་གིས་ང་བཅས་ར་གི་ཁ་ཐུག་ལས་འབད་བ་ཅིན་སློབ་གྲྭ་ལྟེ་བ་གི་སྲིད་བྱུས་འདི་སོར་ཏེ་གིས་ང་བཅས་ཀྱིས་ཁས་ལེན་མི་ཚུགས་པས་ཟེར་དེ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ད་རུང་ལྡོག་ཕྱོགས་ཚོགས་པ་དང་འཁྲིལཝ་ད་ལུ་གཞུང་གི་ཁ་ཐུག་ལས་ཕུན་ཚོགས་གླིང་ལུ་འགྲུལ་པ་ཐོན་འཛུལ་འབད་ས་གི་ས་གོ་ནང་ལུ་དངུལ་ཀྲམ་10རེ་བསྡུ་སྲོལ་ཡོད་མི་དེ་མེདཔ་སྦེ་བཟོ་མི་གི་ཐད་ཁར་ལུ་ཚ་གྱང་ཡོད་ཟེར་ཨིན་པས། ཏེ་གཞུང་གིས་ན་ཧིང་སྤྱི་ཟླ་དང་པའི་གི་ནང་ལས་ས་གོ་དེ་ནང་ལུ་འཐུས་ཡོདཔ་དེ་ཚུ་མི་བསྡུ་ནི་སྦེ་གྲོས་ཐག་བཅད་ཡོདཔ་ཨིན་པས། ཏེ་ལྡོག་ཕྱོགས་ཚོགས་པ་གིས་བཀོད་མི་ནང་ལུ་ས་གོ་དེ་ནང་ལས་ད་རིམ་བཞིན་དུ་དངུལ་ཀྲམ་ས་ཡ་55དེ་རེ་བཟོ་ཚུགས་ཏེ་འདུག་ཟེར་ཨིན་མས། ཨ་ནི་དེ་ལས་བརྟེན་ཏེ་གིས་སྦེ་མ་གི་གཟིགས་སྒོ་ནང་གི་ཨེ་སི་གི་ཟད་འགྲོ་བཏང་ནི་ཨིན་རུང་ཡང་འདྲ། ཆབ་གསང་འདི་ཚུ་གི་ཏེ་འཛིན་སྐྱོང་དང་ཏེ་མེན་ཊེ་ནེནསི་འབད་ནི་ཨིན་རུང་ཡང་འདྲ། འདི་གི་ནང་ལས་ཐོན་ཏེ་གིས་འདུག་པ། འདི་གིས་ཐོན་པ་གིས་མ་ཚད་གཞན་ད་རུང་ང་བཅས་ར་གི་གསར་སྒྲུབ་ཀྱི་མ་དངུལ་གསར་སྒྲུབ་ཀྱི་ལཱ་འབད་ནི་ནང་ལུ་ཡང་ཁེ་ཕན་སྦོམ་སྦེ་བྱུང་སྟེ་འདུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་གཞུང་གིས་ཏེ་ཉིནམ་10གྱི་ནང་འཁོད་ནང་ལུ་འདི་རུ་ཁས་བླངས་གྲུབ་བཏང་ད་ཡི། ཏེ་ང་བཅས་ལུ་ཏེ་འདི་ག་ཉིནམ་10གྱི་ནང་ཐོན་སྦེ་འབདཝ་ད་ལུ་སྤྱི་ཚོགས་མེད་པས། ཏེ་གནམ་མེད་ས་མེད་སྐད་རྐྱབ་ས་རྐྱབ་ས་གི་ས་གོ་ཡང་མ་ཐོན་ཟེར་ཞུ་ནི་ལགས། ད་རེས་ཏེ་ནཱ་བུ་གིས་མཁྱེན་དོ་འོང་ལགས། ནཱ་ད་རུང་ཁྱོད་ར་གིས་ནཱ་གསུང་དོ་བཟུམ་སྦེ་ཨིན་མས། མར་ཁྱོད་ར་མར་བྱོན་བལྟཝ་ད་ལུ་འཛུལ་ནི་དང་ཐོན་ནི་གི་བྱ་སྒོ་གི་རིམ་པ་ནང་ལུ་ཡར་རྒྱས་ག་ནི་ཡང་མ་འགྱོ་བས་ལགས། དེ་འབདཝ་ད་མར་ལུ་ཏི་རུ་ཐེབས་སྦེ་ཐོབ་མ་ཐོབ་པར་སྡོད་ནུག་ཟེར་ཞུ་ནི། མ་ཐོབ་ལས་བརྟེན་ཏེ་གིས་སྦེ་མར་ཆབ་གསང་གི་གནས་སྟངས་འདི་ཚུ་སྐྱོ་སི་སི་ཡོད་པའི་གི་གནས་ཚུལ་འདི་ཚུ་ང་བཅས་ཀྱིས་གོ་ཡི་ཟེར་ཞུ་ནི་ཨིན་ལགས། དག་ས་དྲོ་པ་དགེ་ལེགས་ཕུག་དང་ཀྲོང་གསར་གཞུང་ལམ་ཁ་ལུ་ས་གནས་རྒྱང་ལྟ་འབདཝ་ལུ་ཏེ་སྣུམ་འཁོར་ཀྲེ་ཊར་ཅིག་འབབ་རིལ་བའི་གི་ཤུལ་ལུ་ལྟ་ལི་གྲྭ་ཚང་གི་དགེ་སློང་བཞི་ད་ལྟོའི་བར་ན་ཡང་འཚོལ་མ་ཐོབ་པར་འདུག། ཏེ་རྐྱེན་ངན་དེ་དགེ་སློང་དེ་ཚུ་འཇིགས་མེད་ཆོས་གླིང་ལས་དགེ་ལེགས་ཕུག་ཁ་ཐུག་འགྱོ་བའི་གི་སྐབས་ལུ་བྱུང་ཡོདཔ་ཨིན་པས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྤྱི་འཛིན་དང་ཁྲིམས་སྲུང་འགག་པ་དེ་ལས་རྫོང་ཁག་དང་རྒེད་འོག་གི་འགོ་དཔོན་དེ་ཚུ་དེ་བཟུམ་སྦེ་ས་གནས་ཀྱི་མི་དེ་ཚུ་གིས་ཉིནམ་གཅིག་གི་རིང་ལུ་ཁོང་བྲོས་པ་དེ་ཚུ་འཚོལ་ཡོདཔ་ཨིན་པས། ཨིན་རུང་ཆརཔ་མ་ཆད་པར་རྐྱབ་མི་ལུ་བརྟེན་ཏེ་སྦེ་མི་འཚོལ་ནི་གི་ལཱ་དེ་འབད་མ་ཚུགསཔ་ལས་ནངས་པ་དྲོ་པ་འཕྲོ་མཐུད་དེ་སྦེ་འཚོལ་ནི་སྦེ་ཡོདཔ་ཨིན་མས། བསམ་རྩེ་བྱང་ཆུབ་གླིང་གཡུས་ཁ་ལུ་སེར་སྦྱངམ་གསོ་མི་ལུ་བརྟེན་ཏེ་སྦེ་འོང་འབབ་ཨོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ལས་ད་རེས་གཡུས་ཁ་གི་ཁྱིམ་གུང་པ་ག་ར་གིས་སེར་སྦྱངམ་གསོ་ནི་གི་ལཱ་དེ་འབད་དོ་ཡོདཔ་ཨིན་པས། ཏེ་དེ་ན་ཧིང་གཡུས་ཚན་འདི་ནང་གི་མི་སེར་དེ་ཚུ་ལུ་ད་རེས་ནངས་པའི་གི་ཐབས་ལམ་གྱི་ཐོག་ལས་སྦེ་སེར་སྦྱངམ་གསོ་སྐྱོང་འབད་ནི་གི་སྦྱོང་བརྡར་ཅིག་བྱིན་ཡོདཔ་ལས་དེ་གིས་སྦྱང་གི་ཐོན་ཤུགས་ཡར་དྲག་བཏང་ཡོདཔ་མ་ཚད་མི་སེར་དེ་ཚུ་གི་འཚོ་བའི་གི་གནས་སྟངས་ཡང་ཡར་དྲག་སོང་ཡོདཔ་སྦེ་བཤད་ཅི། ལོ་གཅིག་གི་ཧེ་མ་བྱང་ཆུབ་གླིང་གཡུས་ཁ་ལུ་སྦྱངམ་གསོ་མི་དེ་ཅིག་ར་མེད་པའི་ཁར་དག་པ་ཅིག་ཡོད་མི་ཚུ་གིས་སྦྱངམ་ཚུ་ཧེ་མའི་ལུགས་སྲོལ་སྦེ་ར་གསོ་ནི་དེ་གིས་ཐོན་ཤུགས་ཚད་གཅིག་ལས་བརྒལ་མི་འོང་དོ་ཡོདཔ་ཨིན་མས། ཨིན་རུང་ད་རེས་གཡུས་ཁའི་མི་ཚུ་གིས་ད་རེས་ནངས་པའི་ཐབས་ལམ་ལག་ལེན་འཐབ་སྟེ་སྦྱངམ་གསོ་ཐངས་ར་འགྱུར་བཅོས་སོང་ནུག། ཏེ་ད་རེས་སྦྱངམ་གསོ་མི་ཅིག་དན་བྷ་དུར་ག་ལེ་ཨིནམ་ད་ཁོ་གིས་ཁོ་རའི་ཁྱིམ་གྱི་མཐའ་སྐོར་འདི་སྦྱངམ་གི་ཚང་20་དེ་ཅིག་བཟོ་ཡོདཔ་ཨིན་མས། यसमा अरूलाई यस्तो त्यो गाई पालेको यस्तो कुखुरा, सुँगुर, बाख्रा पालेको གཞན་མི་སྒོ་ནོར་གྱི་ལཱ་དང་ཕྱདཔ་ད་སྦྱངམ་གསོ་ནི་འདི་འུ་སྡུག་མ་དགོ་པའི་ཁར་དུས་ཚོད་ཡང་མི་འགོར་བས། ཨིན་རུང་བདག་འཛིན་དུམ་གྲ་རེ་འབད་དགོ་པས། ཏེ་སྦྱང་འདི་རྫས་སྦྱོར་ག་ནི་ཡང་མེད་པར་རང་བཞིན་གྱིས་ཨིནམ་ལས་རང་བཟའ་རུང་གཟུགས་ཁམས་ལུ་ཕན་པ་ལེ་ཤ་འདུག། अनि त्यसमा अब अर्ग्यानिक हुने रहेछ अन्त। ཏེ་ན་ཧིང་དན་བྷ་དུར་གྱིས་སྦྱངམ་གི་ཚང་ལྔ་ཡོད་མི་འདི་བཙོང་སྟེ་དངུལ་ཀྲམ་26000་བཟོ་ཚུགས་ཏེ་ཡོདཔ་མ་ཚད་དུས་ཅི་ཡང་སྦྱངམ་གི་ཚང་20་ཡོདཔ་ལས་འོང་འབབ་ཡང་ཐེབས་བཟོ་ཚུགས་པའི་རེ་བ་འདུག། ད་རུང་ཁོ་གིས་སླབ་མི་ནང་ཚོང་འབྲེལ་འདི་ནང་ལས་ཐོབ་མི་འོང་འབབ་འདི་གིས་ཨ་ལུ་ཚུ་གི་ཟད་འགྲོ་བཏང་ནིའི་དོན་ལས་ཕན་ཐོགས་པས་ཟེར་བཤད་ཅི། དེ་དང་གཅིག་ཁར་ཁོ་གིས་སེར་སྦྱངམ་གསོ་ཐངས་ཀྱི་སྦྱོང་བརྡར་འདི་མ་འབད་བའི་ཧེ་མ་སྦྱང་གི་ཐོན་ཤུགས་ད་རེས་བཟུམ་སྦེ་མིན་འདུག་ཟེར་ཨིན་མས། हाम्रो बाउ बाजेहरूले चाहिँ डोलो डोलोमा काट्थ्यो। त्यसमा चाहिँ अन्त त्यो बच्चा ཧེ་མ་འབད་བ་ཅིན་སྦྱངམ་གི་ཚང་ཚུ་ཁྱིམ་ནང་བཞག་དོ་ཡོདཔ་མ་ཚད་སྦྱང་ཡང་ལྷག་འགྱོ་ར་མེད་པར་འདུག་ཨིན། ཨིན་རུང་སྦྱོང་བརྡར་འབད་མི་འདི་གིས་ང་བཅས་ལུ་ཕན་སྦོམ་སྦེ་ར་ཐོགས་ཡི། अन्त अहिले हामीले पहिला काटेको र अहिले ट्रेनिङ पाएर हामीले यो सरकारी डोलोबाट काटेको चाहिँ ཏེ་བྱང་ཆུབ་གླིང་ལུ་ཁྱིམ་གུང་པ་30་ཡོད་ས་ལས་22་ཀྱིས་སྦྱངམ་གསོ་དོ་ཡོདཔ་ཨིན་མས། अहिले हामी एक साल हुन आँट्यो। སྦྱོང་བརྡར་ཐོབ་པའི་ཤུལ་ང་བཅས་ཀྱིས་སྦྱོང་བརྡར་ནང་ལས་ཐོབ་མི་ཐབས་ལམ་ཚུ་ལག་ལེན་འཐབ་སྟེ་ལཱ་འབད་ཡི། ཏེ་སྦྱང་གི་ཐོན་ཤུགས་ལེགས་ཤོམ་འོང་མནོ་བའི་རེ་བ་ཡོད། अहिलेसम्म चाहिँ हामीले त्यसकोबाट चाहिँ ཏེ་བྱང་ཆུབ་གླིང་གཡུས་ཚན་འདི་བསམ་རྩེ་དང་ཕུན་ཚོགས་གླིང་གི་གཞུང་ལམ་བདའ་སྟེ་ཆགས་ཏེ་ཡོདཔ་ད་ད་རེས་ཁོང་སྦྱངམ་གསོ་མི་ཚུ་གིས་སྦྱང་དམ་ཅིག་གང་གི་དངུལ་ཀྲམ་1000་སྦེ་བཙོང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ལས་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་ད་རེས་སི་ཀིམ་ལུ་སྦེ་All India Chief Minister's Gold Cup ཟེར་མི་གི་རྐང་རྩེད་འགྲན་བསྡུར་ཐེངས་10་པའི་གི་ནང་གྲལ་ཁར་གཏོགས་པར་སོང་ནུག། ཏེ་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་གིས་གཟའ་པ་སངས་ཀྱི་ཚེ་ཀོ་ཊར་ཕའི་ནཱལ་འདི་བལ་པོ་ལས་ཇ་པ་11་དང་གཅིག་ཁར་ལུ་རྩེད་ནི་ཨིན་མས། ཏེ་ཀོ་ཊར་ཕའི་ནཱལ་ནང་ལུ་འབྲུག་ལས་ཊེན་སི་པོརཊ་ཡུ་ནའི་ཊེཌ་ཨེཕ་སི་དང་གཅིག་ཁར་བལ་པོ་ལས་ཅརཆ་བོའིསི་ཡུ་ནའི་ཊེཌ་དང་དེ་བཟུམ་སྦེ་རྒྱ་གར་ལས་སུ་དི་བ་ཨེཕ་སི་དེ་ལས་གཞན་མི་རྒྱལ་སྤྱི་གི་རྐང་རྩེད་སྡེ་ཚན་འདི་ཚུ་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་རྩེད་འགྲན་འདི་ཧེ་མའི་གི་གཟའ་པ་སངས་ལས་འགོ་བཙུགས་ཏེ་སྦེ་སྤྱི་ཟླ་འདི་གི་སྤྱི་ཚེས་21་ཚུན་རྩེད་འགྲན་འབད་ནི་གི་ལས་རིམ་འདུག། ཏེ་ལོ་ལྟར་གྱི་རྩེད་འགྲན་འདི་ལོ་ལྔ་ནད་ཡམས་ལུ་བརྟེན་ཏེ་སྦེ་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་ལུ་དུས་ཅི་ལས་ལོག་སྟེ་ར་འགོ་འདྲེན་འཐབ་དོ་ཡོདཔ་ཨིན་པས། འཛམ་གླིང་གནམ་གཤིས་ཚོགས་པ་གིས་ན་ཧིང་གི་ལོ་འདི་ད་ལྟོ་ཚུན་ཚོད་ལུ་ཚ་དྲོད་ཆེ་ཤོས་ཅིག་ཨིན་པའི་ཐོ་བཀོད་འབད་ནུག། ཏེ་ཚོགས་པ་དང་འཁྲིལཝ་ད་སྤྱི་ལོ་2024་ལུ་རྒྱལ་ཁབ་མང་ཤོས་ཅིག་ནང་ར་གནམ་གཤིས་ལེགས་ཤོམ་མེད་པའི་གི་ཁར་ས་དང་རྒྱ་མཚོ་གི་དྲོད་ཤུགས་འདི་ཚུ་ཡང་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་པས། ཚོགས་པ་དང་འཁྲིལཝ་ད་འདས་པའི་ལོ་10་ནང་ཚ་དྲོད་ཡར་སེང་འགྱོ་སྟེ་ར་ཡོདཔ་མ་ཚད་འཛམ་གླིང་ནང་སྤྱི་སྙོམས་ཀྱི་དྲོད་ཤུགས་འདི་ཌིག་རི་སེལ་སི་ཡས་ཕྱེད་དང་གཉིས་ལྷགཔ་ཅིག་ཨིནམ་སྦེ་བཀོད་ནུག། དེ་གིས་སྦེ་གནམ་གཤིས་འགྱུར་བ་དང་པེ་རིས་ཀྱི་གད་སྙིགས་ཀྱིས་མི་རྒྱུད་ལུ་ཉེན་ཁ་ཡོདཔ་ཨིན་མས། ཏེ་པེ་རིས་ཀྱི་གད་སྙིགས་འདི་ཡང་གནམ་གཤིས་འགྱུར་བ་དང་འབྲེལ་བའི་རྒྱལ་སྤྱིའི་ཆིངས་ཡིག་ཅིག་ཨིན་མས། དེ་ཡང་སྤྱི་ལོ་2015ལུ་འཛམ་གླིང་གི་དབུ་ཁྲིདཔ་ཚུ་གིས་འཛམ་གླིང་ནང་ཚ་དྲོད་འདི་ཌིག་རི་སེལ་ཤི་ཡསི་ཕྱེད་དང་གཉིས་ལས་ལྷག་སྟེ་ཡར་སེང་འགྱོ་ནི་ལས་བཀག་ཐབས་འབད་ནི་གི་ཁས་བླངས་འབད་ནུག། ཨིན་རུང་འཛམ་གླིང་སྤྱི་ཚོགས་ཀྱིས་བཀོད་མི་ནང་ཚད་གཞི་དེ་གི་འོག་ལུ་བཞག་ནི་འདི་ལཱ་ཁག་བཏང་ནི་མས་ཟེར་བཤད་ཅི། ལོ་གཅིག་ནང་ཌིག་རི་སེལ་ཤི་ཡསི་ཕྱེད་དང་གཉིས་ལས་ལྷག་སྟེ་ཚ་དྲོད་ཡར་སེང་འགྱོ་མི་དེ་གིས་ཡུན་རིང་གི་མི་རྒྱུད་ལུ་ཐོ་ཕོག་ནི་གི་ཉེན་ཁ་ཡོད། དེ་གིས་སྦེ་གནོད་ཉེན་ཚུ་མར་ཕབ་འབད་ནི་གི་དོན་ལས་ཐབས་ལམ་ཚུ་བཏོན་ཏེ་གདོང་ལེན་འབད་དགོཔ་ཁག་ཆེ། སྤྱི་ལོ་2024ལུ་ཚ་དྲོད་མཐོ་དྲགས་སྦེ་ཡོདཔ་ལས་སྤྱི་ལོ་2025ལུ་གནམ་གཤིས་འགྱུར་བའི་གདོང་ལེན་འདི་མ་བཏུབ་བཏུབ་སྦེ་འབད་དགོཔ་ཨིན། ད་རེས་དུས་ཚོད་ཡོདཔ་ལས་འཛམ་གླིང་གི་འགོ་ཁྲིདཔ་ཚུ་གིས་ཐབས་ལམ་ཚུ་བཏོན་དགོཔ་ཁག་ཆེ། ད་རུང་དྲུང་ཆེན་གྱིས་བཤད་མི་ནང་རྒྱལ་ཁབ་ཚུ་དུས་ཅི་རྒྱལ་ཡོངས་གནམ་གཤིས་ལག་ལེན་གྱི་འཆར་གཞི་གསརཔ་ཚུ་བཏོན་ཏེ་འཛམ་གླིང་གི་ཚ་དྲོད་འདི་ཌིག་རི་སེལ་ཤི་ཡསི་ཕྱེད་དང་གཉིས་ལུ་ཚད་འཛིན་འབད་ནི་དང་གནམ་གཤིས་འགྱུར་བའི་གདོང་ལེན་ལུ་བརྩོན་ཤུགས་བསྐྱེད་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་གནམ་གཤིས་ཚོགས་པ་གིས་ལོ་གཅིག་ནང་ཌིག་རི་སེལ་ཤི་ཡསི་ཕྱེད་དང་གཉིས་ལས་ལྷག་སྟེ་ཚ་དྲོད་ཡར་སེང་འགྱོ་མི་དེ་གིས་པེ་རིས་གན་ཡིག་གི་དམིགས་ཡུལ་ཚུ་འགྲུབ་མ་ཚུགས་པའི་གྲངས་སུ་མེན་ཟེར་བཤད་ཅི། དེ་ཡང་ཚ་དྲོད་ཡར་སེང་ལས་བརྟེན་པའི་གནོད་པ་ཚབས་ཆེན་ཚུ་མར་ཕབ་འབད་ནི་གི་དོན་ལུ་དེ་འཕྲོ་ལས་ར་ཡུན་བརྟན་གྱི་ཐབས་ལམ་ཚུ་བཏོན་དགོ་པའི་བརྡ་མཚོན་སྟོནམ་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱ་གར་ལུ་ཀུམ་མེ་ལ་ཟེར་མི་གི་ཧིན་དུ་གི་དུས་སྟོན་འདི་བརྩི་སྲུང་འབད་ནི་གི་དོན་ལས་མི་སྟོང་ཕྲག་ལས་བཅད་དེ་སྦེ་ཁྲོམ་ཚུ་པྲ་ཡག་རཱཇ་ལུ་འཛོམས་དོ་ཡོདཔ་ཨིན་པས། ཏེ་ལོ་12ཀྱི་བར་ན་ཚར་རེ་འགོ་འདྲེན་འཐབ་མི་གི་དུས་སྟོན་འདི་ཤུལ་མའི་གི་ཟླཝ་ཕྱེད་དང་གཉིས་ཀྱི་རིང་ལུ་བརྩི་སྲུང་འབད་ནི་ཨིན་མས། ཏེ་དུས་ཅི་གི་དུས་སྟོན་འདི་དམིགས་བསལ་གྱི་རྩ་ཆེན་ཅིག་ཨིནམ་ད་དེ་མ་ཧཱ་ཀུམ་མེ་ལ་འདི་ལོ་144གི་ནང་འཁོད་ལུ་བརྩི་སྲུང་འབདཝ་ཨིན་མས། ཏེ་དད་ཅན་གྱི་མི་སེར་ས་ཡ་ལས་བཅད་དེ་སྦེ་ཆུ་མོ་གངྒཱ་དང་ཡ་མུ་ན་དེ་ལས་ས་ར་སུ་ཝ་ཏི་ཟེར་མི་གི་གཙང་ཆུ་གསུམ་འཛོམས་ས་ལུ་དུས་སྟོན་བརྩི་སྲུང་འབད་བར་འཛོམས་དོ་ཡོདཔ་ཨིན་པས། ཏེ་དུས་སྟོན་འདི་གིས་སྡིག་སྒྲིབ་འདི་ཚུ་དག་སྟེ་སྦེ་ཆོས་ཀྱི་བྱིན་རླབས་འདི་ཚུ་འཇུག་དོ་ཡོད་པའི་ཡིད་ཆེས་བསྐྱེད་དོ་ཡོདཔ་ཨིན་པས། ཏེ་དུས་སྟོན་འདི་ཁྲོམ་ཚུ་བཞི་གི་བར་ན་ལུ་སྐོར་ས་ཡི་ར་འགོ་འདྲེན་འཐབ་སོ་ཡོདཔ་ཨིན་པས། ཏེ་བརྡ་བརྒྱུད་ཀྱི་སྙན་ཞུ་དང་འཁྲིལཝ་ད་ལུ་གནས་སྐོརཔ་དང་ལྟ་བཤལཔ་འདི་ཚུ་གི་དོན་ལས་ས་ཆ་ཨེ་ཀར་སྟོང་ཕྲག་10ལྷགཔ་ཅིག་ནང་ལུ་གུར་དང་ཐབ་ཚང་དེ་ལས་ཆབ་གསང་འདི་ཚུ་རྐྱབ་ཡོདཔ་མ་ཚད་མི་ས་ཡ་400དེ་ཅིག་འཛོམས་ནི་གི་རེ་བ་འདུག་ཟེར་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དེ་ཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། འཛམ་གླིང་མ་དངུལ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་གནམ་གཤིས་འགྱུར་བ་ལས་བརྟེན་ཏེ་སྦེ་རང་བཞིན་གྱི་རྐྱེན་ངན་འདི་ཚུ་ཡར་སེང་འགྱོ་དོ་ཡོདཔ་ཨིན་རུང་དེ་གི་དོན་ལས་རྐྱེན་ངན་གྱི་གྲ་སྒྲིག་འདི་ཚུ་ཚུད་དེ་མིན་འདུག་ཟེར་ཨིན་པས། ལྡོག་ཕྱོགས་ཚོགས་པ་གིས་དཔལ་འབྱོར་ལྷན་ཐབས་མ་དངུལ་འདི་གཞན་མི་ཁག་ཆེ་བའི་གི་ལས་རིམ་འདི་ཚུ་ནང་བཏང་བ་ཅིན་དྲག་ནི་མས་ཟེར་ཨིན་པས། འཛམ་གླིང་གནམ་གཤིས་ཚོགས་པ་གིས་སྦེ་ཏེ་ན་ཧིང་གི་ལོ་འདི་ད་ལྟོ་ཚུན་ཚོད་ལུ་ཚ་དྲོད་ཆེ་ཤོས་ཅིག་ཨིནམ་སྦེ་བཀོད་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དེ་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབས་ཏེ་སྦེ་ལ་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་རྒྱལ་ཁབ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་གི་ཚེས་16གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་དར་འཕྱར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་ཧི་ས་རྩིས་སྤྲོད་ལེན་འབད་ནི་ས་གཞི་ཕྱི་ཁར་བཙོང་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་གི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་བའི་གི་ཁར་གྲུབ་སྦྱོར་ཡང་ཕོགཔ་ལས་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་དགེ་སློང་ནང་འཛུལ་ནི་ཆོས་ཉན་ནི་དང་བཤད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་ས་ཐག་རིང་སར་འགྲོ་འགྲུལ་འབད་ནི་འདི་ཚུ་ལེགས་ཤོམ་འདུག། ཏེ་དེ་བཟུམ་སྦེ་ལོ་ན་དང་ཟླ་ན་གི་བཟློག་ཐབས་ལུ་བརྩོན་དགོཔ་འདི་ཁག་ཆེ་དྲགས་ཅིག་ཨིན་པས། ཨིན་རུང་ཏེ་ས་གཞི་ཕྱི་ཁར་བཙོང་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ཏེ་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་ཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བཱའི་ལུ་འགྲུལ་སྐྱོད་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནིའི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་མཁོ་མངགས་མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱོད་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881241ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱས་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601 7ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་3ལས་9ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོམ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17834905དང་17638946དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཧེ་མ་ཆོས་རྒྱལ་མྱ་ངན་མེད་ཀྱིས་འཛམ་བུ་གླིང་གི་ཕྱོགས་ག་ཏེ་ལུ་ཡང་མཆོད་རྟེན་བྱེ་བ་བཞེངས་པའི་སྐབས་བོད་གངས་ཅན་གྱི་ལྗོངས་ལུ་དབུར་སྟོད་སྨྱུག་རུམ་མཆོད་རྟེན་དང་ལྷོ་བྲག་ལུང་ཕྱོགས་ལུ་མྱ་ངན་མེད་ཀྱི་མཆོད་རྟེན་བཞེངས་ཡོད་དོ་བཟུམ་ང་བཅས་རའི་རྒྱལ་ཁབ་ནང་ཡང་བོད་ཀྱི་རྒྱལཔོ་སྤྱན་རས་གཟིགས་ཀྱི་རྣམ་སྤྲུལ་ཆོས་རྒྱལ་སྲོང་བཙན་སྒམ་པོ་མཆོག་གིས་སྤྱི་ལོ་641ལྕགས་གླང་ལོ་ལུ་ལྷ་ས་ར་ས་འཕྲུལ་སྣང་གི་གཙུག་ལག་ཁང་དང་གཅིག་ཁར་བུམ་ཐང་ཆོས་འཁོར་ལུང་པ་ལུ་བྱམས་པ་ལྷ་ཁང་དེ་ལས་ཆུ་སྨད་དགེ་བསྙེན་ལྷ་ཁང་སྟང་ཨ་ནུ་ལྷ་ཁང་ཚེ་ལུང་ལྷ་ཁང་ལྔ་བཞེངས་ཡོད་མི་གི་གྲས་ལས་སྤ་རོ་སྐྱིད་ཆུ་ལྷ་ཁང་དང་བུམ་ཐང་བྱམས་པ་ལྷ་ཁང་གཉིས་ཡོངས་གྲགས་ལུ་འགྱུར་སོཔ་ཨིན་པས། དེ་ཡང་དེ་བཟུམ་གྱི་ལྷ་ཁང་བཞེངས་དགོ་པའི་རྒྱུ་མཚན་མདོར་བསྡུས་ཅིག་ཞུ་བ་ཅིན་ཧེ་མ་བོད་ཀྱི་རྒྱལཔོ་སྲོང་བཙན་སྒམ་པོ་གི་སྐབས་ལུ་སྲིནམོ་ཅིག་གན་རྐྱལ་སྦེ་བོད་ཀྱི་རྒྱལ་ཁབ་མཐའ་དབུས་མེད་པར་ཁྱབ་སྟེ་ཉལ་སྡོད་སྡོདཔ་ཨིན་ཟེར་ཨིན་པས། ཏེ་སྲིནམོ་གི་དོན་ཧིང་འདི་འོ་མའི་ཐང་གི་མཚོ་ཟེར་མི་ནང་ཡོདཔ་ད་མཚོ་འདི་ད་ལྟོ་ལྷ་ས་ཇོ་ཁང་བཞེངས་ཡོད་མི་འདི་ཁར་ཡོདཔ་སྦེ་བཤདཔ་ཨིན་པས། དེ་འབདཝ་ལས་སྲིནམོ་གིས་ཁ་གནོན་སྦེ་དོན་ཧིང་གུ་ལྷ་ས་ཇོ་ཁང་གི་རྩིས་འདི་འཛམ་གླིང་ཞི་བདེ་དང་ལྷག་པར་དུ་ཧི་མ་ལ་ཡའི་ལུང་ཕྱོགས་འདི་ནང་ཆོས་རྒྱལ་ཁོ་ར་གིས་བཟོ་5000ལུ་སྤྲུལ་ཏེ་ཉིནམ་གཅིག་ལུ་ལྷ་ཁང་108བཞེངས་གནང་གནངམ་ཨིན་ཟེར་ཨིན་པས། ང་བཅས་འབྲུག་རྒྱལ་ཁབ་འདི་ནང་བསྟན་པ་ཐོག་མ་དང་པ་ར་ཏེ་དེ་ལས་ཏེ་ནང་པའི་གི་བསྟན་པ་འབྱུང་ནི་གི་དབུ་འདི་ཨ་ནཱ་ལས་ཚུར་སྦེ་འགོ་བཙུགས་ཏེ་གི་སྦེ་བྱིན་གྱིས་བརླབས། ས་གཞི་ཚུ་ཡང་བྱིན་གྱིས་བརླབས། འཕགས་པ་ཐུགས་རྗེ་ཆེན་པོའི་ཞིང་ཁམས་བཟུམ་ཅིག་སྦེ་བྱིན་གྱིས་བརླབས་ལས་སྦེ་གི་གནས་ཨིན་པས། ལྷ་ས་ལུ་མ་ལྷོད་དེ་འབད་རུང་ར་ཇོ་བོ་རིན་པོ་ཆེ་ཁོ་དང་དབྱེར་མེད་པའི་ཆོས་རྗེ་སྲོང་བཙན་རང་གིས་བྱིན་གྱིས་བརླབས། འདི་གི་རྗེས་སུ་ཨོ་རྒྱན་རིན་པོ་ཆེ་བྱོན་ཏེ་གི་སྦེ་ཏེ་འདི་ག་ཡང་འདི་ནང་ལུ་ཏེ་གནམ་མེད་ས་མེད་གཏེར་ཟབ་མོའི་གི་གཏེར་ཁ་མང་རབས་ཅིག་སྦ་སྟེ་སྦེ་ཡོད་པའི་ལོ་རྒྱུས་འདུག། ཏེ་རིག་འཛིན་པདྨ་གླིང་པ་དང་ཏེ་ད་གསར་རྙིང་གི་བླ་མ་དང་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མང་ཡོད་ཙམ་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་། སྦེ་ཨ་ནི་སྦེ་ཡོད་དེ་ད་འབྲུག་རྒྱལ་ཁབ་ནང་ལུ་ལྷ་སྲིན་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་འདི་ཏེ་ད་འདི་ནང་ལུ་སྨོན་ལམ་གྱི་གྲུབ་པ་རོགས་སྦྱིན་བདག་ཚུ་ཐེམ་ཐེ་ཁ་ལས་ཐོན་ཏེ་གིས་ཨ་ནི་སྦེ་ཡོད། ཧེ་མ་འབད་བ་ཅིན་སྐྱིད་ཆུ་ལྷ་ཁང་ཟེར་ད་ལྟོ་ཇོ་བོ་བཞུགས་སའི་ལྷ་ཁང་ཆུང་ཀུ་ཅིག་ལས་མ་འདས་རུང་དུས་རབས་17པའི་ནང་ལྷ་པ་བཀའ་བརྒྱུད་པ་ལས་འབྲུག་པ་བཀའ་བརྒྱུད་པ་གིས་དབང་ཞིནམ་ལས་སྤྱི་ལོ་1839གི་ལོ་ནང་རྗེ་མཁན་ཁྲི་རབས་25པ་སྒོ་ར་ཤེས་རབ་རྒྱལ་མཚན་མཆོག་གིས་རྒྱ་སྐྱེད་མཛད་གནང་གནངམ་ཨིན་མས། དུས་ཚོད་ཧེ་མ་འདི་གནམ་མེད་ས་མེད་ཀྱི་ནེམ་དུས་ཚོད་རིངམོ་སྦེ་འབདཝ་ད་ཏེ་ད་ཉམས་ཆག་རེ་མ་བྱུངམ་མི་འོང་། ཏེ་དེ་འབདཝ་ད་ད་རིས་ང་བཅས་ར་གི་མཇལ་ཡུལ་དུ་ཡོད་པའི་གི་འདི་གཞུང་མཁན་ཆེན་རྗེ་སྒོ་ར་ཤེས་རབ་རྒྱལ་མཚན་ཟེར་ཞུཝ་མས། ཏེ་ཨ་ནི་གི་སྐབས་ལུ་ཏེ་ཚར་གཅིག་ད་རིས་ཤིང་ཆ་འདི་ཚུ་གསོ་ཡར་དབུ་ཐོག་གི་གསེར་ཏོག་འདི་ཚུ་བཙུགས་ནེམ་འབད་འབདཝ་གི་ཁོ་རའི་རྣམ་ཐར་ནང་གསལ་ཞིང་དག་པ་སྦེ་ཡོད། ལྷ་ཁང་འདི་བཟུམ་ང་བཅས་རའི་རྒྱལ་ཁབ་ནང་གུ་རུ་རིན་པོ་ཆེ་འབྲུག་ལུ་མ་བྱོན་པའི་ཧེ་མ་ལས་ར་བཞེངས་ཡོདཔ་ལས་རྒྱལ་ཁབ་ནང་སངས་རྒྱས་ཀྱི་བསྟན་པ་འགོ་དང་པ་དར་ས་གི་གནས་ཅིག་ཨིན་པས་ཟེར་ཞུ་ནི་ཨིན། དེ་འབདཝ་ལས་ལྷ་ཁང་འདི་ཁར་ཕྱག་འཚལ་སྐོར་ར་རེ་རྐྱབ་པར་ལྷོད་ཚུགས་པ་ཅིན་ལེགས་ཤོམ་འོང་ནི་ཨིན་རུང་ང་བཅས་ར་སྐྱེ་བོ་རང་རང་སོ་སོ་གི་བསོད་ནམས་དང་ལས་སྨོན་ལུ་རག་ལས་དགོཔ་ལས་ལྷ་ཁང་མཇལ་བར་ལྷོད་ཚུགས་མི་དང་མ་ཚུགས་མི་རེ་ཡང་ལེ་ཤ་ཡོདཔ་ལས་སྤ་རོ་སྐྱིད་ཆུ་ལྷ་ཁང་ནང་ཡོད་པའི་ནང་རྟེན་གཙོ་བོ་ཚུ་གི་བཤད་པར་བུམ་ཐང་བླམ་ཆོས་གྲགས་ཀྱིས་གསལ་བཤད་གནང་མི་ནང་། ད་སྤ་རོ་སྐྱིད་ཆུ་ལྷ་ཁང་འདི་ནང་གི་ནང་རྟེན་ཚུ་ཏེ་ད་ངོ་རྟགས་ཨ་ནི་སྦེ་ཞུ་དགོཔ་ཅིག་འབདན་ཏེ་གཙོ་བོ་ཇོ་བོ་རིན་པོ་ཆེ་འདི་ད་ཨ་ནི་ཏེ་ཇོ་བོ་རིན་པོ་ཆེ་ལྷ་སྲིན་ཇོ་བོ་དང་དབྱེར་མེད་ཨིན་པས། ཏེ་ཇོ་བོ་ཟེརཝ་ད་ད་རེས་ནངས་པ་རྟེན་སྤྱི་ཁྱབ་ལུ་མཚན་ཇོ་བོ་ཟེར་ཞུ་ཡི། དེ་འབདཝ་ད་རྣམ་འགྱུར་དེ་ལས་མ་འདྲཝ་གནམ་མེད་ས་མེད་ཡོད། བུམ་ཐང་བྱམས་པ་ལྷ་ཁང་གི་ཇོ་བོ་འདི་བྱམས་པ་མགོན་པོ་གི་སྐུ་འདྲ་ཨིན། ནཱ་གི་འདི་སྟོན་པ་ཤཱཀྱ་ཐུབ་པ་གི་སྐུ་འདྲ་ཨིན། ཏེ་ཨ་ནི་གཡས་གཡོན་ལུ་མཆོག་ཟུང་རྣམ་གཉིས་ཟེར་འཕགས་པ་ཤཱ་རིའི་བུ་དང་མོའུ་འགལ་གྱི་བུ། ཏེ་དེ་ལས་ཏེ་ཨ་ནི་ཚུ་ཧེ་མ་ལས་ཀྱི་ར་ཨིན་མས་ལགས། ཏེ་ཨ་ནཱ་ཨོ་རྒྱན་གུ་རུ་རིན་པོ་ཆེ་གཙོ་འཁོར་གསུམ། ཏེ་ཨ་ནི་ཁར་བཞུགས་མི་གི་གུ་རུ་རིན་པོ་ཆེ་འདི་ཧས་པོ་སྤྲུལ་སྐུ་གི་ཕྱག་སྲོལ་ཨིན་ཟེར་ཨིན་པས། ཏེ་ད་རེས་བར་ན་ལོ་འདི་ལུ་ཚར་གཅིག་མར་ཆོས་སྤྲུལ་སྐུ་ཞུ་སྟེ་གི་སྦེ་ཏེ་དེ་ལས་ནཱ་ལུ་སྦྱིན་བདག་ཚུ་ཡང་འཛོམས་ཏེ་གི་དེ་གི་དུས་སྟོན་ཅིག་བརྩི་ནི་འདུག། ཏེ་ཨ་ནཱ་ལས་མར་ཏེ་ད་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཇོ་བོ་སྟོན་པ་ཤཱཀྱ་ཐུབ་པ་བྱམས་པ་མགོན་པོ་ཏེ་རྣམ་པར་སྣང་མཛད་ཨ་ནི་སྦེ་འོང་མས། ཏེ་ལྷ་འཁོར་འདི་ཧེ་མ་ལྷ་ཁང་རྙིངམ་ཚུ་ནང་ལུ་ཉེ་བའི་སྲས་བརྒྱད་དེ་ར་འོང་མས། ཉེ་བའི་སྲས་བརྒྱད་ཀྱི་ཨ་ནི་སྐུ་འདྲ་བྱམས་ལྷ་ཁང་ཡང་ཉེ་བའི་སྲས་བརྒྱད་ཨ་ནི་སྐུ་འདྲ་ཨ་ནཱ་ལས་མར་གཅིག་གཉིས་གསུམ་བཞི། ཨ་ནཱ་ལས་མར་གཅིག་གཉིས་གསུམ་བཞི་ཉེ་བའི་སྲས་བརྒྱད། འཇམ་དབྱངས་ཕྱག་ན་རྡོ་རྗེ་སྤྱན་རས་གཟིགས་ས་ཡི་སྙིང་པོ་སྒྲིབ་པ་རྣམ་སེལ་ཏེ་ཀུན་ཏུ་བཟང་པོ་བྱམས་པ་ཟེར་ཨ་ནི་ཉེ་བའི་སྲས་བརྒྱད་ཟེར་ཏེ་སྟོན་པ་བཅོམ་ལྡན་འདས་བཞུགས་པའི་སྐབས་ལུ་བྱང་ཆུབ་སེམས་དཔའ་བསམ་གྱིས་མི་ཁྱབ་པའི་ནང་ལས་གཙོ་ཆེ་ཤོས་འདི་ཏེ་ཁོང་བརྒྱད་ཨིན་པས། ཏེ་འདི་གི་མར་འོག་ལུ་ནཱ་ལས་མར་ཁྲོ་བོ་གཉིས་ཡོད། ཁྲོ་བོ་གཉིས་ཀྱི་སྐུ་འདི་ཏེ་དང་ཕུ་གི་ལྷ་ཁང་ཡོད་རིགས་ཡོད་ཚད་ལུ་ཏེ་སྒོ་སྲུང་ཁྲོ་བོ་རྣམ་གཉིས་འོང་མས། ཏེ་རྟ་མགྲིན་དང་ཕྱག་རྡོར་ཨིན། ཏེ་ཨ་ལས་ཕར་གྱི་སྐུ་རྟེན་འདི་ཚུ་ཏེ་ཏི་མ་རོ་དད་ལྡན་ཚུ་གིས་ཏེ་སོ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 ་གིས་བཞེངས་ཏེ་སྦེ་ཏེ་དུས་གསུམ་སངས་རྒྱས་དང་གནས་བརྟན་16དང་ལེ་ཤ་བཞེངས་ནུག། ཏེ་ཨ་ཕི་ཁར་བཞུགས་མི་འདི་ཏེ་ཞབས་དྲུང་ང་བཅས་ར་ཞབས་དྲུང་རིན་པོ་ཆེ་གི་སྐུ་འདྲ་ཨིན་པས། ཏེ་ཨ་ནི་ཁར་ལུ་ཨ་ནི་ལྷ་ཁང་ཞབས་ཏོག་ཞུ་མི་གི་ཏེ་ཏི་མ་ཞུ་མི་འདི་སྒོ་ར་རྗེ་ཤེས་རབ་རྒྱལ་མཚན་གྱི་སྐུ་འདྲ་ཨིན་པས། ཏེ་ཨ་ཕ་གི་འདི་ཐུབ་དབང་ཤཱཀྱ་རིན་ཆེན་གྱི་སྐུ་འདྲ་ཨིན་པས། ཨ་ནི་ཚུ་སྐུ་རྙིངམ་ཨ་ནི་ད་གུ་རུ་ཞབས་དྲུང་ཤཱཀྱ་རིན་ཆེན་ཨ་ནི་སྒོ་ར་རྗེ་ཚུ་ཏི་མ་ཨ་ནི་ལྷ་ཁང་གི་ཞབས་ཏོག་འདི་རྗེ་སྒོ་ར་རྗེ་གིས་བཞེངས་མི་སྐབས་ལུ་ཏེ་བཞེངས་ཞིནམ་འོང་ནི་མས། ཏེ་ཨ་ནི་ཉེ་བའི་སྲས་བརྒྱད་དང་ཁྲོ་བོ་སྒོ་སྲུང་ཁྲོ་བོ་གཉིས་སྟོན་པ་གཙོ་འཁོར་གསུམ་འདི་ཏེ་ཆོས་རྗེ་སྲོང་བཙན་སྒམ་པོའི་སྐབས་ལས་ར་བཞེངས་ཏེ་ད་ཡུདཔ་ཅིག་མི་ལོ་ཏེ་3452དེ་ཅིག་ཨ་ནི་སྦེ་ཡར་སོ་འདུག་ལགས། ཏེ་ད་རྟེན་འདི་ཚུ་ཡང་ད་ལྟོ་མ་ཉམས་པར་ར་ཏེ་བཞེངས་ཞིནམ་ལས་ད་ལྟོ་བར་ན་ལུ་ཏེ་ཉམས་ཆག་ག་ནི་ཡང་མེད་པར་ཏེ་ད་ང་བཅས་ར་སྦྱིན་བདག་ཚུ་དང་གོང་མ་ཡུམ་སྲས་ཚུ་གིས་གནམ་མེད་ས་མེད་ཀྱི་ཞབས་ཏོག་རྩིས་ཁུངས་སྔར་བ་ལྷགཔ་སྦེ་ཞུ་དང་ཞུ་བཞིན་པ་སྦེ་ཨ་ནི་སྦེ་ཡོད། དང་ཕུ་ཧེ་མ་རོགས་ཨའི་སྒོ་ཡར་ཅིག་སྦེ་གི་ཏེ་རོགས་ཧེ་མ་ལས་ར་འོང་ནི་མས། ད་ཨ་ནི་སྐོར་ཁང་འདི་ཨ་ནཱ་ལས་ཚུར་གྱི་འདི་ཏེ་སྒོ་ར་རྗེ་ཤེས་རབ་རྒྱལ་མཚན་གྱི་ཞབས་ཏོག་ཞུ་བའི་སྐབས་ལུ་ཏེ་དེ་ལས་ད་ཅི་ཞུ་དོ་བཟུམ་སྦེ་ཨ་ཡར་ནང་ན་གི་ཞབས་དྲུང་སྐུ་དང་རྗེ་ཤཱཀྱ་རིན་ཆེན་གྱི་སྐུ་འདྲ་དང་གུ་རུ་གཙོ་འཁོར་གསུམ་འདི་ཚུ་ཏེ་ཨ་ནི་གང་སྦྲགས་ཏེ་བཞེངས་ཞིནམ་འོང་ནི་མས། ཏེ་ཡར་གསེར་ཏོག་འདི་ཡང་སྒོ་ར་རྗེ་ཤེས་རབ་རྒྱལ་མཚན་གྱིས་སྦེ་བཞེངས་ཞིནམ་ཨིན་ཟེར་ཨིན་པས། ཏེ་ད་ནཱ་ཕྱི་ཁ་ལུ་ཐུགས་རྗེ་ཆེན་པོ་པདྨ་ལུགས་ཀྱི་ཐུགས་རྗེ་ཆེན་པོ་ཕྱག་སྟོང་སྤྱན་སྟོང་གཉིས་ཡོད། ཏེ་དེ་ལས་སྤ་རོ་སྐུ་ཞབས་ཚེ་རིང་དཔལ་འབྱོར་གྱི་སྐབས་ལུ་ཏེ་ཁོ་རའི་ལྕམ་འདི་ཏེ་དགོངས་པ་རྫོགས་སོཔ་ད་འདི་གིས་འདི་ཚུ་དང་སྲས་ཨ་ནི་ཚུ་གི་དོན་ལས་སྦེ་ཨ་ནི་གཉིས་ཆ་ར་ཏེ་ཨ་ནི་སྦེ་བཞེངས་ཞིནམ་ཨིན་ཟེར་ཨིན་མས། ཏེ་ཕི་ཁ་ཐུག་གི་འདི་ ཐུགས་རྗེ་ཆེན་པོ་རྒྱལ་པོ་ལུགས་ཀྱི་ཕྱག་སྟོང་སྤྱན་སྟོང་ཨིན་པས། ཨ་ནི་ཡང་ཐུགས་རྗེ་ཆེན་པོ་ཨིན་ནི་11ཞལ་འཕགས་པ་སྤྱན་རས་གཟིགས་ར་ཨིན། དེ་འབདཝ་ད་གྲུབ་ཐོབ་ཨ་ཙི་རེ་མ་འདྲཝ་ཡོད། ཏེ་ཕ་གི་འདི་རྒྱལ་པོ་ལུགས་ཀྱི་ཨིན། ནཱ་གི་འདི་འདི་ཨིན། ཏེ་དེ་ལས་ཨ་ནི་ཁ་ལུ་ཐུགས་རྗེ་ཆེན་པོ་སྤྱན་རས་གཟིགས་ཕྱག་བཞི་པའི་སྐུ་འདྲ་ཅིག་ཡོད། ཏེ་ཨ་ནི་ལྟག་ལུ་ཆོས་རྗེ་སྲོང་བཙན་སྒམ་པོའི་གི་སྐུ་འདྲ་འདི་ཚུ་ཡང་རྙིངམ་ར་ཨིན་མས་ལགས། ཏེ་ཨ་ནི་ཆོས་རྗེ་སྲོང་བཙན་སྒམ་པོའི་འོག་ཐོག་འདི་ནང་ལུ་ནང་གནས་ཀྱི་སྲུང་མ་འདི་ཨིན་ནི་ཆོས་སྲུང་སྤྱིར་བཏང་ག་ར་ཡོད་པའི་ནང་ལས་གཙོ་བོ་ར་འདི་ནང་ལུ་ཏེ་རྒྱལ་ཆེན་པེ་ཧར་འདི་ནཱ་གི་གནས་ཀྱི་སྲུང་མ་གནས་ངོ་མ་ར་འདི་ཨིན་པས། ཏེ་ད་ལྟོ་བར་ན་ཡང་འདི་ནང་ལུ་གསོལ་ཁ་ག་ཅི་ཅིག་མ་བཏང་རུང་ཕར་རྒྱལ་པོའི་གི་གསོལ་ཁ་འདི་བཏང་དགོ་པས། ཏེ་དེ་ལས་ནཱ་ལྡེབས་རིས་ནང་ལུ་ཏེ་ཞབས་དྲུང་ཕུན་སུམ་ཚོགས་པ་དང་དེ་ལས་འཕགས་པའི་གནས་བརྟན་16། དེ་ལས་གསུང་རྟེན་མང་རབས་ཅིག་འདུག་ལགས། ཏེ་དེ་ནང་ལུ་ཏེ་རྟེན་འདི་ཚུ་ག་ར་ཨ་ནི་སྦེ་ཡོད། ཏེ་དེ་ལས་སྐུ་གསརཔ་རེ་དུམ་གྲ་རེ་ལེ་ཤ་འདུག། ཏེ་འདི་ཚུ་ཏེ་གྱངས་ཁ་རྩིས་མིན་འདུག་ཞུ་ནི་ཡང་མིན་ལགས། དེ་ལུ་ཏེ་ལྷ་ཁང་རྫོང་དཔོན་དེ་ལས་ཏེ་དད་པ་ཅན་ཚུ་གིས་ཏེ་དེ་ནང་ལུ་ཏེ་ཡར་རྟེན་མཆོད་ཆ་ཕུལ། དངུལ་ཏིང་དང་འདི་ཚུ་ཡང་ཏེ་མཆོད་ཆ་ཚུ་གཞན་དང་ལྷགཔ་སྦེ་ཡོད། ཏེ་ཨ་ནཱ་མཆོད་ཁྲི་འདི་ཚུ་ཡང་ཡར་གྱི་རྟེན་འདི་ཚུ་ཡང་ཚར་གཅིག་པོ་ཏེ་དངུལ་ལྗང་དུང་གིས་སྤུར་ཏེ་ཡོད་པས། དེ་ལས་གསེར་སྒྲོན། ཏེ་ཨ་ནཱ་ཨེ་མདའ་ཁ་ལུ་ཡང་རོགས་ཧེ་མ་གི་རྫོང་དཔོན་ཨ་ནེམ་ཚུ་ཏེ་དད་པ་ཅན་ཚུ་ནཱ་རྫོང་དཔོན་གྲོལ་གྲོལ་གྱི་ནང་འཁོད་ལུ་ཕྱག་འབུམ་བཏོན་མི་གི་སྲོལ་ཡོད་མས། ཏེ་ཁོང་ར་ཕྱག་འབུམ་བཏོན་ཏེ་གིས་ཨེ་མདའ་ནང་ལུ་ཏེ་ཨ་ནི་སྦེ་ཨེ་མདའ་གུ་ཏེ་རྐང་རྗེས་ཐོན་ཏེ་གིས་ཨ་ནི་སྦེ་འདུག། ཏེ་མི་དད་པ་ཅན་གང་ཟག་ཨ་ནེམ་ཚུ་གིས་ཡང་ཏེ་ད་ཇོ་བོ་རིན་པོ་ཆེ་རང་གི་ཅི་འབྱོར་གང་འབྱོར་གྱི་ཞབས་ཏོག་ཞུ་བའི་གི་ཚུལ་སྦེ་ཨ་ནཱ་ཨེ་མདའ་གུ་ལས་ཕར་ཏེ་དེ་ལས་ཏེ་ཁོང་གི་གཡུ་ཁྲ་ཏེ་བྱུ་རུ་ཨ་ནེམ་ཚུ་ག་ར་ཨ་ནི་སྦེ་བཏབ་སྟེ་ཡོད་མི་ཚུ་ཡང་ཏེ་ད་དད་པ་ཅན་ཚུ་གིས་ཧེ་མ་ལས་ཨ་ནི་སྦེ་བྱུང་། ད་ལྟོ་བར་ན་ཡང་ཏེ་ད་འདི་ནང་ལུ་གནམ་གང་དུས་བཟང་དུས་རྒྱུན་ཡང་མ་ཆད་པའི་ནང་ལས་གནམ་གང་དུས་བཟང་ལུ་ཏེ་མི་རྩ་མེད་རྩ་ཚུགས་མི་ཚུ་ཅིག་སྦེ་ཨ་ནི་སྦེ་འདུག། དིལ་མགོ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགསཔ་ད་ཏེ་པུར་མ་ཡོང་ཚུགསཔ་ཅིག་ཞག་མ་ཡོང་ཚུགསཔ་ཅིག་འདི་ནང་ལུ་ཨ་ནི་སྦེ་སྐུ་གདུང་གདུང་མཆོད་གྲུབ་སྟེ་གིས་འབདཝ་ད་པུར་གྱི་བཞུགས་ཁང་འབད་ནི་འདི་གིས་ཏེ་རྒྱལ་ཡུམ་གྱིས་འདི་ད་ཏེ་རྩ་ལས་བཞུགས་མ་བཏུབ་པར་ད་ཨ་ནི་སྦེ་ཕྱག་མཆོད་ཕུལ་ཏེ་སྡོད་པ་ར་ཡོད་ལགས། ཏེ་ཨ་ནཱ་སྦོ་ལོགས་ཁ་ལུ་ཨ་ནི་མཆོད་རྟེན་གཉིས་ད་འདི་ཚུ་ལས་ལོ་རྒྱུས་འདྲ་མི་འདྲ་ལེ་ཤ་བཤད་ནི་འདུག། འདི་ཡང་རྗེ་ཀོམ་ཁྲ་ཡེ་ཤེས་དངོས་གྲུབ་ཀྱི་རྣམ་ཐར་ནང་མཇལཝ་འདྲཝ་ཅིག་འབད་རྒྱལ་ཁབ་ནང་ལུ་ཏེ་དེ་ལས་བསྟན་པའི་གི་ཉམས་ཆག་ཆག་གི་ཨ་ནི་ཚུ་གི་བཟློག་ཐབས་སྦེ་དབེན་ཟླུམ་མཆོད་རྟེན་གཉིས་བཞེངས་ཡི་ཟེར་མི་འདི་ཏེ་ཁོ་རའི་རྣམ་ཐར་ནང་ཐོན་ནི་འདུག། ཏེ་ད་ལྟོ་ཁ་དམ་ལུ་དེ་སྦེ་ག་གིས་གསལ་ཏོག་ཏོ་ཅིག་སྦེ་སླབ་མི་མིན་འདུག། ཏེ་ཨོ་རྒྱན་རིན་པོ་ཆེ་ནཱ་བོད་ལུ་བྱོན་མི་སྐབས་ལུ་ར་ཏེ་བོད་ཀྱི་ལྷ་འདྲེ་ཚུ་གིས་གུ་རུ་རིན་པོ་ཆེ་ལུ་ཐོ་འཚམས་གནམ་མེད་ས་མེད་ཀྱི་དེ་ལས་ནེམ་འབདཝ་ད་ཏེ་བོད་ཡང་ལས་ཚུར་བྱོནམ་ད་གུ་རུ་གུ་འགྱུར་བ་སྦེ་གནམ་མེད་ས་མེད་འབད་མི་འདི་གཙོ་ཆེ་ཤོས་ཅིག་ང་བཅས་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ད་ཨ་ནི་འབདཝ་ད་ཨོ་རྒྱན་རིན་པོ་ཆེ་བྱོན་ཏེ་གིས་བོད་བསམ་ཡས་བཞེངས་པའི་སྐབས་ལུ་ཏེ་ཁོང་ཆ་ཁྱབ་དམ་གྱིས་བཏགས་ཏེ་སྦེ་ཏེ་ཏེ་མ་ཁོ་ཡང་ཏེ་ཀླུ་ཡང་ཏེ་ད་ནཱ་ལུ་གནས་ཀྱི་སྲུང་མ་སྦེ་བསྐོས་ཏེ་གིས་ཡོད་རྒྱུ་གི་ཁ་དམ་འབདཝ་འདྲཝ་ཅིག་འབད་ཀླུ་100ཐམ་པ་ཡོད་ཟེར། ད་ལྟོ་ཀླུ་ཁང་ཐེམ་ཐེ་ཁ་ཨ་ནི་སྐོར་ར་རྐྱབ་སྟེ་གིས་སྦེ་ཚར་གཅིག་པོ་ཀླུ་མཁར་ཀླུ་ཡི་བུམ་འདི་ཡོད། ཏེ་འདི་སྒང་ནཱ་ཨ་ནི་གུ་རུ་ལྷ་ཁང་བཞེངས་མི་སྐབས་ལུ་འདི་འདི་ཕར་ཚུར་མི་ཚུ་གིས་ནེམ་ག་ནི་འབད་མི་ནུག། དུམ་གྲ་ཅིག་འབདཝ་ཅིག་ཀླུ་ཡི་གནོད་ཁ་གིས་ཏེ་གནོད་ཁ་གནམ་མེད་ས་མེད་འབྱུང་མི་ཟེར་མས། ཡོད་ནི་ཀླུ་ལྕགས་རི་གི་ཕྱི་ཁ་ལུ་ཡོད་ལགས། ཀླུ་ཡི་ཕོ་བྲང་ཀླུ་100ཐམ་པ་ཡོད་པས་ཟེར་མི་ཁོང་ར་མི་ནང་སྦེ་ཁ་དམ་ར་འདུག། ཏེ་ཨ་ནཱ་ལས་ཕར་མཐའ་བཞི་མཐའ་སྐོར་ཕར་ག་ར་ཀླུ་ཡི་ཕོ་བྲང་ཨིན་མས། ཏེ་གནོད་ཁ་གནམ་མེད་ས་མེད་ཅིག་མི་འབྱུང་པས། ད་འདི་ད་མཁྱེན་བརྩེ་རིན་པོ་ཆེ་གིས་ཏེ་ནཱ་བྱོན་པའི་ཤུལ་ལས་ཨ་ནི་འགོ་བཙུགས་པའི་སྒང་ལས་ཏེ་དེ་ལས་ཀླུ་ཡི་གསོལ་ཁ་ཅིག་མཛད་དེ་གིས་ད་ལྟོ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་གསོལ་ཁ་གི་དེ་ལུ་དུས་རྒྱུན་ཏེ་འོ་ཕུད་ཕུལ་ཏེ་གིས་སྦེ་གསོལ་ཁ་ཨ་ནི་སྦེ་བཏང་ནི་ཡོད། དེ་གིས་འབད་ནི་འདི་གིས་ད་གནོད་ཁ་ཟེར་མི་ཅིག་མ་པ་ལས་ར་མེད། ཏེ་ཨིན་ནི་འདི་ཧེ་མ་བོད་ཀྱི་ལྷ་འདྲེ་ཚུ་གི་གཙོ་བོ་ཅིག་ར་འདི་ཨིན་ཟེར་མས། ཨོ་རྒྱན་རིན་པོ་ཆེ་ལུ་ཏེ་ཡར་བོད་ལུ་བྱོན་མི་སྐབས་ལུ་བོད་ཀྱི་ལྷ་འདྲེ་ཚུ་གིས་ཏེ་ཁོང་དམག་དཔོན་ཀུན་བདག་གཅིག་ཏུ་བ་གནོད་སྦྱིན་རྒོད་མ་ཁ་ལུ་ཀླུ་ག་ཅི་ལོ་ཟེར་མི་ཨ་ནི་གྲས་ལས་གཅིག་སྤ་རོ་སྐྱིད་ཆུ་གི་ཀླུ་འདི་ཨིན་ཟེར་མས། ཏེ་འདི་ཚུ་ཡང་ད་ཞི་བ་བྱང་ཆུབ་སེམས་དང་ལྡན་ཏེ་གིས་སྦེ་ནཱ་ལུ་ཏེ་ད་ག་ར་གྲོགས་རམ་ཆ་རོགས་དང་གནས་ཡོན་ཆབ་ག་ར་མཐུན་ཏོག་ཏོ་ཡར་སོ་བས། ད་དེ་གིས་འབད་ནི་འདི་གིས་ཏེ་རིན་པོ་ཆེ་གིས་མཛད་དེ་གིས་གསོལ་ཁ་ཅིག་བརྩམས་ཏེ་ཡོད། འདི་ཚུ་ང་བཅས་ནཱ་སྐུ་རིམ་སྒྲུབ་པའི་སྐབས་ལུ་དུས་རྒྱུན་དུ་ཏེ་ད་ཨ་ནི་སྦེ་གསོལ་ཁ་ཕུལ་ཏེ་ར་ཡོད། དེ་ལས་འདི་དང་གཅིག་ཁར་གུ་རུ་ལྷ་ཁང་བཞེངས་ཡོད་མི་འདི་སྤྱི་ལོ་1968 ཀྱི་ལོ་ནང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ནང་པ་སངས་རྒྱས་ཀྱི་བསྟན་པ་སྔར་ལས་དར་ཞིང་རྒྱས་གནང་བའི་ཁར་བྱེ་བྲག་ཏུ་ང་བཅས་རའི་རྒྱལ་ཁབ་ཞི་བདེ་ལུ་དམིགས་ཏེ་བཞེངས་གནང་ནུག། གུ་རུ་ལྷ་ཁང་འདི་ད་རེས་ང་བཅས་རྒྱལ་ཡུམ་རིན་པོ་ཆེ་གིས་སྦེ་ཏེ་འབྲུག་རྒྱལ་ཁབ་ཀྱི་དེ་ལས་མཐའ་དོན་ལུ་བརྩིས་ཏེ་གིས་སྦེ་བོད་གངས་ཅན་ལྗོངས་ཀྱི་དེ་ལས་ཏེ་མཁས་གྲུབ་གཉིས་ལྡན་གྱི་ཏེ་བླ་མ་ སྐྱབས་རྗེ་དིལ་མགོ་རིན་པོ་ཆེ་བྱོན་ཏེ་གི་སྦེ་ཏེ་དེ་ལས་དབུ་བླ་སྦེ་བསྟེན་ཏེ་གི་སྦེ་བདུད་འཇོམས་རིན་པོ་ཆེ་གིས་ད་འབྲུག་རྒྱལ་ཁབ་ཀྱི་བསྟན་པའི་སྲོག་དེ་ལས་འདི་ཚུ་ཕན་ཐབས་ཅིག་ག་ཅི་དྲག་ག་ཟེར་གི་ཁོ་རའི་ནང་སྦེ་བཀའ་འདྲི་ཞུ་བའི་སྐབས་ལུ་ཏེ་ད་ཨ་ནི་གནས་ཀྱི་ཁྱད་པར་ལྷག་པར་དུ་ཁྱད་པར་དུ་འཕགས་པ་འདི་སྤ་རོ་སྐྱིད་ཆུ་ཨིན་པས། འདི་ནང་ལུ་ཨོ་རྒྱན་རིན་པོ་ཆེ་སྐུ་ཏེ་ཉིནམ་ཅིག་བཞེངས་འགྱོ་ཅི་འབདན་ཏེ་འབྲུག་རྒྱལ་ཁབ་ཀྱི་ཆོས་སྲིད་གཉིས་ཀ་གི་འདི་ལུ་ཕན་ཐོགས་བསམ་གྱིས་མི་ཁྱབ་པ་ཅིག་འོང་ནི་ཨིན་པས། འདི་ཅིག་བཞེངས་ཏེ་གི་སྦེ་འདི་ལུ་སྒྲུབ་པ་ཅིག་བཙུགས་ཚུགས་པ་ཅིན་གསུངམ་ད་ཏེ་དེ་ལས་རྒྱལ་ཡུམ་མ་གིས་བླ་མའི་གི་བཀའ་ལུང་དང་དུ་བླངས་ཏེ་གི་སྦེ་ཏེ་རབ་བྱུང་16པའི་མེ་ལུག་ལོ་ལས་འགོ་བཙུགས་ནུག། འགོ་བཙུགས་ཞིནམ་ལས་འདི་གི་ལོ་ལས་ར་འགོ་བཙུགས་ཏེ་ཏེ་དེ་ལས་ཏེ་ལྷ་ཁང་མ་གྲུབ་སྟེ་ར་འབད་རུང་ཀློང་ཆེན་སྙིང་ཐིག་གི་དཔལ་ཆེན་འདུས་པའི་སྒྲུབ་ཆེན་འདི་འཇུག་པའི་སྐུ་མདུན་ལས་སྦེ་འགོ་བཙུགས་ཏེ་གི་ཏེ་ད་ལྟོ་བར་ན་ད་མི་ལོ་36ཚུན་ཚོད་ཀྱི་ནང་འཁོད་ལུ་སྒྲུབ་པ་འདི་རྒྱུན་ཆགས་བཙུགས་ཏེ་གི་སྦེ་ཡོད། ཟླཝ་དང་པའི་གི་ཚེས་1ལས་15ཚུན་ཚོད་ལུ་རཏྣ་གླིང་ཚེ་སྒྲུབ་གསང་འདུས་ཀྱི་སྒྲུབ་པ། ཏེ་དེ་ལས་16ལས་འགོ་བཙུགས་ཏེ་གི་ཟླཝ་དང་པའི་གི་གནམ་གང་ཚུན་ཚོད་ལུ་མཆོག་གླིང་རཀྴ་ཐོད་ཕྲེང་གི་དེ་ལས་ཏེ་སྲིན་མདོ་འཁོར་ལོ་གི་ཨ་ནི་སྦེ་ད་ལྟོ་བར་གནང་ནི་ཡོད། དེ་ལས་ཟླཝ་གཉིས་པའི་གི་ཚེས་1ལས་15ཚུན་ཚོད་ཀྱི་ནང་འཁོད་ལུ་ཞག་15ཟེར་མི་འདི་སྒྲོལ་མ་རྗེ་བཙུན་ཀུ་རུ་ཀུ་ལི་གི་སྒྲུབ་པ་ད་ལྟོ་བར་ན་འདི་རྒྱུན་ཆགས་མ་པ་ལས་ཡོད། དེ་ལས་ཟླཝ་བརྒྱད་པའི་ནང་ལས་འགོ་བཙུགས་ཏེ་ཟླཝ་བརྒྱད་པའི་ནང་ལུ་ཏེ་དཔལ་ཆེན་འདུས་པའི་གི་སྒྲུབ་པ་བཙུགས་ཏེ་ཡོད། ཏེ་ཧེ་མ་ཏེ་དེ་ལས་ཇོ་བོའི་སྐུ་མདུན་ལུ་དེ་སྒང་ཧེ་མ་འབདན་ཏེ་རིན་པོ་ཆེ་ཁོ་ར་བཞུགས་པའི་སྐབས་ལུ་ཇོ་བོའི་སྐུ་མདུན་སྒྲུབ་པ་ཁག་གཉིས་རེ་བཙུགས། ཕར་གུ་རུའི་སྐུ་མདུན་ལུ་དཔལ་ཆེན་འདུས་པའི་སྒྲུབ་པ། ཏེ་ནཱ་ཇོ་བོའི་སྐུ་མདུན་ལུ་ཕུར་པའི་སྒྲུབ་པ་ཨ་ནི་སྦེ་ལོ་དག་ཅིག་ཨ་ནི་སྦེ་བཙུགས་ཅི། ཏེ་དེ་ལས་ནཱ་དཔལ་ཆེན་འདུས་པའི་སྒྲུབ་པ་འདི་ག་ར་རྩིཝ་ད་ཞག་13དེ་རེ་འགོར་མྱོང་མས། ཏེ་དེ་གི་མཇུག་ལས་དེ་ལས་ཏེ་དོ་རུང་དེ་ལས་ཏེ་དམག་འཁྲུག་དང་ནད་ཡམས་ཞི་བའི་གི་ནད་མེད་ཀྱི་དོན་དུ་ལུ་རོལ་པ་ཆེན་པོའི་གཏོར་བཟློག་ཞག་བདུན་བདུན་རེ་ཨ་ནི་སྦེ་བཙུགས་ཏེ་ཏེ་རིན་པོ་ཆེ་སྐུ་དངོས་ཁོ་ར་བཞུགས་པའི་སྐབས་ལུ་ཏེ་འདི་དང་འདྲཝ་སྦེ་ཏེ་འདི་ནང་ལུ་སྐུ་རིམ་རྒྱུན་ཆགས་ཨ་ནི་སྦེ་ཡོད། ཏེ་ད་ལྟོ་བར་ན་ཡང་ཏེ་མཁྱེན་བརྩེ་རིན་པོ་ཆེ་གིས་འགོ་དང་པ་བཙུགས་ཏེ་གི་སྲོལ་བཙུགས་གནང་མི་འདི་ད་ལྟོ་བར་ན་ཡང་ཏེ་མ་ཉམས་པར་ཏེ་ཕར་ཀློང་ཆེན་སྙིང་ཐིག་གི་ད་རྙིང་མའི་གི་ཏེ་དགོན་སྡེ་ཕར་ཐར་པ་གླིང་དང་ཉི་མ་ལུང་ཨ་ནི་ཚུ་སྐོར་རྐྱབ་སྦེ་དུས་རྒྱུན་དུ་ད་ལྟོ་བར་ན་མ་ཆད་པར་བཙུགས་ཏེ་སྦེ་ཨ་ནི་སྦེ་ཡོད། ཏེ་རྒྱལ་ཡུམ་གྱིས་ཐུགས་རྗེ་ཆེན་པོའི་གི་སྒོ་ལས་རིམ་ར་བྱོན་ཏེ་གི་སྦེ་ནཱ་ལུ་ཏེ་མ་བཏུབ་བཏུབ་སྦེ་ར་བཙུགས་ཏེ་གི་ཏེ་ང་བཅས་ཆ་ཁྱབ་ཡང་ཨ་ནི་སྦེ་ར་ཏེ་ཨ་ནི་སྦེ་ཕྱག་ཞུ་དོ་ལགས། རྒྱལ་ཡུམ་རིན་པོ་ཆེ་གིས་བཞེངས་མི་གུ་རུ་ལྷ་ཁང་འདི་གི་རྟེན་གྱི་ལོ་རྒྱུས་ཞུ་འགྱོ་རྒྱུ་འབདན་ཏེ་དེ་སྒང་དིལ་མགོ་མཁྱེན་བརྩེ་རིན་པོ་ཆེ་བྱོན་ཏེ་གི་སྦེ་དེ་ལས་ཏེ་མར་གཟུངས་སྒྲུབ་ལས་འགོ་བཙུགས་ཏེ་ཚར་གཅིག་པོ་རིན་པོ་ཆེ་ཁོ་རའི་གི་ཕྱག་བཏབ་སྟེ་གཟུངས་སྒྲུབ་སྐུ་སྒྲུབ་ཕུག་གི་ནང་འཁོད་ལུ་གཟུངས་སྒྲུབ་ཚར་གཅིག་པོ་རིན་པོ་ཆེ་ཁོ་ར་གིས་གནངམ་ཨིན་པས། ནང་ན་གི་གཟུངས་གཞུག་ཡེ་ཤེས་སེམས་དཔའ་ཚུ་བསམ་གྱིས་མི་ཁྱབ་པ་ཕུལ་ནུག། ཏེ་ད་དེ་གི་རྟེན་གྱི་གཙོ་བོ་འདི་ཏེ་ད་ཞུ་དགོཔ་འགྱོ་རྒྱུ་འབདན་གཙོ་བོ་ཏེ་ཨོ་རྒྱན་གུ་རུ་སྣང་སྲིད་ཟིལ་གནོན། ཏེ་ཨ་ནི་རྒྱ་བོད་ཀྱི་ནང་ལས་ཕར་མཆོག་གྱུར་གླིང་པའི་གི་གཏེར་ཁ་ཐུགས་སྒྲུབ་ཡིད་བཞིན་ནོར་བུའི་གི་བསམ་པ་ལྷུན་གྲུབ་ཀྱི་ལྷ་ཚོགས་མན་ངག་13། ཏེ་ཡར་དབུ་ཐོག་ལུ་ཆོས་སྐུ་སྣང་བ་མཐའ་ཡས་དང་ལོངས་སྐུ་ཐུགས་རྗེ་ཆེན་པོ། ཏེ་དེ་ལས་གུ་རུ་བདེ་བ་ཆེན་པོ་སྦེ། དེ་ལས་གཡས་ཁ་ཐུག་གཡོན་གཡས་གཡོན་གཉིས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་དང་འདི་ཚར་གཅིག་པོ་ཚང་སྦེ་ཡོད་ལགས། ཏེ་ཕི་ཁ་ཐུག་གཡས་ཁ་ཐུག་གི་འདི་རྟེན་གྱི་གཙོ་བོ་འདི་ཐུགས་སྒྲུབ་ཡེ་ཤེས་བསམ་པ་ལྷུན་གྲུབ་ཀྱི་གྲས་ལས་ཧོར་སོག་དམག་བཟློག། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་མཐའི་དམག་དཔུང་དང་ནང་གི་ནང་འཁྲུག་ཚུ་ཞི་བའི་གི་བདེ་ཐབས་ལུ་སྦེ་ཏེ་རིན་པོ་ཆེ་ཁོ་རའི་གི་བཀའ་གནང་སྟེ་སྦེ་དེ་ལས་ཕ་གི་ཏེ་ཧོར་སོག་དམག་བཟློག། ཧོར་སོག་དམག་བཟློག་གི་ཏེ་གུ་རུ་ཆེ་མཆོག་མེན་འབད་ཞིནམ་ལས་ཏེ་མེ་རི་གི་ནང་ན་ལུ་ལྷ་སྲིན་སྡེ་བརྒྱད་ཀྱི་ལྷ་ཚོགས་ཚུ་བཞེངས་ཏེ་སྦེ་ཡོད། ཏེ་ཚུར་ཁ་ཐུག་གཡོན་ཁ་ཐུག་བཞུགས་མི་འདི་གཡོན་ཁ་ཐུག་ལུ་ཏེ་རྒྱལ་ཡུམ་རིན་པོ་ཆེ་ཁོ་རའི་ཐུགས་དམ་ཡང་ཨིན། ཏེ་རིན་པོ་ཆེ་གི་ལུང་བསྟན་ད་འདི་ག་དེ་སྦེ་ཨིན་རུང་འདི་ཅིག་ཏེ་གནང་དགོ་པས་ཟེར། དེ་ལས་ཏེ་སྒྲོལ་མ་21གི་གྲས་ལས་སྒྲོལ་མ་ཀུ་རུ་ཀུ་ལི་ཟེར་མི་འདི་ཨིན་པས། ཏེ་འདི་གཏེར་ཁ་འདི་རོང་ཟོམ་ཆོས་ཀྱི་བཟང་པོའི་གི་གཏེར་ཁ་རོང་ཟོམ་པདྨ་མཁའ་འགྲོ་ཟེར། ཏེ་འདི་ཡང་ད་ལྟོ་བར་ན་ནཱ་ལུ་སྒྲུབ་པ་དུས་རྒྱུན་དུ་ལོ་རེ་ལུ་ཞག་15རེ་ཚོགས་ནི་ཡོད། ཏེ་འདི་ཚུར་ཁ་ཐུག་གི་བར་ན་གི་འདི་ཀློང་ཆེན་སྙིང་ཐིག་གི་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཨིན་ལགས། ཏེ་སྡུག་བསྔལ་རང་གྲོལ་འདི་ཏེ་ནང་ན་གི་གཟུངས་གཞུག་འདི་ག་ཅི་སྨོ་ཟེར་བ་ཅིན་བོད་གངས་ཅན་ལྗོངས་ཀྱི་ལྷ་སའི་ནང་གི་ཇོ་བོ་ལོ་ཀེ་ཤྭ་ར་མེདཔ་བཏང་ད་འདི་དེ་ལས་ཏེ་དེ་གི་དབུ་དུམ་བུ་ཅིག་མར་སྐྱབས་མགོན་རྒྱལ་བ་རིན་པོ་ཆེ་ཕྱག་ལུ་ཐེབས་ཐེབས་འོང་ནི་མས། ཏེ་མཁྱེན་བརྩེ་རིན་པོ་ཆེ་སྐྱབས་མགོན་རྒྱལ་བའི་སྐུ་མདུན་ལུ་བཅརཝ་ད་ད་འབྲུག་རྒྱལ་ཁབ་ནང་ལུ་རྟེན་ཨ་ནི་འབད་ནི་འབད་ཞིནམ་ལས་ད་འདི་ཅིག་མཇལ་ཁ་རིན་པོ་ཆེ་ལུ་གནངམ་ད་ཏེ་མཁྱེན་བརྩེ་རིན་པོ་ཆེ་ད་ང་འབྲུག་ལུ་ཏེ་སྤ་རོ་སྐྱིད་ཆུ་གནས་ཆེན་མཐའ་འདུལ་ཡང་འདུལ་གྱི་ཨིན་ན་ལུ་འབྲུག་རྒྱལ་ཡུམ་ཡུམ་སྲས་ཚུ་གི་གཙུག་ལག་ཁང་ཅིག་བཞེངས་ནི་གི་ཐུགས་ཀྱི་འདུན་པ་ཨ་ནི་སྦེ་འདུག། དེ་འབདཝ་ད་ད་ཨིན་ན་ལུ་དེ་གི་ནང་གཞུག་ཡེ་ཤེས་སེམས་དཔའ་ཅིག་ཏེ་དུམ་གྲ་ཅིག་ཞུ་ཆོག་ག་མི་ཆོག་ག་ཟེརཝ་ད་ཏེ་སྐྱབས་མགོན་རྒྱལ་བ་རིན་པོ་ཆེ་ལྷག་པར་དུ་ངེས་པར་དུ་ཆོག་ཟེར་ངེས་ཨ་ཙི་ཏེ་གནང་གེ་ཟེར་གསུངས་ཏེ་སྦེ་དེ་ལས་སྤྲད་དེ་གི་ཤེལ་དམ་ཆུང་ཀུ་ཅིག་གང་ཡོད་ཟེར་ཨ་ནི་ཨ་ཕི་གི་ནང་ན་ཡེ་ཤེས་སེམས་དཔའ་བཞུགས་ཏེ་ཡོད། ཏེ་ཨ་ནི་ཇོ་བོ་འདི་ག་དེ་སྦེ་ཨིནམ་ཟེར་བ་ཅིན་ལྷ་ས་ལས་རྩེ་ཕོ་བྲང་ཚུན་ཚོད་ཞབས་ཐང་སྦེ་བྱོན་བྱོནམ་ཨིན་ཟེར་ཧེ་མ། གནམ་མེད་ས་མེད་ཀྱི་མི་ཁྱབ་པ་ཨིན་པས། ཏེ་དེ་སྦྱིན་བདག་མཁྱེན་བརྩེ་རིན་པོ་ཆེ་ཁོ་ར་གིས་གཟིགས་ཏེ་གིས་སྐུ་ཡི་ཚད་ཁོ་རའི་སྐུ་གཟུགས་དང་འཁྲིལ་འཁྲིལ་སྦེ་ཚད་རྐྱབ་བཞེངས་ཟེར། ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་འདི་ཨ་ནི་སྦེ་བཞེངས་ཏེ་ཡོད། ཕར་གཡས་ཁ་ཐུག་ལུ་མཁན་སློབ་ཆོས་གསུམ་ཚུ་དང་ཏེ་མཁན་ཆེན་བོ་དྷི་ས་ཏྭའི་སྐུ་འདྲ་འདི་ཨ་ཕི་ཁར་ཡོད། ཏེ་ཕར་ཁ་ཐུག་འདི་ང་བཅས་འབྲུག་རྒྱལ་ཁབ་ཀྱི་ཏེ་ཞབས་དྲུང་རིན་པོ་ཆེ་ཨིན། ཏེ་དེ་ལས་ཚུར་ཁ་ཐུག་ཕར་ཁ་ཐུག་ལུ་ཆོས་རྒྱལ་ཁྲི་སྲོང་གི་སྐུ་ཏེ་མཁན་སློབ་ཆོས་གསུམ། ཏེ་སྒྲོལ་མ་ཀུ་རུ་ཀུ་ལི་གི་རྒྱབ་པའི་ནང་ལུ་སྒྲོལ་མ་འཇིགས་པ་བརྒྱད་སྐྱོབ་ཀྱི་ལྷ་ཚོགས་ཚངམ་སྦེ་ཡོད་ལགས། དེ་ལས་ཨ་ནཱ་ལས་ཕར་ལྡེབས་རིས་འདི་བཀའ་བརྒྱད་བདེ་གཤེགས་འདུས་པ་ཟེར་སྔགས་དང་འཇང་གི་གཏེར་ཁ། ཏེ་དེ་ནང་ལུ་ཏེ་ལྡེབས་རིས་བཀའ་བརྒྱད་བདེ་གཤེགས་འདུས་པའི་ལྷ་ཚོགས་ཡོངས་རྫོགས་བསྒྲིགས་ཏེ་ཡོད་ལགས། ཏེ་ད་ལྟོ་ཨ་ནི་ཁར་མཆོད་རྟེན་ཅིག་ཡོད་མི་འདི་མཁྱེན་བརྩེ་རིན་པོ་ཆེ་ཁོ་རའི་གི་སྐུ་ཡི་སྐུ་གདུང་རིང་བསྲེལ་ཚུ་བཙུགས་ཏེ་སྦེ་དེ་ལས་རྒྱལ་ཡུམ་མ་གི་ཏེ་དེ་ལས་སྐུ་གདུང་མཆོད་རྟེན་སྦེ་བཞེངས་བཞེངསམ་ཨིན། ཏེ་ཕར་ཁ་ཐུག་གི་སྐུ་འདྲ་འདི་དེ་ཡང་རིན་པོ་ཆེ་ཁོ་རའི་དགོངསམ་རྫོགསཔ་ཅིག་དེ་འཕྲོ་ལས་འགོ་བརྩམས་ཏེ་གི་སྦེ་བཞུགས་ཁྲི་སྟོངམ་མ་བཞག་པར་སྦེ་ཨ་ནི་སྦེ་བཞེངས་ཏེ་སྦེ་ཡོད་ལགས། ཏེ་གཙོ་བོ་མཁན་སློབ་ཆོས་གསུམ་ཧོར་སོག་དམག་བཟློག་ཏེ་ཐུགས་རྗེ་ཆེན་པོ་སྡུག་བསྔལ་རང་གྲོལ་ཏེ་སྒྲོལ་མ་ཀུ་རུ་ཀུ་ལེ་ཏེ་དེ་ལས་ཞབས་དྲུང་རིན་པོ་ཆེ་སྐུ་འདྲ་ཏེ་ཨ་ནེམ་ཅིག་ཏེ་འདི་ཚུ་ཚར་གཅིག་པུ་མཁྱེན་བརྩེ་རིན་པོ་ཆེ་ཁོ་རའི་ཞལ་བཀོད་དང་འཁྲིལ་ཏེ་གི་སྦེ་རབ་གནས་འདི་ཚུ་ཡང་འགོ་དང་པ་རབ་གནས་འཇམ་དབྱངས་ཡེ་ཤེས་སེང་གེ་ཁྲི་ཐོག་བཞུགསཔ་ད་ཉིནམ་གཉིས་སྦེ་གནང་ནུག། དེ་གི་རྟིང་ད་འདི་སྐྱབས་མགོན་ཀརྨ་ཞིང་ཕེབས་པ་གིས་ཉིནམ་གསུམ་སྦེ་གནང་ནུག། དེ་གི་རྟིང་མ་ཏེ་མཁྱེན་བརྩེ་རིན་པོ་ཆེ་གིས་དེ་ལས་ཏེ་སྒྲུབ་ཆེན་བཙུགས་ཏེ་གི་སྦེ་ཏེ་རབ་གནས་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་རྒྱལ་ཡུམ་མ་གིས་ཏེ་ད་རབ་གནས་འདི་སྐུ་ངལ་བཟུམ་ཅིག་རབ་གནས་མ་པ་ལས་ར་འདི་ད་ཏེ་རབ་གནས་འདི་བཟུམ་འདི་ད་འདི་ངེས་པར་དུ་ཐེབས་ཐེབས་ཅིག་ཨིན་ཟེར་ཐུགས་ཡིད་ཆེས་སྦོམ་ཡོད། ཡུམ་གྱིས་འབདན་ཏེ་སྐུ་ངལ་བཟུམ་ཅིག་ཁོང་ར་ནཱ་བྱོན་ཐུབ་མི་གནང་མི་སྒང་ལས་གསུང་གྲོས་གནང་དོ་བཟུམ་སྦེ་ཨ་ནི་སྦེ་མཛད་ནི་འདུག། ཏེ་ཨ་ནི་འབདཝ་ད་རྟེན་དང་བྱིན་རླབས་བསམ་གྱིས་མི་ཁྱབ་པ་ཡོད། ཏེ་ད་སྒྲུབ་པ་གནང་ས་དང་སྐུ་རིམ་འདི་ཚུ་ག་ར་ནི་ནཱ་སྦེ་ར་འབད་ཡོད། ཏེ་ལོ་གཅིག་ཡུམ་གྱིས་ཁོ་ར་གི་རྒྱལ་ཁབ་ཀྱི་བཟློག་ཐབས་ག་ཅི་ར་མཛད་རུང་ད་གུ་རུ་རིན་པོ་ཆེ་སྐུ་མདུན་སྦེ་ར་ཨ་ནི་སྦེ་སྒྲུབ་སྟེ་ཡོད་ལགས། ད་སྤ་རོ་སྐྱིད་ཤོད་ལྷ་ཁང་འདི་ནང་གི་ནང་རྟེན་ཚུ་ད་གསར་རྙིང་གི་བླ་མ་དེ་སྔར་ལས་ད་ལྟོ་ཚུན་ཚོད་བཀའ་བརྒྱུད་བླ་མ་མ་ཡོངས་རྫོགས་ཅིག་གིས་འདི་ནང་ལུ་བྱོན་ཏེ་གི་བྱིན་གྱིས་བརླབས་རབ་གནས་གནང་སྦེ་ཨ་ནི་སྦེ་ཡོད། ཏེ་ད་འབྲུག་རྒྱལ་ཁབ་ནང་ལུ་ལྷ་སྲིན་ཇོ་བོ་དང་དབྱེར་མེད་སྦེ་ད་ད་ལས་ཕར་འདི་ཏེ་ད་འདི་ནང་ལུ་སྨོན་ལམ་གྱི་སྒྲུབ་པ་རོགས་སྦྱིན་བདག་ཚུ་ཐེམ་ཐད་ཀར་ལས་ཐོན་ཏེ་གི་ཨ་ནི་སྦེ་ཡོད། ཏེ་ད་ལས་ཕར་ཡང་དེ་བཞིན་དུ་སྦེ་ཏེ་ད་མི་ཉམས་གོང་འཕེལ་འོང་མི་གི་རེ་བ་ཏེ་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་ཏེ་གནས་འདི་ལུ་བརྩི་སྲུང་ཆེ་ཏོག་ཏོ་སྦེ་ཏེ་མཛད་ཡང་མཛདཔ་མས། དོ་རུང་ཨིན་རུང་ར་ཏེ་འདི་ནང་ལུ་ཏེ་ཨ་ནི་སྦེ་མཛད་ནི་གི་ཏེ་ཐུགས་ཀྱི་སྨོན་ལམ་ག་དེ་དྲག་དྲག་གནང་ཟེར་ཞུ་ནི་ཨིན་ལགས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་སྤྱི་ཟླ་2པའི་སྤྱི་ཚེས་5ལས་ལྕང་གླིང་མི་ཐང་ལུ་འགོ་འདྲེན་འཐབ་ནི་ཨིན་མི་མི་དབང་རྒྱལ་སྲས་རང་ལུགས་མདའ་རྩེད་འགྲན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་འཛུལ་འཐུས་དངུལ་ཀྲམ་15000སྤྲོད་དེ་སྤྱི་ཟླ་དང་པའི་སྤྱི་ཚེས་13ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་གནང་ཟེར་ཨིནམ་ད་སྡེ་ཚན་རེའུ་མིག་དེ་ཡང་སྤྱི་ཟླ་2པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། དེ་འབདཝ་ལས་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་སྒྲ་དང་སྦྲགས་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་17682423དང་7765551གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་འབྲེལ་ཡོད་ཡོངས་དང་ལྟ་བཤལ་ལས་སྡེ་ཚུ་ལུ་གསལ་བསྒྲགས་འབད་མི་ནང་ད་ལས་ཕར་མི་ངོམ་ཚུ་གིས་རང་གི་མིང་གཅིག་རྐྱངམ་གཅིག་སྦེ་བཏགས་ཏེ་ཡོད་པ་ཅིན་ཕྱི་རྒྱལ་དུ་བའི་ལུ་འགྲུལ་སྐྱེལ་འབད་མི་ཚུགས་ནི་ཨིན་མས། དེ་ཡང་མིང་དང་པ་དང་མིང་མཇུག་གཉིས་ཀྱི་བར་ན་ཁྱད་པར་ཕྱེ་མ་ཚུགས་མི་ལུ་བརྟེན་འཛུལ་ཞུགས་ཀྱི་སྐབས་ལུ་སྟབས་མ་བདེཝ་འབྱུང་སྲིད་ནི་དང་དེ་ལས་བརྟེན་གནམ་གྲུ་ཐང་དེ་ནང་ལས་ར་ལོག་སྟེ་བཏང་ནི་ཉེན་ཁ་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལས་སྡེ་དང་ཤོག་འཛིན་ངོ་ཚབ་ཚུ་གིས་ལམ་འགྲུལ་པའི་ཁ་གསལ་ཚུ་གནམ་གྲུ་ཤོག་འཛིན་ཁོངས་5མ་འབད་བའི་སྔ་གོང་ལས་དོན་གཅོད་འབད་དགོཔ་མ་ཚད་ལམ་འགྲུལ་པ་ཚུ་ལུ་ལམ་ལུགས་དེ་གི་སྐོར་ལས་བཤད་གནང་དགོ་པའི་ཞུ་བ་ཕུལཝ་ཨིན་མས། ཨིན་རུང་ལམ་ཡིག་ནང་ལུ་ཁོང་རའི་མིང་དང་པམ་དང་མིང་མཇུག་གཉིས་ཅོག་འཐདཔ་སྦེ་བཀོད་ཡོད་མི་ཚུ་གིས་འབད་བ་ཅིན་རྒྱལ་ཁབ་དེ་ནང་ལུ་འགྲུལ་སྐྱེལ་འབད་ཆོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་འབྱུང་ནི་དེ་ལས་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐབས་ལུ་མཁན་ཆེན་ཚེ་དབང་བསོད་ནམས་དབུ་བཞུགས་ཐོག་དགེ་སློང་ཞལ་གྲངས་30ལྷག་ཙམ་གྱིས་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་25ལས་31ཚུན་ཉིན་གྲངས་བདུན་གྱི་རིང་བདེ་ཆེན་ཞིང་སྒྲུབ་ཐེངས་བདུན་པ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་ཡོངས་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17881240གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་17ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་18ལུ་བཱསི་དང་སྤྱི་ཚེས་19ལུ་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་གཤམ་གསལ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421 དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྟ་བཤལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་3ལས་དགུ་ཚུན་ཤར་ཕྱོགས་རྫོང་ཁག་བཀྲ་ཤིས་སྒང་མེ་རག་དང་སག་སྟེང་ལུ་སྦེ་འགོ་ཐོག་དང་པ་འགོ་འདྲེན་འཐབ་ནི་ཨིན་པའི་ཨེ་ཏོ་མེ་ཏོ་བདུན་ཕྲག་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། བདུན་ཕྲག་གཅིག་གི་རིང་ལུ་འགོ་འདྲེན་འཐབ་ནི་ཨིན་པའི་དུས་སྟོན་ལས་རིམ་འདི་ཡང་ས་ཁ་མཐོ་སའི་མིའི་དབང་ཆ་དང་ག་ནི་བ་མཛེས་པའི་ས་ཆ་འདི་ཨེ་ཏོ་མེ་ཏོ་གི་རིགས་མ་འདྲཝ་41ལྷགཔ་ཅིག་གིས་གང་ཡོདཔ་མ་ཚད་སྐྱེ་ལྡན་རིགས་སྣ་ཕྱུག་པའི་ས་ཆ་ཅིག་ཡང་ཨིནམ་ལས་འདི་ནང་ལུ་ལྟ་བཤལ་ཡུན་བརྟན་དང་རྒྱ་སྐྱེད་གཏང་ཐབས་ལུ་དམིགས་ཏེ་བརྩི་སྲུང་ཞུ་ནི་ཟེར་ཨིན་མས། དེ་འབདཝ་ལས་མི་ངོ་དང་ལས་སྡེ་ཚུ་གིས་དུས་སྟོན་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ལཱ་དང་དེ་དང་འབྲེལ་བའི་གྲུབ་འབྲས་ཚུ་དཔེ་སྟོན་འབད་ནིའི་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་178445དང་1763894དང་jimmyd@tourism.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་ གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་བྷུ་ཊཱན་བོཌ་གིས་བཟོ་ཚུགས། བྷུ་ཊཱན་བོཌ་གི་ཤིང་ལེབ་ཚུ་སྟུག་པག་པ་ཡོད་ནི་དེ་གིས་མེ་གིས་འཚིག་མ་ཚུགས་པའི་ཁར་ཆུ་ནང་ན་སིམ་མ་ཚུགས་ནི་དེ་གིས་ཤིང་ལེབ་ཚུ་ཚེ་རིངམོ་སྦེ་ཐུབ་ཨིན། ཐབ་ཚང་གི་བཟོ་བཀོད་ར་འབད་རུང་ནཱ་བུ་ཚུ་གིས་མ་དངུལ་དང་ས་གོ་གི་རྒྱ་ཚད་དང་བསྟུན་ཏེ་བཟོ་ཚུགསཔ་ཨིན། ནཱ་བུ་ཚུ་གིས་མནོ་མི་ཐབ་ཚང་གི་བཟོ་བཀོད་འདི་ང་བཅས་ཀྱིས་ཉིན་གྲངས་30གི་ནང་འཁོད་ནང་བཟོ་ཚུགས། བཟོ་བཀོད་འབད་ནི་དེ་ལུ་མཁོ་ཆེ་བའི་རྒྱུ་ཆ་ཚུ་ཡང་ནང་འདྲེན་འབད་འབདཝ་མེད་པའི་ཁར་ང་བཅས་དང་གཅིག་ཁར་རྩིས་ཀྱི་ཐད་ཁར་ལས་འབད་རུང་སྟབས་མ་བདེཝ་ག་ནི་ཡང་མེད། ང་བཅས་ཀྱིས་བཟོ་བཀོད་འབད་མི་དང་གཞན་མི་རིགས་འདྲ་བའི་ལཱ་འབད་མི་ཚུ་ཡང་ཁྱད་ཆོས་ཡོད་མི་དང་ཉམས་མྱོང་ཅན་ཙང་ཙ་ར་ཡོདཔ་ཨིན། ནང་འདྲེན་འབད་ཡོད་པའི་རྒྱུ་ཆ་དང་ཕྱདཔ་ད་གོང་ཚད་ཀྱི་ཁྱད་པར་སྦོམ་སྦེ་ཡོདཔ་ལས་བརྟེན་རྩིས་ཁྲ་སྦེ་སྟོན་པ་ཅིན་བརྒྱ་ཆ་40དེ་ཅིག་གི་ཁྱད་པར་ཡོདཔ་ཨིན། དེ་མ་ཚད་རང་གི་རྒྱལ་ཁབ་ནང་བཟོ་ཡོད་པའི་ཅ་ལ་ཚུ་ཡར་དྲག་གཏང་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་མཛད་གནང་། ང་བཅས་ཀྱི་རྒྱུ་ཆ་གི་སྤུས་ཚད་དེ་ལས་བཟོ་བཀོད་མཛེས་མི་མཛེས་ག་དེ་སྦེ་ཡོདཔ་ཨིན་ན་གཟིགས་ནི་གི་དོན་ལུ་བ་བི་ས་ལུ་ཡོད་པའི་ང་བཅས་ཀྱི་འགྲེམས་སྟོན་ཁང་ནང་བྱོན་གནང་། Kuzuzangpo, you're watching the English news of the BBS. I'm Isha Gelson. In the headlines, World Bank study finds country's disaster preparedness inadequate. Opposition party says economic stimulus program budget needs repurposing. And 2024 declared hottest year on record, according to World Meteorological Organization. Now the details. With the country facing increasing natural disasters driven by climate change, Bhutan's disaster preparedness remains inadequate. This is according to the World Bank's recent Crisis Preparedness Gap Analysis Policy Brief. This year alone, Bhutan has already experienced around five reported forest fire cases and an earthquake, highlighting the natural hazards the country is vulnerable to. According to the document, The country's disaster management remains largely reactive, focusing on responding to and recovering from disasters after their occurrence. The document highlights that Bhutan's heavy reliance on agriculture and hydropower makes it particularly vulnerable. Hydropower alone accounts for 13% of Bhutan's GDP and 30% of government revenue. Yet, its infrastructure is exposed to floods and landslides. It says despite the rising frequency of disasters, Bhutan's disaster management approach remains largely reactive, with rarely conducted emergency drills and unclear contingency plans. According to the study, the emigration of around 64,000 people, or 9% of the population, since 2015 has further strained the country's ability to manage disasters. This includes a loss of key professionals, creating gaps in technical expertise that hamper disaster response and risk reduction. The findings also reveal financial constraints in Bhutan's disaster management, relying heavily on foreign aid from organizations like the UN, the World Bank, and countries such as India, US, and Japan. The document states that although Bhutan has a national disaster management and contingency plan in place, its implementation remains a challenge due to a lack of sufficient budgetary allocation. In addition, it points out outdated technology like the lack of a geographic information system or GIS-based system and weak early warning systems for floods, landslides, and disease outbreaks. It calls for upgrades including better flood forecasting, satellite fire tracking, disease tracking, and improved earthquake monitoring. The document also calls for a better system for monitoring and maintaining buildings, especially older ones, and strengthening water and transport systems. Moreover, it recommends better protection for vulnerable people, such as agricultural insurance and a plan to strengthen food security. Furthermore, it suggests clearly defining the roles of different agencies and setting up a strong system to track progress and ensure actions are carried out effectively. The document is from World Bank's assessment study carried out in collaboration with various stakeholders. Karma Samten Wangda, BBS News. A search is underway after an SUV ferrying four monks plunged into a thick forest at Janthabir along the Gelephu-Trongsa highway this morning. The accident occurred in the wee hours when the monks were heading to Gelephu from Jigme Choling. All four are monks of Tali Trasa. The GMC governor, along with the police, district and gewog officials and residents were all involved in a search operation throughout the day. The search efforts, supported by drones, apparently located the wreckage of the vehicle. The search operation had to be called off for the day due to heavy rainfall and will resume early tomorrow morning. The Office of the Attorney General has appealed against the Thimphu District Court's judgment passed last month concerning the death of 24-year-old Namgay Dolkar. The OAG has appealed to the High Court, charging 39-year-old Sonam Norbu of murder. The OAG made the appeal today. The Thimphu District Court found Sonam Norbu guilty of voluntary manslaughter and sentenced him to nearly 15 years in prison. According to the OAG, the facts of the case, the conduct of the convict, and circumstantial evidence indicate the presence of premeditated malice. Premeditated malice is the intentional planning and execution of a killing. According to the Penal Code of Bhutan, a defendant shall be guilty of murder if they knowingly and deliberately commit a homicide with premeditated malice. The offense of murder is a first-degree felony with a prison term ranging from 15 years to life imprisonment. During the trial at the Thimphu District Court, the OAG also charged Sonam Norbu with murder. However, the court convicted him of voluntary manslaughter, a second-degree felony, citing insufficient evidence to prove murder. The Thimphu District Court based its judgment on circumstantial evidence, including motive, events leading to the incident, post-incident behavior, and forensic findings, and imposed the maximum sentence for voluntary manslaughter, 14 years, 11 months, and 29 days of imprisonment. In August 2023, the body of late Namgay Dolkar was found 500 meters downstream of Kharephu Bridge in Thimphu, a day after she was reported missing. Police arrested Sonam Norbu after he was found as the last person the deceased talked to leading up to the district court's trial. With camera person Phuntsho Wangdi, this is Tashi Dekar for BBS News. The opposition party does not find the Economic Stimulus Program, or ESP, relevant or necessary. During a press conference today, the opposition party said that the ESP, which the government introduced as a means to revive the country's economy, is not needed. They shared that the 15 billion ngultrum should instead be redirected for other purposes. The opposition party said that they have been consistently reminding the government of the shortcomings of the economic stimulus program. Additionally, the opposition party said that with financial risks outweighing the benefits, financial institutions were reluctant to participate in delivering the ESP. ཀོ་བིཌ་ཀྱི་གནས་སྟངས་འདི་མཇུག་བསྡུ་རུང་མངའ་བདག་རིན་པོ་ཆེ་གི་ཧོངས་ཏོ་ལས་ཕྱག་ལཱ་མ་ཧེ་བཟོ། After the pandemic, thanks to His Majesty's various initiatives, the economy recovered from a negative 10% contraction to 4% growth. Now the RMA has projected that the economy will grow by 10%. Considering this, we believe there is no need for another economic stimulus plan. Grow at the rate of 10% ཟེར་འདུག། ཏེ་ཨ་ནི་ལྟཝ་འདྲཝ་ཅིག་འབད་བ་ཅིན་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་སོ་སོ་སྦེ་དགོཔ་མིན་འདུག་པ་ལགས། He added that the amount would instead be more useful in implementing the 13th five-year plan. ཏེ་ང་བཅས་ཀྱིས་ག་ཅི་ཞུ་ཡི་ག་ཟེར་བ་ཅིན། Instead, we have suggested to the government that the 13th five-year plan, which has deficits in the billions, could benefit from the 15 billion ngultrum allocated for the ESP. This allocation could be used to address the deficits rather than resorting to borrowing. སྐྱིན་འགྲུལ་ལེན་ནི་འདི་མར་ཕབ་ད་ཟེར་ལགས། He added that people struggling desperately, such as those reportedly willing to sell their organs to repay loans as highlighted by the media, could be helped with the budget instead. Meanwhile, the opposition party remains concerned about the outcome of the economic stimulus program. ང་བཅས་ར་ནཱ་མི་སེར་འཚོ་བ་སྐྱོང་ནི་གི་དོན་ལས་སྟབས་མ་བདེཝ་གི་བརྟེན་ཏེ་གིས། The 15 billion ngultrum has not been used efficiently. We have no say on how it is stimulating the economy, but people are continuously facing challenges in accessing it. However, this does not mean that the government is not doing its job. Rather, they are working to improve the system. བཏུབ་པས་ཟེར་ཨིན་ལགས། ང་བཅས་ཀྱི་ཧོངས་ཏོ་ལས་ཐེར་འབུམ་15་འདི་ལག་ལེན་འཐབ་ཞིནམ་ལས། More than 280 million ngultrum have been disbursed from the Economic Stimulus Program Fund as of last year. Kinzang Lhaden, BBS News. In more news from today's press conference, the opposition party also expressed concerns over the government's decision to discontinue the collection of the 10 ngultrum entry fee at the Phuentsholing pedestrian terminal. The government made the decision in January last year. With around 4.5 million ngultrum generated per month in pedestrian fees, the opposition said the fund could have benefited in the upkeep of the facility. ཨ་ནི་འདི་ལས་བརྟེན་ཏེ་གིས་སྦེ་མ་གི་གཟིགས་སྒོ་ནང་གི་ཨེ་སི་གི་ཟད་འགྲོ་བཏང་ནི་ཨིན་རུང་ཡང་འདྲ། The revenue generated could have been used to cover the expenses of the AC bills and for the management and maintenance of the toilets at the terminal. Moreover, the funds could have been used for procurement purposes. However, the government discontinued the entry fees within 10 days after joining the office in accordance with their pledge. At that time, without parliament session, there was no platform to raise our voices. If you visit the terminal, there has been no further development. Now the toilets are in bad condition. ལས་བརྟེན་ཏེ་གིས་སྦེ་མ་ཆབ་གསང་གི་གནས་སྟངས་འདི་ཚུ་སྐྱོ་སི་སི་ཡོད་པའི་གི་གནས་ཚུལ་འདི་ཚུ་ང་བཅས་ཀྱིས་གོ་ཡི་ཟེར་ཞུ་ནི་ཨིན་ལགས། The opposition says it does not support the policy of establishing central schools, as it benefits only a small group of students and schools. The Ministry of Education and Skills Development announced the establishment of 63 central schools under the 13th five-year plan last year. During the press conference today, they said government policies should bring equal benefits to people across the country. The policy on central schools is neither fair nor inclusive. Out of around 560 schools in the country, including private institutions, only 63 schools will receive the benefits and facilities of central schools. This accounts for just 13.3% of all schools. Such a policy is likely to widen the gap between the rich and the poor. ང་བཅས་ཀྱིས་ཁས་ལེན་མི་ཚུགས་པས་ཟེར་དེ་སྦེ་ཞུ་ནི་ཟེར་ཞུ་ནི་ལགས། In Samtse, beekeeping has emerged as a promising source of income for residents of Changcholing village, with almost every household now engaged in the practice. Thanks to a training provided last year, villagers are embracing modern beekeeping techniques, leading to improved yields and livelihoods. Just a year ago, beekeeping was a little known practice in Jangcholing village. While a few households kept bees using traditional methods, their efforts yielded limited results. Today, things are different. 45-year-old Dhan Bahadur Ghale, one of the first villagers to embrace modern beekeeping techniques, exemplifies this transformation. Today, he proudly owns 20 beehives installed around his home. यसमा अरूलाई यस्तो त्यो गाई पालेको यस्तो कुखुरा The great thing about beekeeping is that it requires less effort and time compared to other forms of livestock farming. The main concern is managing pests like ants. Otherwise, we can balance beekeeping with other activities. It is also completely organic, and we can use the honey ourselves, enjoying its many health benefits. नानीहरूलाई भयो, आफूहरूलाई खानु भयो, बिमार हुँदा पनि यो दबाई पनि हुने रहेछ। Last year, Dhan earned 26,000 ngultrum by selling honey from just five beehives. The income, he said, was crucial in meeting educational expenses for his children. With 20 beehives now ready for harvest, he is looking forward to an even more promising yield this year. Prior to the training, beekeeping was largely based on ancestral knowledge, which did not always yield the best results. हाम्रो बाउ बाजेहरूले चाहिँ डोलो डोल्मा काट्थ्यो, त्यसमा चाहिँ अन्त In the past, we used to keep beehives in our homes. Our elders were doing it incorrectly, unaware of the proper methods. We had been raising bees the wrong way and consuming everything at the harvest. However, the training we received has taught us the correct techniques, and it has made a significant difference. कि अब पहिला चाहिँ बच्चा सबै अब हामीले निकाल्थ्यो। The story of beekeeping success extends beyond Dhan Bahadur's household. Out of 30 households in Jangcholing, 22 now engage in beekeeping. अहिले हामी एक साल हुन आँट्यो यो ट्रेनिङ गरेर। It's been about a year since we received the beekeeping training and started practicing it in our village. While we are yet to harvest honey from the beehives, we are hopeful of a good yield this season. हुँदैछ सर हुनु त, तर हुन्छ होला भन्ने आशले गरेको छु sir. Today, local honey fetches around 1,000 ngultrum per litre in the market, making it a lucrative venture for small-scale farmers. Jangcholing village, located along the Samtse-Phuentsholing highway and home to about 32 households, is now embracing beekeeping as a sustainable source of income. For Pasa Dorji in Samtse, this is Tashi Dekar for BBS News. And in sports, Bhutan Premier League outfit Transport United will be taking part in the 10th All India Chief Minister's Gold Cup football tournament. The team left for Sikkim today. Transport United will face Nepal's Jhapa 11 in the quarterfinals on Thursday. Church Boys United from Nepal and India's Sudeva FC and International FC are the teams joining directly into the quarterfinals alongside Transport United. The tournament, which started on Thursday, will end on the 21st of this month. The annual tournament is returning after a 5-year hiatus due to the COVID pandemic. Moving on to international news, the World Meteorological Organization has confirmed that 2024 was the hottest year on record. According to the UN Weather Agency, 2024 saw exceptional land and sea surface temperatures and ocean heat, along with extreme weather in many countries. The WMO, in a news release, stated that the last 10 years have all been among the hottest in history, showing a clear trend of rising temperatures. It also highlights that for the first time, the global average temperature for a whole year may have been over 1.5 degrees Celsius hotter than the pre-industrial era. This is a key warning sign for climate change and puts the Paris Agreement goal at risk. The Paris Agreement is a legally binding international treaty on climate change. In 2015, world leaders pledged to try and prevent global temperatures from rising by more than 1.5 degrees Celsius above the pre-industrial era. The United Nations says that staying under that limit is becoming increasingly difficult. Individual years pushing past the 1.5 degree limit do not mean the long-term goal is shot. It means we need to fight even harder to get on track. Blazing temperatures in 2024 require trailblazing climate action in 2025. There's still time to avoid the worst of climate catastrophe. but leaders must act now. Additionally, he called on governments to deliver new national climate action plans this year to limit long-term global temperature rise to 1.5 degrees Celsius and support the most vulnerable deal with devastating climate impacts. The WMO emphasizes that a single year exceeding the 1.5 degrees Celsius threshold does not constitute a failure of the Paris Agreement's long-term goals. It highlights the critical need for immediate and sustained climate action to mitigate the most severe consequences of global warming. Devika Pradhan for BBS News. Described the world's largest gathering, hundreds of thousands of people have gathered at the Hindu festival of Kumbh Mela in India. The event, held once every 12 years, kicked off today and will continue for the next month and a half. This year's celebration is particularly significant as it is the Mahakumbh Mela that takes place every 144 years. While most of northern India braved the chilly winter cold, millions of devotees gathered at the break of dawn at the confluence of three rivers, the Ganga, Yamuna and mythical Saraswati, to take a holy dip, which marks the beginning of the 45-day festival. The Mela is believed to cleanse one's sins and bring spiritual renewal. The festival rotates among four cities, this time taking place at Prayagraj. According to media reports, more than 10,000 acres of open land have been given a facelift with tents, kitchens and restrooms to accommodate pilgrims and tourists. About 400 million people are expected to attend the festival. A reminder of the headlines. World Bank study finds country's disaster preparedness inadequate. Opposition party says economic stimulus program budget needs repurposing. And 2024 declared hottest year on record, according to World Meteorological Organization. In the weather forecast from the NCHM, the next three days will be partly to mostly cloudy with light rain or snow expected over high altitude areas. Gusty winds are also likely during the same period. Well, that's all from the newsroom. You can catch all our stories on our website and our social media platforms. Thank you for joining us. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in Human Resources, Business Administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Nyilo Wunpawng Wukro Wukro. BBS Channel 3. Learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtala Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་དྲོད་ཚད་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་གོ་འདི་ཚུ་ཕར་བཙོང་། ཏེ་ཆུམ་དང་ཀར་འདི་ཚུ་མི་རྣམས་ཀྱིས་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནང་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་གཞོང་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་སྡེ་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་ཁོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tari Nachu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tari Nachu. Further down the valley, after Tarithang, Tari Nachu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tari Nachu, passing through thick forests with steep gorges, until we reach the confluence of the east-west branches of the Phochu River. These two tributaries unite south of the Woche village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ཀྱི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་འཚོ་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བཏབ་པ་ཅིན་དེ་འཚོ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. ད་མི་སེ་ཆུ་ཧོ་མ་དུ་དེ་འོམ་ང་ལ་ཝ་ད་མེ་ཡ་ལ་མ་ཆུ་རུ་འོམ་མེ་ན་ནོ་ན་སེ་ད་མེ་ལ་ན་བ་ལ་ཁ་ར་ང་ཅེ་བེ་ནི་དི་གི་ལ། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་འོ་སྦོམ་སྦེ་ཕུལ་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོ་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ཅེ། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེ་ཆུ་རུད་ཐོན་དེ། ཏེ་ཁྱིམ་ར་པའོ་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་པ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤད་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 1789 4905 or 1763 8946. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 PM. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 PM. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 PM. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 PM. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Nyi-lo Wunpawng Wukam Sangtam. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English news of the BBS. I'm Yeshe Gyaltsuen. In the headlines, World Bank study finds country's disaster preparedness inadequate. Opposition party says economic stimulus program budget needs repurposing. And 2024 declared hottest year on record, according to World Meteorological Organization. Now the details. With the country facing increasing natural disasters driven by climate change, Bhutan's disaster preparedness remains inadequate. This is according to the World Bank's recent Crisis Preparedness Gap Analysis Policy Brief. This year alone, Bhutan has already experienced around five reported forest fire cases and an earthquake, highlighting the natural hazards the country is vulnerable to. According to the document, the country's disaster management remains largely reactive, focusing on responding to and recovering from disasters after their occurrence. The document highlights that Bhutan's heavy reliance on agriculture and hydropower makes it particularly vulnerable. Hydropower alone accounts for 13% of Bhutan's GDP and 30% of government revenue. Yet, its infrastructure is exposed to floods and landslides. It says despite the rising frequency of disasters, Bhutan's disaster management approach remains largely reactive, with rarely conducted emergency drills and unclear contingency plans. According to the study, the emigration of around 64,000 people, or 9% of the population, since 2015 has further strained the country's ability to manage disasters. This includes a loss of key professionals, creating gaps in technical expertise that hamper disaster response and risk reduction. The findings also reveal financial constraints in Bhutan's disaster management, relying heavily on foreign aid from organizations like the UN, the World Bank, and countries such as India, US, and Japan. The document states that although Bhutan has a national disaster management and contingency plan in place, its implementation remains a challenge due to a lack of sufficient budgetary allocation. In addition, it points out outdated technology like the lack of a geographic information system or GIS-based system and weak early warning systems for floods, landslides, and disease outbreaks. It calls for upgrades including better flood forecasting, satellite fire tracking, disease tracking, and improved earthquake monitoring. The document also calls for a better system for monitoring and maintaining buildings, especially older ones, and strengthening water and transport systems. Moreover, it recommends better protection for vulnerable people, such as agricultural insurance and a plan to strengthen food security. Furthermore, it suggests clearly defining the roles of different agencies and setting up a strong system to track progress and ensure actions are carried out effectively. The document is from World Bank's assessment study carried out in collaboration with various stakeholders. Karma Samten Wangda, BBS News. A search is underway after an SUV ferrying four monks plunged into a thick forest at Janthabir along the Gelephu-Trongsa highway this morning. The accident occurred in the wee hours when the monks were heading to Gelephu from Jigme Choling. All four are monks of Tali Trasa. The GMC governor, along with the police, district and gewog officials and residents were all involved in a search operation throughout the day. The search efforts, supported by drones, apparently located the wreckage of the vehicle. The search operation had to be called off for the day due to heavy rainfall and will resume early tomorrow morning. The Office of the Attorney General has appealed against the Thimphu District Court's judgment passed last month concerning the death of 24-year-old Namgay Dolkar. The OAG has appealed to the High Court, charging 39-year-old Sonam Norbu of murder. The OAG made the appeal today. The Thimphu District Court found Sonam Norbu guilty of voluntary manslaughter and sentenced him to nearly 15 years in prison. According to the OAG, the facts of the case, the conduct of the convict, and circumstantial evidence indicate the presence of premeditated malice. Premeditated malice is the intentional planning and execution of a killing. According to the Penal Code of Bhutan, a defendant shall be guilty of murder if they knowingly and deliberately commit a homicide with premeditated malice. The offense of murder is a first-degree felony with a prison term ranging from 15 years to life imprisonment. During the trial at the Thimphu District Court, the OAG also charged Sonam Norbu with murder. However, the court convicted him of voluntary manslaughter, a second-degree felony, citing insufficient evidence to prove murder. The Thimphu District Court based its judgment on circumstantial evidence, including motive, events leading to the incident, post-incident behavior, and forensic findings, and imposed the maximum sentence for voluntary manslaughter, 14 years, 11 months, and 29 days of imprisonment. In August 2023, the body of late Namgay Dolkar was found 500 meters downstream of Kharephu Bridge in Thimphu, a day after she was reported missing. Police arrested Sonam Norbu after he was found as the last person the deceased talked to leading up to the district court's trial. With camera person Phuntsho Wangdi, this is Tashi Dekar for BBS News. The opposition party does not find the Economic Stimulus Program, or ESP, relevant or necessary. During a press conference today, the opposition party said that the ESP, which the government introduced as a means to revive the country's economy, is not needed. They shared that the 15 billion ngultrum should instead be redirected for other purposes. The opposition party said that they have been consistently reminding the government of the shortcomings of the economic stimulus program. Additionally, the opposition party said that with financial risks outweighing the benefits, financial institutions were reluctant to participate in delivering the ESP. ཀོ་བིཌ་ཀྱི་གནས་སྟངས་འདི་མཇུག་བསྡུ་རུང་མངའ་བདག་རིན་པོ་ཆེ་གི་ཧོང་ཏོ་ལས་ཕྱག་ལཱ་མ་ཧེ་After the pandemic, thanks to His Majesty's various initiatives, the economy recovered from a negative 10% contraction to 4% growth. Now the RMA has projected that the economy will grow by 10%. Considering this, we believe there is no need for another economic stimulus plan. Grow at the rate of 10% ཟེར་འདུག། ཏེ་ཨ་ནི་ལྟཝ་འདྲཝ་ཅིག་འབད་བ་ཅིན་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་སོ་སོ་སྦེ་དགོཔ་མིན་འདུག་པ་ལགས། He added that the amount would instead be more useful in implementing the 13th five-year plan. ཏེ་ང་བཅས་ཀྱིས་ག་ཅི་ཞུ་ཡི་ག་ཟེར་བ་ཅིན། Instead, we have suggested to the government that the 13th five-year plan, which has deficits in the billions, could benefit from the 15 billion ngultrum allocated for the ESP. This allocation could be used to address the deficits rather than resorting to borrowing. སྐྱིན་འགྲུལ་ལེན་ནི་འདི་མར་ཕབ་ད་ཟེར་ལགས། He added that people struggling desperately, such as those reportedly willing to sell their organs to repay loans as highlighted by the media, could be helped with the budget instead. Meanwhile, the opposition party remains concerned about the outcome of the economic stimulus program. ང་བཅས་ར་ནཱ་མི་སེར་འཚོ་བ་སྐྱོང་ནི་གི་དོན་ལས་སྟབས་མ་བདེཝ་གི་བརྟེན་ཏེ་གིས། The 15 billion ngultrum has not been used efficiently. We have no say on how it is stimulating the economy, but people are continuously facing challenges in accessing it. However, this does not mean that the government is not doing its job. Rather, they are working to improve the system. བཏུབ་པས་ཟེར་ཨིན་ལགས། ང་བཅས་ཀྱི་ཧོང་ཏོ་ལས་ཐེར་འབུམ་15་འདི་ལག་ལེན་འཐབ་ཞིནམ་ལས། More than 280 million ngultrum have been disbursed from the Economic Stimulus Program Fund as of last year. Kinzang Lhaden, BBS News. In more news from today's press conference, the opposition party also expressed concerns over the government's decision to discontinue the collection of the 10 ngultrum entry fee at the Phuentsholing pedestrian terminal. The government made the decision in January last year. With around 4.5 million ngultrum generated per month in pedestrian fees, the opposition said the fund could have benefited in the upkeep of the facility. ཨ་ནི་འདི་ལས་བརྟེན་ཏེ་གིས་སྦེ་མ་གི་གཟིགས་སྒོ་ནང་གི་ཨེ་སི་གི་ཟད་འགྲོ་བཏང་ནི་ཨིན་རུང་ཡང་འདྲ། The revenue generated could have been used to cover the expenses of the AC bills and for the management and maintenance of the toilets at the terminal. Moreover, the funds could have been used for procurement purposes. However, the government discontinued the entry fees within 10 days after joining the office in accordance with their pledge. At that time, without parliament session, there was no platform to raise our voices. If you visit the terminal, there has been no further development. Now the toilets are in bad condition. ལས་བརྟེན་ཏེ་གིས་སྦེ་མ་ཆབ་གསང་གི་གནས་སྟངས་འདི་ཚུ་སྐྱོ་སི་སི་ཡོད་པའི་གི་གནས་ཚུལ་འདི་ཚུ་ང་བཅས་ཀྱིས་གོ་ཡི་ཟེར་ཞུ་ནི་ཨིན་ལགས། The opposition says it does not support the policy of establishing central schools as it benefits only a small group of students and schools. The Ministry of Education and Skills Development announced the establishment of 63 central schools under the 13th five-year plan last year. During the press conference today, they said government policies should bring equal benefits to people across the country. The policy on central schools is neither fair nor inclusive. Out of around 560 schools in the country, including private institutions, only 63 schools will receive the benefits and facilities of central schools. This accounts for just 13.3% of all schools. Such a policy is likely to widen the gap between the rich and the poor. In Samtse, beekeeping has emerged as a promising source of income for residents of Changcholing village, with almost every household now engaged in the practice. Thanks to a training provided last year, villagers are embracing modern beekeeping techniques, leading to improved yields and livelihoods. Just a year ago, beekeeping was a little-known practice in Jangcholing village. While a few households kept bees using traditional methods, their efforts yielded limited results. Today, things are different. 45-year-old Dhan Bahadur Ghale, one of the first villagers to embrace modern beekeeping techniques, exemplifies this transformation. Today, he proudly owns 20 beehives installed around his home. यसमा अरूलाई यस्तो त्यो गाई पालेको यस्तो कुखुरा The great thing about beekeeping is that it requires less effort and time compared to other forms of livestock farming. The main concern is managing pests like ants. Otherwise, we can balance beekeeping with other activities. It is also completely organic, and we can use the honey ourselves, enjoying its many health benefits. नानीहरूलाई भयो, आफूहरूलाई खानु भयो, बिमार हुँदा पनि यो दबाई पनि हुने रहेछ। Last year, Tern earned 26,000 ngultrum by selling honey from just five beehives. The income, he said, was crucial in meeting educational expenses for his children. With 20 beehives now ready for harvest, he is looking forward to an even more promising yield this year. Prior to the training, beekeeping was largely based on ancestral knowledge, which did not always yield the best results. हाम्रो बाउ बाजेहरूले चाहिँ डोलो डोल्मा काट्थ्यो, त्यसमा चाहिँ अन्त In the past, we used to keep beehives in our homes. Our elders were doing it incorrectly, unaware of the proper methods. We had been raising bees the wrong way and consuming everything at the harvest. However, the training we received has taught us the correct techniques, and it has made a significant difference. कि अब पहिला चाहिँ बच्चा सबै अब हामीले निकाल्थ्यो। The story of beekeeping success extends beyond Dan Bahadur's household. Out of 30 households in Jangcholing, 22 now engage in beekeeping. अहिले हामी एक साल हुन आँट्यो यो ट्रेनिङ गरेर। It's been about a year since we received the beekeeping training and started practicing it in our village. While we are yet to harvest honey from the beehives, we are hopeful of a good yield this season. हुँदैछ सर हुनु त, तर हुन्छ होला भन्ने आशले गरेको छु sir. Today, local honey fetches around 1,000 ngultrum per litre in the market, making it a lucrative venture for small-scale farmers. Jangcholing village, located along the Samtse-Phuentsholing highway and home to about 32 households, is now embracing beekeeping as a sustainable source of income. For Pasa Dorji in Samtse, this is Tashi Dekar for BBS News. And in sports, Bhutan Premier League outfit Transport United will be taking part in the 10th All India Chief Minister's Gold Cup football tournament. The team left for Sikkim today. Transport United will face Nepal's Jhapa 11 in the quarterfinals on Thursday. Church Boys United from Nepal and India's Sudeva FC and International FC are the teams joining directly into the quarterfinals alongside Transport United. The tournament, which started on Thursday, will end on the 21st of this month. The annual tournament is returning after a 5-year hiatus due to the COVID pandemic. Moving on to international news, the World Meteorological Organization has confirmed that 2024 was the hottest year on record. According to the UN Weather Agency, 2024 saw exceptional land and sea surface temperatures and ocean heat, along with extreme weather in many countries. The WMO, in a news release, stated that the last 10 years have all been among the hottest in history, showing a clear trend of rising temperatures. It also highlights that for the first time, the global average temperature for a whole year may have been over 1.5 degrees Celsius hotter than the pre-industrial era. This is a key warning sign for climate change and puts the Paris Agreement goal at risk. The Paris Agreement is a legally binding international treaty on climate change. In 2015, world leaders pledged to try and prevent global temperatures from rising by more than 1.5 degrees Celsius above the pre-industrial era. The United Nations says that staying under that limit is becoming increasingly difficult. Individual years pushing past the 1.5 degree limit do not mean the long-term goal is shot. It means we need to fight even harder to get on track. Blazing temperatures in 2024 require trailblazing climate action in 2025. There's still time to avoid the worst of climate catastrophe, but leaders must act now. Additionally, he called on governments to deliver new national climate action plans this year to limit long-term global temperature rise to 1.5 degrees Celsius and support the most vulnerable deal with devastating climate impacts. The WMO emphasizes that a single year exceeding the 1.5 degree Celsius threshold does not constitute a failure of the Paris Agreement's long-term goals. It highlights the critical need for immediate and sustained climate action to mitigate the most severe consequences of global warming. Devika Pradhan for BBS News. Described the world's largest gathering, hundreds of thousands of people have gathered at the Hindu festival of Kumbh Mela in India. The event, held once every 12 years, kicked off today and will continue for the next month and a half. This year's celebration is particularly significant as it is the Mahakumbh Mela that takes place every 144 years. While most of northern India braved the chilly winter cold, millions of devotees gathered at the break of dawn at the confluence of three rivers, the Ganga, Yamuna and mythical Saraswati, to take a holy dip, which marks the beginning of the 45-day festival. The Mela is believed to cleanse one's sins and bring spiritual renewal. The festival rotates among four cities, this time taking place at Prayagraj. According to media reports, more than 10,000 acres of open land have been given a facelift with tents, kitchens and restrooms to accommodate pilgrims and tourists. About 400 million people are expected to attend the festival. A reminder of the headlines. World Bank study finds country's disaster preparedness inadequate. Opposition party says economic stimulus program budget needs repurposing. And 2024 declared hottest year on record, according to World Meteorological Organization. In the weather forecast from the NCHM, the next three days will be partly to mostly cloudy with light rain or snow expected over high altitude areas. Gusty winds are also likely during the same period. Well, that's all from the newsroom. You can catch all our stories on our website and our social media platforms. Thank you for joining us. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 17894905 or 17638946. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and ཉི་ལོ་བཀྲ་ཤིས་བདེ་ལེགས། BBS Channel 3. Learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtala Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempt for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water. shimmers and sparkles on the turquoise calm waters. Whereas the water of the Thorthomi, Pechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི། ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་ནི། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡང་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་རླུང་ནད་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་རླུང་ནད་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. ཆ་ཅིག་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows, interspersed with juniper plants, offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Woche village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུགས་པས་ལགས། དེ་ལས་ཨེ་མ་དེ་ལས་ཇུ་ད་ཨ་ནེམ་བཏབ་པ་ཅིན་དེ་ཚུགས་པས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་དུ་དེ་འོམ་ག་ལ་ཝ་ཡ་ད་མེ་ཡ་ལ་མ་ཆུ་རུ་འོམ་མེ་ན་ནོ་ན་སེ་ད་མེ་ལ་ན་བ་ལ་ཁ་ར་ང་བཅས་འབད་ནི་དེ་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་དེ་བ་སྦོམ་སྦེ་ཕུལ་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ཅིག། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་དེ་ཆུ་རུད་ཐོན་དེ། ཏེ་ཁྱིམ་ལུ་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་ཕུལ་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མ་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Druk Air Corporation Limited informs all passengers and travel agents that individuals with a single name, that is, no distinction between first and last names, will not be permitted to travel to Dubai. Such passengers may face difficulties during check-ins or could be subject to deportation upon arrival. Therefore, the Druk Air requests all agents to thoroughly verify passenger details and inform passengers of this requirement before confirming flight bookings. Additionally, passengers with the same first and last name in their official travel documents are eligible to travel. They sincerely appreciate your understanding and cooperation. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in Human Resources, Business Administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02 322 600 during office hours or visit our website at www.bbs.bt. The Department of Tourism invites everyone to the first ever Rhododendron Week, taking place from 3rd till 9th of April 2025 in the beautiful, amazing highland communities of Merak and Sakteng. The week-long event is dedicated to promoting sustainable tourism, celebrating rich biodiversity, enjoying the breathtaking landscape filled with over 41 species of beautiful rhododendron flowers, and empowering the highland communities. They invite and encourages agencies and individuals to take advantages of this wonderful event to showcase your work together with exciting events planned across many locations in and around Merak and Sakteng. For details, please call 1789 4905 or 1763 8946. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at As the new year begins, we are excited to share new programs for this January 2025. Delve into a series produced by Happen Films, focusing on agriculture, sustainable farming, and more. This series aims to inspire change and promote a better world. Airing from 6th January, every Monday at 8:30 p.m. Join us for Children in Conflict with the Law by Save the Children Bhutan, a talk show that explores the challenges faced by young individuals in conflict with the law. Learn about the importance of rehabilitation, reintegration, and fostering empathy to inspire positive social change. On 10th January at 7:30 p.m. Experience Bhutan's tiger conservation efforts in Tigers of the Dragon Kingdom, a documentary supported by UNDP that follows rangers tracking big cats and explores the balance between wildlife preservation and farming communities. On air on 14th of January at 6:30 p.m. Lastly, step into the fascinating world of ants with Inside the Ant Empire, Architects of the Miniature World by Unearthium. Learn how ants communicate, cooperate, and shape ecosystems, highlighting their vital role in nature. Airing on 21st January at 6:30 p.m. For more information and an archive of our home production, do visit our social media pages and YouTube channel. We wish all our viewers a very happy new year and Nyilo Wunpawng Wukesong Delek. BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ཚང་མ་